རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་ཅི་ག་ས་གནས་ཐིམ་ཐ་ཁ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཤུལ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། དུས་ཅི་གི་རྒྱལ་ཡོངས་དུས་ཆེན་གྱི་བརྗོད་དོན་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་འཕྲུལ་རིག་གོང་འཕེལ་ལུ་གཞི་བཞག་སྟེ་རྒྱལ་ཁབ་ནང་འཕྲུལ་ཁང་གི་བཟོ་རིག་འགོ་དཔོན་ཚུ་གིས་ས་གནས་ནང་ལས་ར་ཏེ་གནས་སྡུད་ཚུ་བསྡུ་ལེན་འབད་ཚུགས་པའི་འཕྲུལ་ཁང་གཉིས་པའི་འཕྲུལ་ཨམ་འདི་བཟོ་ཡོདཔ་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་ལྗིད་ཚད་ཀེ་ཇི་1འབད་མི་འཕྲུལ་ཁང་དང་པ་དང་ཏེ་འཕྲལ་ཁམས་ཅིག་ཁར་རྒྱ་འབྲུག་རྒྱལ་ཁབ་གཉིས་མཉམ་རུབ་འབད་དེ་ཀེ་ཇི་18མ་ལངམ་ཅིག་ཡོད་མི་འཕྲུལ་ཁང་འདི་གནམ་སྟོང་མི་ནང་ལུ་ལེགས་ཤོམ་སྦེ་ར་བཏང་ཚུགས་ཏེ་ཡོདཔ་ཨིན། ཏེ་དེ་ལུ་འཕྲུལ་ཁང་གི་བཟོ་རིག་འགོ་དཔོན་ཚུ་གིས་སླབ་མི་ནང་དེ་སྦེ་འཕྲུལ་ཁང་གི་འཕྲུལ་རིག་གོང་འཕེལ་བཏང་མི་འདི་གིས་མཇུག་ལས་མཇུག་སུ་རྒྱལ་ཁབ་ནང་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་ཀྱི་འཕྲུལ་ཁང་སྡེ་ཚན་གྱིས་རྒྱ་གར་གྱི་འཕྲུལ་ཁང་ཞིབ་འཚོལ་ཚོགས་སྡེ་དང་གཅིག་ཁར་འཕྲུལ་ཁང་གི་ཨམ་གསུམ་པ་འདི་བརྒྱུད་འབྲེལ་ལྷན་ཁག་གི་གདོང་ཁར་བཟོ་ཚར་ཏེ་ཡོདཔ་ཨིན་མས། ཏེ་འཕྲུལ་ཁང་གི་ཨམ་འདི་གིས་དང་ཞག་རྒྱ་འབྲུག་རྒྱལ་ཁབ་གཉིས་མཉམ་རུབ་འབད་དེ་བཏང་མི་འཕྲུལ་ཁང་གཉིས་པ་འདི་དང་གཅིག་ཁར་གནས་སྡུད་དང་བརྡ་དོན་ཕབ་ལེན་འབད་ནིའི་དོན་ལུ་བཟོ་ནུག། འཕྲུལ་ཁང་གི་ཨམ་འདི་ཡང་ད་རེས་བཟོ་རིག་འགོ་དཔོན་11གིས་ལཱ་ཚུ་འབད་དོ་ཡོདཔ་ད་ཧེ་མའི་འཕྲུལ་ཁང་དང་པའི་འཕྲུལ་ཨམ་འདི་འཐུས་མི་བཞི་ཡོད་མི་སྡེ་ཚན་གཅིག་གིས་བཟོ་ཡོདཔ་ཨིན་མས། ཏེ་ལྷོ་ཨེ་ཤི་ཡ་འཕྲུལ་ཁང་དང་པའི་འཕྲུལ་ཨམ་འདི་ཡང་རྒྱ་གར་གཞུང་གིས་གསོལ་རས་སྦེ་གནང་ནུག། Ground stations in common terms are kind of ས་ཁ་ལུ་འཕྲུལ་ཁང་གི་ཨམ་རྐྱབ་ནི་འདི་བརྡ་དོན་དང་གནས་སྡུད་ཚུ་བསྡུ་ནི་གི་དོན་ལུ་ཨིན། ཏེ་ས་ཁ་ལུ་འཕྲུལ་ཁང་གི་ཨམ་ལེ་ཤ་ཡོདཔ་ད་ང་བཅས་ནཱ་འབྲུག་ལུ་ཡང་འཕྲུལ་ཁང་གི་ཨམ་གསུམ་ཡོདཔ་ཨིན། Different ground stations, almost three of them here now in Bhutan. For Bhutan, we believe that there are lots of opportunities. འབྲུག་གི་དོན་ལས་གོ་སྐབས་ལེགས་ཤོམ་ཅིག་ཨིན་མས། ཏེ་འཕྲུལ་ཁང་གི་ཨམ་འདི་གིས་རྐྱེན་ངན་འཛིན་སྐྱོང་གི་དོན་ལས་ཉེན་ཁ་ཡོད་པའི་ས་གོ་ངོས་འཛིན་འབད་ནི་དང་རྐྱེན་ངན་བྱུང་ཚར་བའི་ཤུལ་སྟབས་མ་བདེཝ་བྱུང་མི་ཚུ་དབྱེ་ཞིབ་འབད་ནི་དེ་བཟུམ་སྦེ་གཞན་མི་ལེ་ཤ་ཅིག་ནང་ལུ་ལག་ལེན་འཐབ་ཚུགས། Damage that has been caused by disasters. ཏེ་འབྲུག་གི་ཀེ་ཇི་1འབད་མི་འཕྲུལ་ཁང་དང་པ་འདི་ལོ་བཞི་གི་ཧེ་མ་གནམ་སྟོང་མི་ནང་ལུ་བཏང་ཡོདཔ་ད་འཕྲུལ་ཁང་གཉིས་པ་འདི་ཧེ་མའི་ཟླཝ་ནང་བཏང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་དབང་མོ་གི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཌེན་ཊལ་སི་ཊོན་པའུ་ཌར་ཟེར་མི་ཕྱེ་ལག་ལེན་འཐབ་སྟེ་སྐུ་བླུ་ནི་གི་ཐབས་ཤེས་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ཐབས་ཤེས་འདི་ལག་ལེན་འཐབ་པའི་སྐབས་དུས་ཡུན་ཐུང་ཀུ་ཅིག་ནང་ར་ཏེ་སྐུ་ལེ་ཤ་སྦེ་ཞན་སོང་དོ་ཡོདཔ་མ་ཚད་གོང་ཚད་ཡང་དམའ་སུ་སྦེ་གནས་ནི་འདི་གིས་ཨིན་མས། ཏེ་ཨིན་རུང་ཐབས་ཤེས་འདི་གིས་འཇིམ་བཟོ་གི་ཚོང་ལཱ་འབད་མི་ལུ་ཐོ་ཕོག་སྟེ་འདུག། སྐུ་བླུ་ནི་གི་དོན་ལས་ཌེན་ཊལ་སི་ཊོན་པའུ་ཌར་གྱི་ཕྱེ་འདི་ཆུ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་བའི་གི་ཤུལ་མ་སོག་པར་ཚུ་ནང་བླུགསཔ་ཨིན་པས། ཏེ་དེ་གི་ཤུལ་ལས་དུས་ཡུན་སྐར་མ་40དེ་ཅིག་གི་རིང་སྐམ་བཞག་པའི་སྒང་ལས་སྐུ་འདི་ཚོན་བཏང་ཆོགཔ་སྦེ་འགྱོཝ་ཨིན་མས། ཏེ་ཐབས་ཤེས་འདི་འཇམ་ཏོག་ཏོ་ཅིག་འབདཝ་ལས་དེ་བཟུམ་མའི་གི་ཚོང་ལཱ་འབད་མི་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ཉིནམ་གཅིག་ནང་སྐུ་ལྔ་ལྷགཔ་རེ་བཞེངས་ཚུགས་དོ་ཡོད་པའི་ཁར་ཟད་འགྲོ་ཡང་འཇམ་པས་ཟེར་བཤད་ཅི། ང་བཅས་ཀྱིས་ཨ་ནི་ཉིནམ་རེ་རེ་ལུ་སྐུ་ལྔ་ལྔ་དྲུག་དྲུག་ཐོབ་ད་ལུ་ཏེ་རྩིས་རྐྱབ་ད་ལུ་ང་བཅས་ཀྱིས་ཨ་ནི་གོང་ཉུང་སྦེ་བྱིན་མི་འདི་ཨ་ནི་ ཏེ་ལེ་ཤ་ཐོབ་པས་ལགས། ཏེ་ཨ་ནི་ལྔ་དྲུག་བདུན་ང་བཅས་འབྲོག་པ་ཧ་སག་འབད་བ་ཅིན་ཏེ་10ཡང་ཐོབ། ད་གོང་ང་བཅས་ཀྱི་མི་འདི་ཚུ་གིས་ཏེ་ང་བཅས་ཀྱིས་གོང་ར་བཏངམ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ཏེ་ང་བཅས་ཀྱིས་བཙོང་མངམ་འདི་ཨ་ཙི་ཙི་ཏེ་ཨ་ནི་ལུས་མི་གིས་ཨ་ནི་སྦེ་སི་ཊོན་གྱི་ཨ་ནི་ར་བཙོང་ཚུགས་པས་ཟེར་ཞུ་དོ་ལགས། ཏེ་ཐབས་ཤེས་འདི་གིས་སྐུ་ལེ་ཤ་སྦེ་བཞེངས་པའི་སྒང་ལས་ཚོན་བཏང་དགོ་པའི་ལེ་ཤ་ཐོན་དོ་ཡོདཔ་ལས་ཚོན་བཏང་མི་ཚུ་ལུ་ཡང་ཁེ་ཕན་བྱུང་སྟེ་འདུག། ང་བཅས་ལྷ་བྲིསཔ་ཚུ་གི་དོན་ལུ་འདི་ཏེ་ཨ་ནི་སྐུ་བཟོ་མི་གི་ལཱ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ལྷ་བྲིསཔ་ཚུ་འདི་ཏེ་ཨ་ནི་ལུ་བརྟེན་བཟའ་དགོ་ནི་འདི་གིས་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་མས་ཟེར་ཞུ་ནི་ལགས། ཏེ་ཨིན་རུང་ཐབས་ཤེས་འདི་གིས་འཇིམ་བཟོ་གི་ལཱ་འབད་མི་ཚུ་ལུ་ཐོ་ཕོག་སྟེ་འདུག། ཏེ་འཇིམ་བཟོཔ་ལ་ལུ་ཅིག་གིས་སླབ་མི་ནང་མི་མང་ཤོས་ཀྱིས་ར་སྐུ་འདི་ཚུ་གདམ་ཁ་རྐྱབ་དོ་ཡོདཔ་ལས་རང་ལུགས་ཀྱི་སྐུ་བཞེངས་ནི་གི་སྲོལ་འདི་ཉམས་འགྱོ་ནི་མས་ཟེར་བཤད་ཅི། ཏེ་ང་བཅས་ཀྱིས་འདི་ཏེ་ལཱ་དུས་ཚོད་གནམ་མེད་ས་མེད་འགོར། གནམ་མེད་ས་མེད་ཏེ་འདི་གུ་ལུ་རྒྱུ་ཆ་འབད་རུང་གནམ་མེད་ས་མེད་འགྱོ་དགོ་པས། དུས་ཚོད་འབད་རུང་གནམ་མེད་ས་མེད་འགོརཝ་མས། དེ་འབདཝ་ལས་ང་བཅས་ཀྱིས་ཏི་རུ་སྟོང་ཕྲག་ཁལ་ལྷགཔ་འབད་མི་འདི་ཁོང་གིས་སྟོང་ཕྲག་ལྔ་དང་དྲུག་གི་ཐོག་ཏེ་བཙོང་ཚུགས་པས། ཏེ་ལ་རུ་ཁོང་གིས་ཏེ་ཉོ་མི་འབད་རུང་འདི་བྱ་མས་ཟེརཝ་ལས་ཏེ་ད་རང་གི་མཆོད་བཤམ་ནང་ལུ་ཏེ་ནང་རྟེན་ལུ་བཏུབ་ག་མི་བཏུབ་ག་འདི་མི་གིས་མནོ་བསམ་མི་བཏང་མས། གོང་ཁ་བྱ་མི་འདི་ཉོ་འབག་པ་ཅིན་འདི་ཉམས་མི་ཐོན་ས་ཨིན་ཟེར་ཞུ་ནི་ལགས། ཏེ་ད་རེས་རྒྱལ་ཁབ་ནང་སྐུ་བླུ་ནི་གི་ཚོང་ལཱ་འབད་མི་15དེ་ཅིག་ཡོདཔ་ཨིན་པས། ངག་དབང་བསྟན་འཛིན་གྱི་གནས་ཚུལ་འདི་རྡོ་རྗེ་ཕུན་ཚོགས་ཀྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནམ་རྩིས་དང་གཞི་རྩིས་འབད་བ་ཅིན་ཏེ་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་21གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་གུང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཨིན་རུང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་22གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རེས་ཀྱི་ལས་རིམ་ནང་ལུ་ཏེ་ད་ང་བཅས་ར་རྒྱལ་ཁབ་ནང་ལུ་སྤྱི་ལོ་2022ཀྱི་ཏེ་རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུ་ནི་ཏེ་གདོང་འགོ་ར་པ་འདི་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དམིགས་བསལ་གྱིས་སྦེ་ང་བཅས་ར་རྒྱལ་ཡོངས་དུས་ཆེན་ལུ་དམིགས་ཏེ་གིས་སྦེ་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་མཆོག་གི་མཛད་རྣམ་དང་འབྲེལ་བའི་ལས་རིམ་ཐུང་ཀུ་ཅིག་བཟོ་སྟེ་ཡོད་མི་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། དུས་ཅི་གི་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་འབད་བའི་དང་འབྲེལ་ཏེ་གིས་སྦེ་ང་ར་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་ཞབས་ཁྲ་འཐེན་མི་མཁས་མཆོག་མང་རབས་ཅིག་ཡོད་པའི་གི་ཁར་ལུ་འདི་དང་གཅིག་ཁར་ལུ་ང་བཅས་ར་གི་སྔོན་དང་ཕུ་ལས་ར་མིང་གཏམ་ཐོན་ཏེ་ཡོད་མི་གི་ཞབས་ཁྲ་འཐེན་མི་དང་ད་རེས་ནངས་པ་གི་ན་གཞོན་མཁས་མཆོག་མང་རབས་ཅིག་དང་གཅིག་ཁར་ལུ་ཞབས་ཁྲ་འཐེན་ཏེ་གིས་སྦེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཞུ་དོ་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་དོ་རུང་མར་ལུ་ལྕང་གླིང་ཐང་ལུ་བྱོན་མི་གི་དུས་ཚོད་འདི་ནང་ལུ་ཏེ་ག་ར་གིས་བྷུ་ཊཱན་ཨེཔ་འདི་ཌའུན་ལོཌ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། འདི་ངེས་པར་དུ་མཁོ་བའི་གི་ཅ་ཆས་ཅིག་ཨིན་མས་ཟེར་ཞུ་གེ་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ཐོ་བཀོད་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་1010ནང་ལུ་བརྒྱུད་འཕྲིན་བཏང་སྟེ་གིས་བཀའ་དྲིན་བསྐྱང་གནང་། ཡང་ན་ཀོ་རོ་ནེ་ཤཱན་པཱརཀ་ནང་ལུ་བྱོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་གེ་ལགས། འབྲུག་མི་རེ་རེ་བཞིན་དུ་གིས་དཔའ་ཉམས་སྐྱེ་བའི་གི་ཉིནམ་ཅིག་འབད་ནི་དེ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ནང་ལུ་ང་ར་ཡང་ལྷག་པར་དུ་ག་ར་དང་གཅིག་ཁར་ལུ་དེ་སྦེ་གོ་སྐབས་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་སྦོམ་སྦེ་ར་ཕུལ་དོ་ཟེར་ཞུ་གེ་ལགས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18་ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30་ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40་ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000 དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023 སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2322770དང་3226000 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ལྡེ་མིག་བཞེས་ཤིག་ལྡེ་མིག། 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 ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱོད་མེན་ནོ་ཤིག། དེ་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅམ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་དོ་རུང་ཚར་གཅིག་ག་ར་ལུ་ཏེ་ང་གིས་ང་བཅས་ད་ཁག་ཆེ་གི་སྐོར་ལས་དུམ་གྲ་ཅིག་ཞུ་གེ་ཟེར་དེ་སྦེ་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཨིན་ཟེར་དེ་སྦེ་ཞུ་ནི། ད་ང་བཅས་ར་ནེ་ཤ་ནཱལ་ཌེ་ཟེར་ང་བཅས་རྒྱལ་ཡོངས་དུས་ཆེན་གྱི་སྐབས་འདི་ལུ་ང་བཅས་ར་ལོ་ལྟར་བཞིན་དུ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་ང་བཅས་ཁག་ཆེ་གི་ཞུ་དོ་ཨིན་ལགས། ལག་གི་ཌོ་འདི་ཨིན་ཟེར་དེ་སྦེ་ཞུ་ནི་ལགས། ད་དེ་ང་བཅས་རྒྱང་བསྒྲགས་ལས་འཛིན་ནང་ལས་ཏེ་ང་བཅས་ཀྱིས་ལོག་ཅི་ར་ཏེ་ང་བཅས་མོ་བཏབ་ཐེངས་དང་པ་གཉིས་པ་གསུམ་པ་ཟེར་བཏོན་ཏེ་ཡོད་ཟེར་དེ་སྦེ་ཞུ་ནི། ཏེ་ཐེངས་དང་པ་འདི་འགྱོ་མ་བཏུབ། ག་ཅི་སྨོ་ཟེར་བ་ཅིན་ང་བཅས་QR ཀོཌ་གི་སྟབས་མ་བདེཝ་ཐོན་ཡི་ཟེར་དེ་སྦེ་ཞུ་ནི་ལགས། ད་ཐེངས་གཉིས་པ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱིས་ཏེ་བྷུ་ཊཱན་ཨེཔ་ནང་ལུ་རེ་ཇིས་ཊར་ཟེར་ཐོ་བཀོད་ཅིག་འབད་སྦེ་ད་ག་ར་གིས་དེ་ནང་ལུ་ལེགས་ཤོམ་སྦེ་ཧ་གོ་སྦེ། ད་དོ་རུང་དེ་གིས་མ་ཚད་པར་ལེགས་ཤོམ་སྦེ་ར་ཧ་གོ་ནི་གི་དོན་ལུ་དོ་རུང་ང་བཅས་མོ་བཏབ་ཐེངས་གསུམ་པ་འདི་ད་ད་རིས་ལས་འགོ་བཟུང་སྟེ་གིས་སྦེ་ཨིན་ཚེས་14གི་ཕྱི་རུ་ཆུ་ཚོད་7དང་སྐར་མ་30ལུ་ཏེ་ང་བཅས་ཀྱིས་ཏེ་གྲུབ་འབྲས་འདི་གསལ་བསྒྲགས་འབད་ནི་ཨིན་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁ་ཙ་ཁ་ཉིནམ་མོ་བཏབ་ཀྱི་གྲུབ་འབྲས་ཐེངས་གཉིས་པ་འདི་ནང་ལུ་ག་དང་ག་གིས་ཐོབ་སྟེ་འདུག་ཟེར་ནཱ་བུ་ལུ་ཞུ་དོ་ཅིག་འབད་བ་ཅིན་ལགས། ཏེ་དང་པ་ར་ང་བཅས་ར་ཐིམ་ཕུག་རྫོང་ཁག་བཀའ་དབང་ལས་ཏེ་འཇིགས་མེད་དབང་མོ་གིས་ཐོབ་ནུག། དེ་ལས་མོང་སྒར་འབྲས་སྤུངས་ལས་པ་སངས་རྡོ་རྗེ་གིས་ཐོབ་ནུག། དེ་ལས་བཀྲ་ཤིས་སྒང་ལུང་མང་ལས་བསོད་ནམས་ལྷ་མོ་གིས་ཐོབ་ནུག། དེ་ལས་གསར་སྤང་བདེ་སྐྱིད་གླིང་ལས་ཕུན་ཚོགས་དབང་མོ་གིས་ཐོབ་ནུག། དེ་ལས་ཆུ་ཁ་རྫོང་ཁག་ལུང་ཆུ་ནང་ལས་ཏེ་དྭགས་པོ་དབང་མོ་གིས་ཐོབ་ནུག་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ནཱ་བུ་ལུ་དོ་རུང་ག་ར་གིས་སྤྲོ་བ་བསྐྱེད་དེ་གིས་སྦེ་ཏེ་ནངས་པ་གནངས་ཚེ་རྒྱལ་ཡོངས་དུས་ཆེན་གྱི་སྐབས་འདི་ལུ་ཏེ་གསོལ་རས་སྦོམ་སྦེ་གསོལ་རས་མ་འདྲཝ་སྦེ་ཐོབ་ནི་གི་དོན་ལུ་ད་ལྟོ་ལས་སྦྱང་བ་འདི་ཚུ་མཛད་གནང་ཟེར་དེ་སྦེ་ཞུ་ནི། ཏེ་སྦྱང་བ་འབད་ནི་གི་དོན་ལུ་ང་བཅས་དོ་རུང་ཨེཔ་འདི་རེ་ཇིས་ཊར་འབད་ཐོ་བཀོད་འབད་ནི་གི་དོན་ལུ་སྦྱང་བ་ཐེངས་གསུམ་པ་འདི་ཏེ་ད་རིས་ལས་འགོ་བཟུང་སྟེ་གིས་སྦེ་ནངས་པ་གནངས་ཚེ་ཨིན་ཚེས་14ཕྱི་རུ་གི་ཆུ་ཚོད་7དང་སྐར་མ་30ལུ་ཏེ་གྲུབ་འབྲས་ཚུ་གསལ་བསྒྲགས་འབད་འོང་ཟེར་དེ་སྦེ་ཞུ་ནི་ལགས། དེ་ལས་དོ་རུང་ཅིག་ལགས། ག་དེམ་ཅིག་སྦེ་ལགས་མར་ལྕང་གླིང་ཐང་ནང་ལུ་ཏེ་ལྟདམོ་གཟིགས་པར་འགྱོ་མི་ཚུ་ག་ར་ནང་ན་འཛུལ་ནི་ཨིན་པ་ཅིན་ནང་ན་འཛུལ་ནི་གི་དོན་ལས་དོ་རུང་ང་བཅས་ར་བྷུ་ཊཱན་ཨེཔ་འདི་རེ་ཇིས་ཊར་འབད་དགོ་ཟེར་དེ་སྦེ་ཞུ་ནི་ལགས། ཐོ་བཀོད་འབད་དགོ་ཟེར་དེ་སྦེ་ཞུ་ནི་མས། ད་དེ་ནང་ལུ་ཡང་ང་བཅས་ར་ལྕང་གླིང་ཐང་འཛུལ་ནི་ཅིག་དང་དེ་ལས་ཁག་ཆེ་རྒྱུན་ཤོག་གི་དོན་ལུ་ཏེ་བྷུ་ཊཱན་ཨེཔ་ཟེར་ཨ་ནི་འདི་རེ་ཇིས་ཊར་འབད་ནི་གི་དོན་ལུ་ཐོ་བཀོད་འབད་ནི་གི་དོན་ལུ་ཏེ་ཁག་གཉིས་སྦེ་ཡོད་ལགས། ཏེ་དེ་ག་དེ་སྨོ་ཟེར་བ་ཅིན་ཏེ་ལམ་ལུགས་འདི་ཅོག་ར་གཅིག་ལགས། ག་དེམ་ཅིག་སྦེ་རེ་ཇིས་ཊར་མ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་རེ་ཇིས་ཊར་འབད་དགོ། འབད་ཚར་ཞིནམ་ལས་ཏེ་ནཱ་ལས་མར་རིམ་པ་བཞིན་དུ་སྦེ་དེ་ལས་ཐོ་བཀོད་འབད་ཐངས་ཡང་ཏེ་ད་མར་ལྕང་གླིང་ཐང་འཛུལ་ནི་གི་དོན་ལུ་སོ་སོ་སྦེ་ར་ཐོན་འོང་། དེ་ལས་ཁག་ཆེ་རྒྱུན་ཤོག་གི་དོན་ལུ་སོ་སོ་སྦེ་ར་ཐོན་འོང་ཟེར་དེ་སྦེ་ཞུ་ནི་ལགས། ག་དེམ་ཅིག་སྦེ་ཏེ་ཐོ་བཀོད་མཛད་མ་ཚུགསཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་སྦེ་རེ་ཇིས་ཊར་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ནཱ་བུ་གིས་ག་ཅི་འབད་དགོཔ་སྨོ་ཟེར་བ་ཅིན་ང་བཅས་ར་1010ནང་ལུ་འགྲུལ་འཕྲིན་བཏང་སྟེ་གིས་སྦེ་ཏེ་དཀའ་ངལ་ཨ་ནི་སྦེ་ཐོན་ཡི་ཟེར་སྟབས་མ་བདེཝ་ཨ་ནི་སྦེ་ཐོན་ཡི་ཟེར་ཏེ་གསལ་ཏེ་གིས་སྦེ་ཏེ་ག་དེ་སྦེ་ར་ཐོ་བཀོད་མཛད་གནང་ཟེར། ཏེ་ག་དེམ་ཅིག་སྦེ་འགྲུལ་འཕྲིན་1010ནང་ལུ་མ་ཐོབ་འདྲཝ་ཅིག་འབད་བ་ཅིན་ལགས་ང་བཅས་ར་ལྕང་གླིང་ཐང་གི་ཕར་ཟུར་ཁ་ལུ་ང་བཅས་ར་ད་རེས་ལུ་ང་བཅས་ཀོ་རོ་ནེ་ཤཱན་པཱརཀ་ཟེར་སླབ་མི་ཨ་ནཱ་ལུ་དོ་རུང་ཁོང་མི་ངོམ་གཉིས་གསུམ་ཅིག་ཕར་སྡོད་འོང་ལགས། ཁོང་ལས་ད་ག་དེ་སྦེ་འབད་ནི་ན་ཐོ་བཀོད་འབདཝ་ད་ལུ་ག་དེ་སྦེ་འབད་ནི་ན་རེ་ཇིས་ཊར་ལགས་ཨ་ནི་འབདཝ་ད་ལུ་ག་དེ་སྦེ་འབད་ནི་ན་ཨ་ནི་ཚུ་ག་ར་ཁོང་གིས་སྦེ་ཧིང་སངས་ས་སྦེ་ནཱ་བུ་ལུ་ཏེ་གསལ་ཏེ་གིས་སྦེ་ཏེ་སླབ་སྟེ་འགྱོ་འོང་ཟེར་དེ་སྦེ་ཞུ་ནི་ལགས། ག་དེམ་ཅིག་སྦེ་ལྕང་གླིང་ཐང་ནང་ལུ་ཏེ་ནང་ན་འཛུལ་ནི་གི་དོན་ལུ་ཐོ་བཀོད་མ་འབདཝ་འདྲཝ་ཅིག་འབད་བ་ཅིན་ནང་ན་ལུ་འཛུལ་མི་ཚུགས་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ལུ་ཧེ་མ་ལས་ར་ཉིནམ་ད་རིས་ལས་འགོ་བཟུང་སྟེ་གིས་སྦེ་ནཱ་བུ་གིས་ཐོ་བཀོད་མཛད་གནང་ཟེར་དེ་སྦེ་ཞུ་ནི་ལགས། བརྒྱུད་འཛིན་གྱི་རྒྱལ་རབས་གཉིས་པ་དཔལ་མི་དབང་འཇིགས་མེད་དབང་ཕྱུག་མཆོག་ཡབ་གོང་ས་ཨོ་རྒྱན་དབང་ཕྱུག་མཆོག་དང་ཡུམ་ཨ་ཞེ་བརྩོན་འགྲུས་ལྷ་མོ་ལས་སྤྱི་ལོ་1905ལུ་སྐུ་འཁྲུངས་ནུག། ཏེ་མི་དབང་མཆོག་དགུང་ལོ་14བཞེསཔ་ད་ཆོས་འཁོར་རབ་བརྟན་རྩེའི་མགྲོན་གཉེར་གྱི་གོ་ས་གནང་སྟེ་ཡབ་ཀྱི་སྐུ་མདུན་ལུ་འབྲལ་བ་མེད་པར་འཆམ་ག་སྦེ་འདྲིས་བཅུག་སྟེ་ཆོས་རྗེ་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་སྦྱང་བ་ལོ་ལྔ་གི་རིང་ལེགས་ཤོམ་སྦེ་གཟིགས་བཅུག་ནུག། ཏེ་སྤྱི་ལོ་1923ལུ་མི་དབང་མཆོག་དགུང་ལོ་19བཞེསཔ་ད་ཆོས་འཁོར་རབ་བརྟན་རྩེའི་དཔོན་སློབ་ཀྱི་ཁྲི་མངའ་གསོལ་གཟིགས་གནང་ནུག། ཏེ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་མངའ་བདག་སྦེ་བཞུགས་གནང་མི་སྐབས་རྒྱལ་ལྕམ་ཡུམ་ལྷ་ལུང་དཔལ་གྱི་རྡོ་རྗེའི་གདུང་དང་ཡབ་དངུལ་གྱི་གདུང་དྲག་ཤོས་འཇམ་དབྱངས་ལས་འཁྲུངས་མི་ཕུན་ཚོགས་ཆོས་སྒྲོན་བཙུནམོ་སྦེ་བཞེས་གནང་ནུག། ཏེ་མི་དབང་མཆོག་འབྲུག་གི་རྒྱལ་རབས་གཉིས་པའི་གསེར་ཁྲི་མངའ་གསོལ་དེ་ཡང་དགུང་ལོ་22བཞེསཔ་ད་མཛད་གནང་ནུག། ཏེ་དེ་ཡང་སྤྱི་ལོ་1927རབ་བྱུང་16པ་མེ་ཡོས་ཟླཝ་དང་པའི་ཚེས་11ལུ་མཛད་གནང་མི་སྐབས་ཞབས་དྲུང་འཇིགས་མེད་རྡོ་རྗེ་རྗེ་མཁན་པོ་སྲིད་ཞི་རྣམ་རྒྱལ་གྱིས་དབུ་གཙོས་པའི་འདུས་སྡེ་རྒྱ་མཚོའི་ཚོགས་དང་ཕྱི་གླིངཔ་གཞུང་གི་སྐུ་ཚབ་འབྲས་ལྗོངས་རྒྱལ་པོའི་སྐུ་ཚབ་ཚུ་དང་གདན་ས་སྤུ་ན་ཁ་རྫོང་དང་དབང་འདུས་ཕོ་བྲང་ཐིམ་ཕུག་བཀྲ་ཤིས་ཆོས་རྫོང་གསུམ་གྱིས་གཙོས་པའི་རྫོང་དཔོན་ཚུ་དང་ཕྱོགས་ཀྱི་སྤྱི་བླ་ཆོས་འཁོར་རབ་བརྟན་རྩེ་དང་སྤ་གྲོ་རིན་སྤུངས་དར་དཀར་བཀྲ་ཤིས་གཡང་རྩེ་དཔོན་སློབ་དེ་ལས་མི་སེར་ཚུ་གིས་བཅའ་མར་གཏོགས་ཡོདཔ་ཨིན་མས། ཏེ་མི་དབང་མཆོག་གིས་འབྲུག་རྒྱལ་གཉིས་པའི་གསེར་ཁྲི་གུ་ཕེབས་ཞིནམ་ལས་འབྲུག་གི་ཤར་ཕྱོགས་ས་གནས་ཚུ་ནང་ལྟ་སྐོར་རྒྱ་ཆེ་དྲགས་སྦེ་གནང་མི་ཤུལ་ལས་ཡབ་རྗེ་དམ་པ་མཆོག་གི་ཐུགས་ཀྱི་དགོངས་བཞེད་མཐའ་མ་མི་སྡེ་འདྲ་མཉམ་བཟོ་ནི་འདི་དོན་འགྲུབ་ཚུགས་ནི་གི་དོན་ལས་ལེགས་བསྒྱུར་འབད་ནི་གི་ལས་རིམ་ཚུ་འགོ་བཙུགས་གནང་ནུག། ཏེ་ལེགས་བསྒྱུར་ཚུ་གཙོ་བོ་ར་བདག་སྐྱོང་དང་ཁྲལ་གྱི་ལམ་ལུགས་ནང་ལུ་བསྒྱུར་བཅོས་གནང་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་བརྒྱུད་དེ་གཞུང་གི་ཟད་འགྲོ་ཚུ་ཆ་སྙོམས་སྦེ་མར་ཕབ་རྐྱབ་སྟེ་ཁྲལ་བཀལ་མར་ཕབ་ཀྱི་འཆར་གཞི་ལག་ལེན་འཐབ་ནི་འགོ་བཙུགས་གནང་ནུག། ཏེ་སྐྱེས་ལོ་83འབད་མི་དྲག་ཤོས་བོ་ཊོ་དཀརཔོ་གིས་ལོ་དགུ་ལས་མི་དབང་འབྲུག་རྒྱལ་གཉིས་པ་མཆོག་གི་སྐུ་མདུན་ཕྱག་ཞུ་ཡོདཔ་ཨིན་མས། དེ་ཁར་ཨ་ཙི་ཙི་ཏེ་གཞུང་དང་མི་སེར་དང་དཀའ་ཚེགས་ཆེ་ནི་འདི་གིས་རྫོང་གཞིས་ཀྱི་ཞབས་ཏོག་དང་གཞུང་གྲྭ་ཚང་གི་ཏེ་ཞབས་ཏོག་འདི་ག་ར་མི་སེར་གྱིས་ཞུ་དགོ། ཞུ་དགོ་རུང་སྐྱིད་སྡུག་མ་འདྲཝ་ཕོག་པ་ཅིན་སྐྱིད་སྡུག་འདི་གཟིགས་ར་གཟིགས་པས། ཏེ་དེ་ལས་ནཱ་ལས་མར་ང་བཅས་ར་མི་སེར་དེ་ཁར་རྒྱ་ལུ་འགྱོ་ནི་ཏེ་གནམ་མེད་ས་མེད་ཚེབ་ཚ་སྦེ་སྦེ་ནཱ་ལས་མར་རྒྱ་ལུ་ལམ་མ་ཐལ་བར་འགྱོ་བའི་སྒང་ཏེ་ནཱ་ལས་མར་ཕུན་ཚོགས་གླིང་འཐུས་ཚོགས་ཀྱི་ལམ་འདི་སྟབས་མ་ཐལ་བར་ད་ཨ་ནི་སྦེ་ད་ལམ་འདི་ལམ་སེལ་བར་བཏང་སྟེ་ནཱ་ལས་མར་ལམ་འདི་ཨ་ནི་སྦེ་སེལ་ཡི་ལགས། གཞན་ཏེ་ཨ་མ་ཏི་རུ་བྱག་ཟེར་མི་ཚུ་ཕར་ལས་ཕར་བྱག་ཡི་ཟེར་བ་ནཱ་ལས་ཕར་ཙོག་ཕུ་བརྡབ་སྦེ་སྦེ་དང་ཏ་ཅིན་སྦེ་སྦེ་ཏེ་ཁུ་ཆ་འབག་ཡར་ལགཔ་བྱག་གུ་ཤི་ཤི་ཨ་ནི་སྦེ་འགྱོ་དགོ། ཨ་ནི་ཚུ་ད་ཐལཝ་འདི་དེ་ཁར་རྟ་ལམ་ཅིག་ཨ་ནི་སྦེ་སེལ་གནང་ཡི། དེ་ལས་ཕར་ཀུར་ཏི་ཧོང་ལས་ཕར་ཡང་མི་སེར་ཏེ་ཆ་མཉམ་རྒྱལ་ས་ལུ་འགྱོ་འགྲུལ་འདི་འཐབ་དགོཔ་ད་ལམ་མ་ཐལ་བར་ཕར་ལས་ཕར་ཡང་ལམ་སེལ། ང་བཅས་ར་གཞུང་དང་ཕན་ཚུན་ལུ་སོང་ནི་ཐོག་མ་དྲག་ཟེར་མི་འདི་ལམ་གནམ་མེད་ས་མེད་སྐྱོ་དྲགས་སྦེ་སེམས་ཅན་དང་མི་དང་འབོ་བསྡུ་ནི་མང་མང་ལུ་ཨ་ནི་སྦེ་ཏེ་ལམ་སེལ་སྦེ་སྦེ་ཏེ་དེ་ཁར་མི་རློབས་ཉུང་སྦེ་སྦེ་ཞིནམ་ལས་ཏེ་མི་སེར་གྱི་རྐུབ་དེ་སྦེ་སེལ་ནི་མེད། ནང་ཉིད་མི་ཚུ་ཁྲིམས་ཕོག་མི་དག་འདི་ར་ཏེ་ལག་རྒྱབ་བཙུགས་ཨ་ནི་སྦེ་སེལ་བའི་ལམ་འདི་ཏེ་རྒྱལ་ཁབ་གནམ་མེད་ས་མེད་ཀྱི་ཏེ་གོང་འཕེལ་འགྱོ་ཡི་གི་ལམ་ག་ནི་མེད་པར་ཆ་མཉམ་ར་མི་སེར་ཕྱག་ཞུ་དགོཔ་ལོག་སོ་སྟེ་གིས་གཞུང་གྲྭ་ཚང་ཏེ་ག་ར་ཕར་དང་ཚུར་གདོང་ཁ་སོ་སོ་ལུ་མི་གཅིག་སྦེ་ར་མ་འགྱོ་རུང་དེ་དང་མཉམ་དེ་གི་དོགས་པ་དེ་གིས་མི་སེར་གྱིས་ར་བཀལ་དགོ། ག་ར་མི་སེར་གྱིས་འབད་དགོཔ་འབད་འབད་ཏེ་དེ་འབད་དགོཔ་འདི་ང་བཅས་ར་རྒྱལ་ཁབ་གོང་འཕེལ་ཡར་རྒྱས་མ་སོང་བར་ལས་ཀྱིས་ར་འབད་དགོཔ་ལོག་སོང་ནི། མི་སེར་གྱི་དོན་ལུ་ཏེ་སྐྱིད་སྡུག་འདི་དེ་ག་ལས་ར་ཏེ་གཟིགས་པས། ཏེ་མི་དབང་འཇིགས་མེད་དབང་ཕྱུག་མཆོག་གིས་དུས་ཨ་རྟག་ར་རྒྱལ་ཁབ་ནང་ཁྲལ་བཀལ་ལམ་ལུགས་དར་ཁྱབ་བྱུང་སྟེ་ཡོད་མི་འདི་ལུ་ཐུགས་ཀྱི་ཚ་གྱང་བཞེས་ཏེ་བཞུགས་པའི་ཁར་ཁོ་རའི་ཡབ་རྗེ་དམ་པ་མཆོག་གིས་ལམ་ལུགས་འདི་ལེགས་བསྒྱུར་རྩ་བ་ལས་གནང་ནི་གི་ཐུགས་བཞེད་ཡོད་པའི་སྐོར་ལས་ཡང་ལས་ཡང་དུ་གསུངས་གནང་སྟེ་མི་སེར་ཚུ་གིས་ཁྲལ་བཀལ་གྱི་དཀའ་སྡུག་མྱོང་སྟེ་ཡོད་མི་ཚུ་སྦོམ་སྦེ་ར་སེལ་ནི་གི་དོན་ལུ་མི་དབང་མཆོག་གིས་རྒྱལ་ཁབ་ནང་གི་རྫོང་ཁག་ཡོད་ཚད་ཅིག་གི་ བདག་སྐྱོང་གི་དབང་ཚད་ཐད་ཀར་དུ་ཐུགས་ཐག་བཅད་གནང་ཞིནམ་ལས་དང་པ་ར་རྒྱལ་པོའི་ཐོབ་སྐལ་དང་འཁྲིལ་ཏེ་ལུང་ཕྱོགས་ཀྱི་དཔོན་སློབ་དང་རྫོང་དཔོན་ཚུ་བསྐོ་བཞག་གནང་ནི་འགོ་བཙུགས་གནང་ནུག། ཏེ་རྫོང་ཁག་དང་རྒེད་འོག་ལེ་ཤ་ཅིག་རྫོང་ཚབ་ཀྱི་འོག་ལུ་བཙུགས་ཏེ་གཞུང་ལྟེ་བའི་བཅའ་ཁྲིམས་དང་འཁྲིལ་དགོཔ་སྦེ་བཟོ་གནངམ་མ་ཚད་དཔོན་སློབ་ཚུ་གི་ནང་ལས་སྤ་རོ་དཔོན་སློབ་རྐྱངམ་ཅིག་རང་སྐྱོང་འོང་འབབ་ཀྱི་ཐོག་ལུ་ལཱ་ཚུ་འབད་ཆོགཔ་སྦེ་བཞག་ཡོདཔ་ཨིན་མས། ཏེ་དེ་ཁ་ལས་ནཱ་སྤུན་ནགཔ་མེད་ཐིམ་ཕུགཔ་མེད་དབང་འདུས་མེད་སྦེ་འབད་ནི་དེ་གིས་རྫོང་ཁག་ཆ་མཉམ་ར་བཀུག་སྟེ་ཞིབ་དཔྱད་མཛད་ཅི། མཛད་དེ་མི་སེར་གྱི་སྐྱིད་སྡུག་ཞུ་མི་ཡོད་རུང་སྐྱིད་སྡུག་ཐོབ་མ་ཐོབ་འདི་ཚུ་ཞིབ་དཔྱད་མཛད། འབད་འབད་དེ་ཏེ་ཕར་སྤ་རོ་ལུ་ཡང་ཏེ་མར་ཚོང་འདུས་ཚད་ཁར་བཞུགས་ཕྱག་མདའ་གནང་། འབད་འབད་ཚེ་རིང་དཔལ་འབྱོར་བཞུགས་པའི་སྒང་ཡང་ཨ་ནི་སྦེ་བཞུགས་ཅི། ཧཱ་ལུ་ཡང་ཀོ་ཁྲི་ཕར་ཁར་ཕྱག་མདའ་གནང་། གྲྭ་ཚང་གོང་བཞིན་བཞུགསཔ་ད་ཚར་གཉིས་བྱོན་ཡི། ཏེ་མི་དབང་མཆོག་གིས་རྫོང་ཁག་ཚུ་ནང་གཟིགས་སྐོར་ལུ་བྱོན་མི་སྐབས་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་། དེ་ལས་འདི་ཁར་འཛོམས་ཡོད་མི་ག་ར་ལུ་ཁོང་གི་སྐྱིད་སྡུག་ཚུ་གི་ཞིབ་དཔྱད་གནངམ་མ་ཚད་མི་སེར་ཚུ་གི་སྤྲོ་བ་གི་དོན་ལུ་ཞབས་ཁྲ་ཚུ་ཡང་རྐྱབ་བཅུག་སྟེ་མི་སེར་ག་ར་ལུ་ལྟོ་ཁ་ཡང་གནང་དོ་ཡོདཔ་ཨིན་མས། ཏེ་སྐྱེས་ལོ་80ལང་མི་བླམ་ག་ན་པ་ཏི་ཡང་མི་དབང་འབྲུག་རྒྱལ་གཉིས་པ་མཆོག་གི་སྐུ་མདུན་ལུ་ལོ་དགུ་ལས་ར་ཕྱག་ཞུ་མི་ཅིག་ཨིནམ་ལས་ཁོ་གིས། མི་སེར་ལུ་ཡང་རྒྱབ་ལྗོངས་ཡང་གནམ་མེད་ས་མེད་ཨིན་ལགས། ཏེ་མི་སེར་འུ་སྡུག་ཉམ་ཐག་དེ་སྦེ་སྡོད་མི་གི་འདི་ཚུ་སྐྱིད་སྡུག་ག་དེ་སྦེ་འདུག་གོ་ག་དེ་སྦེ་ཟེར་ཏེ་འདི་ཚུ་ལུ་ཡང་ཏེ་འདི་གང་ཏེ་ཚྭ་འདི་ག་ནི་བ་དཀོན་པས་ལགས། ཏེ་ག་དེ་སྦེ་ཨིན་རུང་ཚྭ་ཡི་མཛོད་བཙུགས་བཙུགསཔ་ཡོད་ནི་འདི་གིས་ཏེ་མི་སེར་ལུ་ཏེ་ཚྭ་འདི་ཚུ་གནང་། ཏེ་མར་མེད་པའི་ཏེ་སྐྱིད་སྡུག་ཨ་ནི་སྦེ་ཏེ་སྐོམ་ཤི་གི་སྡུག་བསྔལ་ཕོག་མི་འདི་ཚུ་ལུ་ཡང་ཚྭ་མར་ཏེ་དེ་ལས་ཏེ་མར་མཐའ་ས་ལས་ཆུམ་འདི་ཚུ་ཏེ་ཉེ་ཤོས་ཉེ་ཤོས་སྦེ་འདི་གིས་སྦེ་ཏེ་ཨ་ནི་སྦེ་ཟེར་ཏེ་གསོལ་རས་འདི་ཚུ་དེ་སྦེ་གནང་ནི་ཡོད་ལགས། ཏེ་གནང་བའི་གི་ཏེ་ལོ་རྒྱུས་གོ་བ་མ་ཚད་ཅིག་ཏེ་བཀའ་ཤོག་འདི་ཚུ་གནང་ས་ལུ་ཏེ་ང་བཅས་ཀྱིས་ཏེ་དེ་སྦེ་ཡར་སྐུ་མདུན་ལུ་ལྷག་སྟེ་གིས་སྦེ་ཕུལ་དགོ་པས་ལགས། ཨ་ནི་སྦེ་ར་གནངམ་མས་ལགས། མི་སེར་ལུ་སྐྱིད་སྡུག་འདི་ཡོད་ར་ཡོད་ལགས། ཡར་ཐང་ནང་ལུ་ཏེ་ཁོ་ར་བྱོན། ཏེ་ལྟོ་འདི་ཚུ་ཏེ་མི་བརྒྱད་ཁལ་རེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཆུང་འདི་ཚུ་ཏེ་གསུམ་གསུམ་བཞི་བཞི་དེ་རེ་ཏེ་ཨ་ནི་སྦེ་ཟེར་བཀལ་སྦེ་མགུ་དང་མཇུག་སྙོམས་ཏོག་ཏོ་སྦེ་བཏང་དགོ་ལགས། ཏེ་དེ་ལས་ཏེ་ཟས་ཡང་རུང་ཁོང་ར་གིས་ཏེ་རུང་ལ་ལུ་གིས་ཀ་ལ་ཛམ་ལ་ལུ་གིས་ཏེ་ཨ་ནི་སྦེ་གི་དོབ་འདྲཝ་ཨ་ནི་སྦེ་འབག་འོང་སྟེ་ཏེ་མར་ཤ་མ་རྐྱབ་མར་ལས་ཚར་གཅིག་ཏེ་ཨ་ནི་སྦེ་བླུག། ཡར་ཁ་ལས་མར་ཁུ་དུམ་གྲ་ཅིག་བླུག། མགུ་ལས་མཇུག་ཚུན་ཚོད་ཅོག་གཅིག་སྦེ་ལྟོ་ཡང་ཏེ་ཆ་མཉམ་ར་ཅོག་གཅིག་སྦེ་ཏེ་ཨ་ནི་སྦེ་ཟེར། ཏེ་མི་སེར་ལུ་ཡང་རྒྱབ་ལྗོངས་ཡང་གནམ་མེད་ས་མེད་ཨིན་ལགས། ཏེ་མི་དབང་མཆོག་གིས་བདག་སྐྱོང་གི་ཐབས་ལམ་ལུ་ཐད་ཀར་གྱི་ཚད་འཛིན་དང་རྒྱལ་ཡོངས་ལུ་ཁྲལ་བཀལ་གྱི་ལམ་ལུགས་གཅིག་མཚུངས་བཟོ་གནང་། དེ་ལས་རྫོང་ཁག་ཚུ་ནང་ཆུ་མཛོད་བཏང་མི་ཚུ་བཏོག་གནང་མི་དེ་གིས་མི་སེར་གྱི་སྐྱིད་སྡུག་ལུ་ཁེ་ཕན་སྦོམ་བྱུང་ཚུགས་ཏེ་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཁྲལ་བཀལ་ལེགས་བསྒྱུར་གྱི་ལས་རིམ་རྒྱ་སྦོམ་སྦེ་ལག་ལེན་འཐབ་ནི་འགོ་བཙུགས་གནངམ་ད་ཧེ་མ་གི་ཁྲལ་བཀལ་དབྱེ་བ་སོ་སོ་དང་གླ་ཆ་མ་སྤྲོད་པར་འབད་དགོ་མི་ཚུ་གནམ་མེད་ས་མེད་མར་ཕབ་དང་ལ་ལུ་མེདཔ་སྦེ་བཟོ་གནང་ནུག། ཏེ་འདི་ཚུ་ཡང་ས་གནས་ཀྱི་རྫོང་ཚུ་ནང་ལུ་ཐབ་ཤིང་དང་རྩྭ་ཆག་བཀལ་དགོ་ནི་དེ་ལས་ཤར་ཕྱོགས་ལུང་ཕྱོགས་ནང་ལུ་འབད་བ་ཅིན་རྫོང་གི་དོན་ལས་གོ་ལ་འཐག་དགོ་པའི་གི་ཁྲལ་རིགས་ཚུ་ག་ཡ་ར་དགོངས་ཡངས་གནང་ཡོདཔ་མ་ཚད་གཞུང་གི་དོས་སྐྱེལ་འུ་ལག་འཇུག་དགོཔ་ཚུ་ཡང་དྲག་དང་དོས་སྐྱེལ་འུ་ལག་གི་གླ་ཆ་ཐོབ་ནི་ཡོདཔ་སྦེ་འགོ་དང་པ་བཟོ་གནང་ནུག། ཏེ་འབྲུག་རྒྱལ་པོ་འཇིགས་མེད་དབང་ཕྱུག་མཆོག་གིས་བདག་སྐྱོང་ལེགས་བསྒྱུར་གནང་མི་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་མངོན་མཐོའི་རྒྱལ་བརྒྱུད་ཀྱི་རྒྱལ་ཁབ་གཞི་བཙུགས་གནང་ནི་ལུ་མཐར་འཁྱོལ་བྱུང་ཚུགས་ཏེ་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་གཞུང་གྲྭ་ཚང་དང་ལུང་ཕྱོགས་ཀྱི་རབ་སྡེ་ཚུ་དབུས་གཞུང་བདག་སྐྱོང་གི་ལས་འབྲེལ་དང་མཉམ་གཅིག་བཟོ་གནང་སྟེ་རྗེ་མཁན་པོ་དང་རབ་སྡེའི་བླམ་ཚུ་བསྐོ་བཞག་གནང་ནི་གི་དབང་ཆ་བཞེས་གནང་ཡོདཔ་མ་ཚད་རྒྱལ་གཞུང་གི་ཆ་འཇོག་ཐོག་ལས་གཞུང་གྲྭ་ཚང་གི་སློབ་དཔོན་བཞི་གྲྭ་ཚང་གི་འཕྲོ་མཐུད་དེ་ར་བསྐོ་བཞག་གནང་དགོཔ་སྦེ་བཞག་སྟེ་ཆོས་ཕྱོགས་ཀྱི་ལེགས་བསྒྱུར་ཚུ་སྦོམ་སྦེ་གཟིགས་གནང་ནུག། ཆོས་ཕྱོགས་ཀྱི་བྱ་བ་ལུ་ཡང་ཏེ་ད་ཧེ་མ་ཨོ་རྒྱན་དབང་ཕྱུག་གི་སྐབས་ལུ་ཡང་དཀར་མེ་འདི་ཚུ་འབུམ་འབུམ་སྦེ་ཕུལ་བའི་ལོ་རྒྱུས་འདུག་ལགས། ཏེ་ང་བཅས་འཇིགས་མེད་དབང་ཕྱུག་སྐབས་ལུ་མར་ཊིན་ཟེར་མི་ཚུ་ཐོན་ར་མ་ཐོན་ལགས། ཚར་གཅིག་གུ་ཏེ་མར་ཨིན་པས། ཕར་ཤར་ཕྱོགས་རིམ་པ་ལས་ཚུར་མེ་རག་བསགས་ཏེ་གི་ག་ཅི་མང་ཆེ་ཏེ་མར་ད་མར་ད་སྦེ་ཏེ་ཨ་ནི་སྦེ་ཏེ་ཡོདཔ་མས་ལགས། འདི་ཚུ་ཚར་གཅིག་གུ་ཏེ་ནང་ནང་ར་ཏེ་བཀའ་ཁྱབ་གནང་ནི་སྦེ་ནང་གཞུང་དང་ཕུལ་ཚུ་ལུ་ཡང་ཏེ་གནང་། ཏེ་ང་བཅས་ཕར་བུམ་ཐང་བདེ་ཆེན་ལུ་ཏེ་གུ་རུ་རིན་པོ་ཆེ་གནས་མ་ཧེ་ཙོགས་ཅིག་ཡོད། ཏེ་ཨ་ནི་འབད་ནི་འདི་གིས་ཏེ་སྐུ་རྗེས་འཇམ་ལྷག་ག་འདི་ཚུ་ལུ་ཏེ་ད་མཐའ་འདུལ་ཡང་འདུལ་གྱི་གཙུག་ལག་ཁང་ཨིན་ཟེར། ཏེ་ཁོ་ར་གི་ཡབ་རྗེ་གི་ག་ནམ་ཡབ་རྗེ་གི་མཚན་འདི་ཡང་ནས་ཡང་དུ་སྟོན་འོང་ལགས། ཡབ་རྗེ་གི་བཀའ་དྲིན་འདི་ཏེ་བསམ་བསམ་ས་ར་བྱུང་འཇིགས་མེད་དབང་ཕྱུག་གིས་ལགས། ཏེ་ཡབ་རྗེ་དམ་པའི་ཕྱག་སྲོལ་བཟུམ་སྦེ་སངས་རྒྱས་ཀྱི་བསྟན་པ་རིན་པོ་ཆེ་དར་ཞིང་རྒྱས་ནི་གི་དོན་ལུ་ འབྲུག་པའི་དགེ་སློང་དང་དཔེ་ཆ་ལྷབ་མི་ཚུ་བོད་ལུ་དགེ་བཤེས་སྦྱང་པར་འགྱོ་མི་ཚུ་ལུ་སེམས་ཤུགས་དང་རྒྱབ་སྐྱོར་གཟིགས་གནང་མི་ཁར་གྲྭ་ཚང་ཚུ་ནང་ལས་བཀའ་བརྒྱུད་པའི་གི་ལྟེ་བ་མདོ་ཁམས་ཟུར་མང་དང་རྙིང་མའི་ལྟེ་བ་རྡོ་རྗེ་བྲག་དང་སྨིན་གྲོལ་གླིང་ཚུ་ནང་བཏང་གནང་སྟེ་ཁོང་ཆ་ཁྱབ་ཀྱིས་ཁྱད་དུ་འཕགས་པའི་མཁས་པ་སྦྱངས་ཏེ་ལོག་འོང་ཞིནམ་ལས་འབྲུག་གི་ཆོས་དང་ལམ་སྲོལ་ཚུ་མི་ཉམས་རྒྱུན་སྐྱོང་འབད་ནི་ལུ་གལ་གནད་ཅན་གྱི་ཕན་བདེ་བྱུང་ཡོདཔ་ཨིན་མས། ཏེ་སྤྱི་ལོ་1933ལུ་བསྟན་སྤྱིའི་སྐུ་རིམ་དང་འབྲེལ་ཆོས་འཁོར་རབ་བརྟན་རྩེའི་རྫོང་ནང་འཇིགས་བྱེད་ཀྱི་ལྷ་ཁང་རྟེན་དང་བརྟེན་པ་བཅས་བཞེངས་གནང་ཡོདཔ་ད་མི་དབང་མཆོག་གིས་བུམ་ཐང་ཐར་པ་གླིང་དང་ཉི་མ་ལུང་ལུ་བཤད་གྲྭ་གསར་བཙུགས་གཟིགས་གནང་ནུག། ཉི་མའི་དགོན་པ་གི་ཕྱི་ཁ་ལུ་སྨན་ཆུ་ཅིག་ཡོད། འོ་ནི་སྨན་ཆུ་འབག་མ་བྱོན་ནི་ཡོད། ལྷ་ཁང་འདི་ནང་ལུ་ཏེ་ཕྱག་གནང་། ག་ལུ་གུ་རུ་ད་མདོར་བསྡུས་འབད་བ་ཅིན་དོ་རུང་སྤྲུལ་སྐུ་ལུ་ཐུགས་ཀྱི་བརྩེ་བ་ཡོད་པ། དེ་འབད་ནི་གིས་ཏེ་དོ་རུང་སྤྲུལ་སྐུ་གསོལ་རས་སྤྲོ་བཏང་གནང་ནུག། མི་ཞུ་ཟེར་མ་ཞུ་བས། དཔའ་བཏང་གནང་ནུག། དཔའ་བཏང་གནང་ནུག་མི་ཞུ་ཟེར་མ་ཞུ། དེ་གི་བར་ན་ལས་སྐུ་མདུན་ར་སྐུ་མདུན་ལུ་ཞུ་ཞུ་བས་སྤྱན་ཆབ་ཞུ། ག་ཅི་སྨོ་ཞུ་ཚ་ཆ་སྦོམ་འདུག། ག་ཅི་སྦེ་ཡོད་ང་ལུ་ང་འབད་འོང་ཟེར་གསུངས་ནུག། ཏེ་ཁོ་གིས་ཏེ་ང་ཉིམ་ལུ་གོ་མ་ཏེ་ད་ལྟོ་ད་ཡར་ལོང་ཚར་ཅིག་གཞན་ཕར་སྒྲུབ་མ་ཚུགས་ཟེར། ང་འབད་འོང་ཟེར་ཏེ་འོ་འདི་ག་ལས་ཞུ་མ་བླམ་ཡང་ཁོ་ར་གིས་བསྐོས་དགེ་བཤེས་པདྨ་ཟེར་མི་འདི། དེ་ཏེ་བཤད་གྲྭ་འདི་ཡང་ཁོ་ར་གིས་བཙུགས། ཏེ་ཉིམ་ལུ་ཨ་ནི་སྦེ་འགོ་དང་པ་གི་ཨ་ནི་གི་ནི་ཏེ་ཉིམ་ལུ་གི་མ་ཏེ་གཞུང་གྲྭ་ཚང་གི་གྲྭ་ཚང་དང་ཅོག་འཐདཔ་སྦེ་ཐུགས་ཀྱི་བརྩེ་བ་གིས་ཨ་ནི་སྦེ་མཛད། བཤད་གྲྭ་འདི་ཚུ་ལུ་ཏེ་ཕར་དཔེ་ཆ་བླ་མ་གིས་ཆོས་གནང་དོ་མིན་འདུག་ག། དཔེ་ཆ་ལྟ་དོ་མིན་འདུག་ག་ཟེར་ཨ་ནི་སྦེ་འབད་མི་ནི་རོགས་ཁོང་རའི་བཀའ་དྲིན་ཨིན། ཏེ་དེ་གིས་ཡང་མ་ཚད་མི་དབང་མངའ་བདག་མཆོག་གིས་རྒྱུད་འགྲེལ་དང་ནགས་ཚལ་ཉམས་སྲུང་གིས་མ་དོ་བར་གསོ་བ་དང་ཤེས་རིག་གི་ཞབས་ཏོག་ཚུ་ཡར་རྒྱས་བཏང་གནང་ནི་གི་འཆར་གཞི་བརྩམས་ཏེ་ར་འབད་རུང་རྒྱལ་ཁབ་ནང་དངུལ་འབྲེལ་གྱི་ཐོན་ཁུངས་མེདཔ་ལས་འཆར་གཞི་ཚུ་ལག་ལེན་འཐབ་མ་ཚུགས་པར་ལུས་ཡོདཔ་ཨིན་མས། ཏེ་ཨིན་རུང་མི་དབང་མཆོག་གིས་ཧཱ་དང་དབང་འདུས་ཆོས་གླིང་ལུ་ཡོད་པའི་སློབ་གྲྭ་གཉིས་ལེགས་བཅོས་དང་སྤུས་ཚད་ཡར་སེང་གནང་བའི་ཁར་སྤྱི་ལོ་1940ལས་རྒྱལ་ཁབ་ནང་འཁོད་ལུ་གཞི་རིམ་སློབ་གྲྭ་གསརཔ་ལེ་ཤ་གཞི་བཙུགས་གནང་ནུག། ཏེ་དེ་གིས་ཡང་མ་ཚད་མི་དབང་མཆོག་གིས་སློབ་གྲྭ་ནང་ལས་མཐར་འཁྱོལ་མི་སློབ་ཕྲུག་ལྕོགས་གྲུབ་ཅན་ཚུ་བཙག་འཐུ་རྐྱབ་སྟེ་རྒྱ་གར་རྒྱལ་ཁབ་ཀྱི་ས་གནས་ཚུ་ནང་ཤེས་ཡོན་འཕྲོ་མཐུད་སྦྱང་ནི་དང་སྦྱོང་བརྡར་འབད་བར་བཏང་ཚུགས་ཏེ་ཡོདཔ་ཨིན་མས། ཏེ་མི་དབང་མཆོག་གིས་ཁྲིམས་མཐུན་གྱི་བྱ་རིམ་ནང་ལུ་ཁྲིམས་འགལ་གྱི་ལཱ་འབད་མི་ཚུ་ལུ་སྔར་སྲོལ་ཐབས་ལམ་གྱི་དྲང་ཁྲིམས་བྱིན་ཏེ་ཡོད་པའི་ཉེས་ཁྲིམས་རྩུབ་དྲགས་ག་ར་དགོངས་ཡངས་དང་མེདཔ་སྦེ་བཟོ་སྟེ་སྒྲིག་ཁྲིམས་དམ་དམ་བཟོ་གནང་ནུག། མི་བསད་དེ་གིས་སྟོང་བཏབ་དགོཔ་ད་ཨ་ནི་གོ་ས་ཨ་ནི་གོ་ལས་མར་ར་ག་ཕབ་ཤ་དང་པོའི་སྐབས་ལས་འདི་ཚུ་ག་ར་མར་ཕབ་ཤ་གནང་། དེ་ལས་མི་ཚུ་ལུ་འཇམ་སྐྱོང་འདི་ཁོ་ར་ཁོང་གི་ཕྱག་ལུ་ཚུད་ཞིནམ་ལས་མ་འབད་ལས་རིམ་པ་བཞིན་དུ་ཏེ་མི་ཚུ་ལུ་བང་བཙོང་དབང་བཙོང་ཨ་ནི་འབད་མི་འདི་ཏེ་རྩ་ལས་མ་བྱུང་པས། དེ་སྒང་ང་བཅས་ར་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་གི་སྐབས་ལུ་ཏེ་གནམ་མེད་ས་མེད་སྒྲིག་ཁྲིམས་འདི་དམ་དྲག་འབད་ནི་འདི་གིས་ཏེ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་ཕྱག་དཔེ་ནང་ལས་ཐོན་མི་འདི་ལས་ཏེ་སྒྲིག་འཛུགས་ང་བཅས་དང་འདྲ་འདྲ་ར་ཏེ་ཕྱག་དབང་བཀལ་བཞག་རྐྱབ། ཨ་ནི་སྦེ་ར་ཏེ་སྒྲིག་ཁྲིམས་སྒྲིག་ལམ་འདི་ཨ་ནི་སྦེ་ཨིན། དེ་སྒང་ལས་ཏེ་ཕར་སྐུ་མདུན་ཡང་ཁོ་ར་གིས་གསུང་དང་མ་གཏོགས་འཛུལ་ནི་མེད། དེ་ཚུན་ཚོད་ཀྱི་ཏེ་ཨིས་ཀུལ་ནང་བཞུགས་པའི་སྐབས་སུ་ལུ་བྱོན་རུང་ཕྲང་ཕྲང་ཏེ་དེ་ལས་ཏེ་ཡར་ལས་ནེམ་གནང་ནི་རེ་གནང་འབད་བའི་འཕྲོ་ལས་ར་ཏེ་རོགས་ཏེ་ད་ནི་སྦེ་ཟེར་བྱོན་འོང་ལགས། ཏེ་དགོངས་སྐོར་ཞུ་མི་ཡང་མི་དགོ་ལགས། དེ་སྒང་ཏེ་ཆ་ང་བཟུམ་སྦེ་འགྱོ་དགོ་ལགས། ཕུན་ཚོགས་ཆོས་སྒྲོན་ཡང་ཏེ་ཨ་ཞེ་ཟེར་ཞུ་ནི་མེད་ལགས། ཆོས་སྒྲོན་ཆོས་སྒྲོན་ཟེར། པདྨ་བདེ་ཆེན་ལུ་ཡང་པདྨ་བདེ་ཆེན་ཟེར། ཨ་ཞེ་པདྨ་བདེ་ཆེན་ཨ་ཞེ་ཟེར་ཞུ་ར་མི་ཆོག་ལགས། ཏེ་ཨ་ནི་སྦེ་ང་བཅས་མི་བཅུ་བཟུམ་སྦེ་ར་གཡོག་རྐྱབ་དགོ་པས་ལགས། གཡོག་འདི་མ་ཡུམ་པདྨ་བདེ་ཆེན་གནམ་མེད་ས་མེད་ར་དེ་སྦེ་གནང་མི་ཚུགས། རྒྱལ་ཡུམ་ཕུན་ཚོགས་ཆོས་སྒྲོན་གྱིས་ཏེ་ཆ་ང་ཚུ་དང་འདྲ་འདྲ་ར་ཏེ་ཨ་ནི་སྦེ་ཟེར་ཏེ་ཕྱག་ལཱ་གནང་སྟེ་ཨ་ནི་སྦེ་གནང་འོང་ལགས། ཏེ་ཀུན་དགའ་རབ་བརྟན་གྱི་ཕོ་བྲང་འདི་འབྲུག་རྒྱལ་པོ་འཇིགས་མེད་དབང་ཕྱུག་མཆོག་གིས་གཟི་བརྗིད་ཆེ་བའི་རང་ལུགས་བཟོ་བཀོད་ཀྱི་ཕོ་བྲང་ངོ་མཚར་ཆེ་ཏོག་ཏོ་ལེ་ཤ་བཞེངས་གནང་ཡོད་མི་ནང་ལས་གཅིག་ཨིན་མས། དེ་ལས་བཀྲ་ཤིས་ཆོས་གླིང་གི་གཟིམ་ཅུང་འདི་རྐྱབ་ཅི། དགའ་ཏོག་བཀོདཔ་འདི་གིས་སྦེ་ཏེ་བཀྲ་ཤིས་ཆོས་གླིང་གི་གཟིམ་ཅུང་འདི་རྐྱབ་སྦེ་ཏེ་གཞན་ ཏེ་འཕྲུལ་སྤང་གི་གཟིམ་ཅུང་འདི་རྐྱབ། ཏེ་དེ་བཟུམ་སྦེ་ཧེ་མ་གི་དབང་འདུས་ཆོས་གླིང་ཕོ་བྲང་འདི་ཡང་སྔར་ག་ཨིནམ་སྦེ་བཞག་གནང་ཡོདཔ་ད་མང་སྡེ་ཆུ་གི་ལྟག་ལུ་ཡོད་པའི་བསམ་གྲུབ་ཆོས་གླིང་དང་པད་གླིང་ཚུ་བཞེངས་གནང་ནུག། ཏེ་ཀུན་དགའ་རབ་བརྟན་གྱི་ཕོ་བྲང་འདི་མི་དབང་མཆོག་གི་ནམ་རྒྱུན་གྱི་བཞུགས་གནས་གཙོ་བོ་ཅིག་ལུ་གྱུར་ཡོདཔ་ཨིན་མས། ཏེ་མི་དབང་འཇིགས་མེད་དབང་ཕྱུག་མཆོག་ཨ་ལུ་ཚུ་ལུ་ཐུགས་ཀྱི་བྱམས་བརྩེ་སྦོམ་ཡོདཔ་ལས་ཕོ་བྲང་གི་ཉེ་འདབས་ལུ་ཨ་ལུ་ཚུ་ག་དགའཝ་སྦེ་རྩེདམོ་རྩེ་བཅུགཔ་མ་ཚད་ཁོང་ལུ་བཟའ་བཏུང་དང་བཀབ་གོ་ལ་དེ་ལས་དངུལ་རྐྱང་གི་གསོལ་རས་ཡང་གནང་དོ་ཡོདཔ་ཨིན་མས། ཨ་ལུ་ཚུ་ལུ་འདི་གནམ་མེད་ས་མེད་ཨིན་ལགས། ད་ཡང་ཁོ་ར་གིས་རྟག་པར་བྱོན་ནི་མི་14་15་དེ་རེ་འོང་ལགས། ཁོ་ར་གི་སབ་ཨ་ནི་གྲྭ་འཁོར་ལགས། དེ་ཚུ་ཏེ་བཞེས་སྒོ་འདི་ཉིནམ་རེ་ཆད་མེད་པར་འདི་རྒྱལ་པོ་གིས་གནང་འོང་ལགས། ཏེ་རེ་སྐབས་ཏེ་གསོལ་རས་ཏེ་ཨ་ནི་བཞེས་སྒོ་འདི་ཚུ་ཏེ་དེ་སྦེ་གནང་། ཏེ་ང་བཅས་དགེ་སློང་བུ་འདི་ཚུ་ཡང་ཏེ་སྐུ་མདུན་ལུ་ཏེ་འབོ་ཏེ་སྐད་ཅིག་འཛིན་བཅུག། ཏེ་ཨ་ནི་སྦེ་ར་ཏེ་དགེ་སློང་བུ་ཚུ་ལུ་ཡང་གནམ་མེད་ས་མེད་ཐུགས་ཀྱི་བརྩེ་བ་ཨིན་ལགས། ཏེ་ཡང་རྒན་ཁག་འབད་མི་འདི་ཚུ་ལུ་ཡང་ཏེ་ད་ལས་ཏེ་ཕར་སྐྱིད་སྡུག་ཡོད་མེད་སྐྱོ་མ་སྐྱོ་ཨ་ནི་ཚུ་ལུ་ཡང་གནས་བརྟན་ཏེ་གཟིགས་པ་གནང་སྟེ་སྦེ་གསོལ་རས་གནས་བརྟན་གནང་འོང་ལགས། ཏེ་མི་དབང་མཆོག་གིས་ཨ་ཞེ་ཕུན་ཚོགས་ཆོས་སྒྲོན་རྒྱལ་བཙུན་སྦེ་ཁྲི་མངའ་གསོལ་ཞུ་སྟེ་ལོ་བཞི་གི་རྒྱབ་ལས་རྒྱལ་ལྕམ་མོ་ར་གི་ནུམོ་ཨ་ཞེ་པདྨ་བདེ་ཆེན་ཡང་བཙུནམོ་སྦེ་བཞེས་གནང་ནུག། ཏེ་ཨ་ཞེ་ཕུན་ཚོགས་ཆོས་སྒྲོན་མཆོག་ལས་མི་དབང་རྒྱལ་སྲས་འཇིགས་མེད་རྡོ་རྗེ་དབང་ཕྱུག་འཁྲུངས་ཡོདཔ་ད་ཨ་ཞེ་པདྨ་བདེ་ཆེན་མཆོག་ལས་ཨ་ཞེ་ཆོས་སྐྱིད་དབང་མོ་དང་རྒྱལ་སྲས་རྣམ་རྒྱལ་དབང་ཕྱུག། དེ་ལས་ཨ་ཞེ་བདེ་སྐྱིད་གཡང་འཛོམས་དང་ཨ་ཞེ་པདྨ་ཆོས་སྒྲོན་ཚུ་འཁྲུངས་ཡོདཔ་ཨིན་མས། ཏེ་མི་དབང་འཇིགས་མེད་དབང་ཕྱུག་མཆོག་གིས་རྒྱལ་སྲིད་སྐྱོང་གནང་མི་རིང་ལུ་རྒྱ་གར་གྱི་གདན་འདྲེན་ཞུ་བཞིན་དུ་བྱང་ཤར་རྫོང་ཁག་གོ་ཧ་ཊི་ལུ་ཉིནམ་གཅིག་གི་གཟིགས་སྐོར་དང་དེ་གི་ཤུལ་ལས་སྤྱི་ལོ་1935་ལུ་ཕྱི་གླིང་པའི་རྒྱལ་ཚབ་ཀྱི་མགྲོན་བརྡ་ཞུ་བཞིན་དུ་མི་དབང་མཆོག་གིས་ཀལ་ཀ་ཊ་ལུ་ཡང་ལེགས་སྨོན་གྱི་གཟིགས་སྐོར་ནང་བྱོན་གནང་ནུག། ཏེ་མི་དབང་མཆོག་གི་གཟིགས་སྐོར་འདི་ལས་བརྟེན་ཏེ་མཐུན་ལམ་ཚུ་ཧེ་མ་ལས་བ་ལྷག་སྟེ་གོང་འཕེལ་སོང་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་མཆོག་དང་རྒྱལ་བཙུན་དེ་ལས་ཕྱག་ཞུ་མི་ཚུ་ཀལ་ཀ་ཊ་གི་གཟིགས་སྐོར་ལས་ལོག་བྱོན་མི་སྐབས་རྒྱན་སྤྲོ་བརྒྱུད་དེ་སྦེ་བྱོན་གནང་ནུག། ཏེ་མི་དབང་འབྲུག་རྒྱལ་པོ་འཇིགས་མེད་དབང་ཕྱུག་མཆོག་འབྲུག་གི་དབུ་ཁྲིད་ཚུ་གི་ནང་ལས་ཕྱི་འབྲེལ་གྱི་སྲིད་བྱུས་མགོ་རྙོག་དྲ་ཚུ་གི་སྐོར་ལས་ཡོངས་རྫོགས་མཁྱེན་མི་འགོ་དང་པ་ཨིན་མས། ཏེ་མི་དབང་མཆོག་གིས་རྒྱལ་སྲིད་སྐྱོང་གནང་མི་རིང་ལུ་འཛམ་གླིང་ནང་སྤྱི་ལོ་1930་ལུ་སེམས་ནད་ཆེ་བའི་དུས་ཚོད་དང་སྤྱི་ལོ་1939་ལས་1945་ཚུན་འཛམ་གླིང་དམག་ཆེན་གཉིས་པའི་འུར་ཟིང་ལང་མི་དུས་ཚོད་ཀྱི་སྐབས་ལུ་ཡང་འབྲུག་རྒྱལ་པོ་འཇིགས་མེད་དབང་ཕྱུག་མཆོག་གིས་ང་བཅས་རའི་སྲིད་བྱུས་བཟངམ་ཚུ་བདག་འཛིན་འཐབ་སྟེ་རྒྱལ་ཁབ་ལུ་ཉེན་ཁ་ག་ནི་ཡང་འབྱུང་མ་བཅུག་པར་ཆབ་སྲིད་སྐྱོང་གནང་ནུག། ཏེ་འབྲུག་རྒྱལ་པོ་འཇིགས་མེད་དབང་ཕྱུག་མཆོག་སྤྱི་ལོ་1927ལས་འབྲུག་རྒྱལ་ཁབ་ཀྱི་རྒྱལ་རབས་གཉིས་པ་སྦེ་གསེར་ཁྲི་གུ་བྱོན་གནངམ་ད་འབྲུག་རྒྱལ་བརྒྱུད་ཀྱི་རྒྱལ་ཁབ་དབུ་བརྙེས་ཏེ་ལོ་19ལས་བརྒལ་མ་འགྱོ་སྟེ་ར་འབད་རུང་ཉེ་འདབས་ཀྱི་རྒྱལ་ཁབ་ཚུ་དང་མཐུན་ལམ་ལེགས་ཤོམ་སྦེ་བཞག་སྟེ་ཕྱག་ལཱ་གནང་མི་ལས་བརྟེན་ཏེ་ཕྱི་གླིངཔ་གཞུང་གིས་མི་དབང་མཆོག་ལུ་Commander of the Indian Empire, CIE ཟེར་མི་རྟགས་མ་ཕུལ་ནུག། ཏེ་དོ་རུང་ཕྱི་གླིངཔ་གཞུང་གིས་སྤྱི་ལོ་1947ལུ་མི་དབང་མཆོག་ལུ་ཆེད་མངགས་ཀྱི་རྟགས་མ་Knight Commander of the Indian Empire, KCIE ཟེར་མི་ཡང་ཕུལ་ནུག། ཏེ་ང་བཅས་རའི་མི་དབང་འཇིགས་མེད་དབང་ཕྱུག་མཆོག་གིས་ཁྱིམ་ཚང་རྒྱལ་ཁབ་ག་ར་དང་མཐུན་ལམ་ལེགས་ཤོམ་སྦེ་བཞག་ཚུགས་མི་ལས་བརྟེན་ཏེ་སྤྱི་ལོ་1947ཟླ་བརྒྱད་པའི་ཚེས་15ལུ་རྒྱ་གར་རྒྱལ་ཁབ་རང་དབང་ཐོབ་ཞིནམ་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཆིངས་ཡིག་མཐུན་སྒྲིག་བཟོ་ནི་འགོ་བཙུགས་ཏེ་སྤྱི་ལོ་1949ཟླ་བརྒྱད་པའི་ཚེས་8ལུ་དར་ཇི་ལིང་ལུ་སྦེ་ཧེ་མ་སྤྱི་ལོ་1910ལུ་སྤུ་ན་ཁ་ལུ་བཟོ་མི་གི་ཆིངས་ཡིག་འདི་བསུབས་ཏེ་རྒྱ་འབྲུག་གཉིས་ཀྱིས་ཆིངས་ཡིག་གསརཔ་གུ་མཚན་རྟགས་བཀོད་གནང་ཚུགས་ཏེ་ཡོདཔ་ཨིན་མས། ཏེ་འབྲུག་རྒྱལ་པོའི་སྐུ་ཚབ་སྦེ་ཆིངས་ཡིག་གུ་མཚན་རྟགས་བཀོད་མི་ཚུ་དགོངས་འཛིན་བསོད་ནམས་སྟོབས་ཀྱི་རྡོ་རྗེ་དང་དབྱངས་སློབ་བསོད་ནམས་ཆོས་འཛིན་དོན་གྲུབ་དང་རིག་འཛིན་རྟ་མགྲིན་དེ་ལས་ཧཱ་དྲུང་འཇིགས་མེད་དཔལ་ལྡན་རྡོ་རྗེ་ཚུ་ཨིན་མས། ཏེ་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་མཆོག་གིས་ལོ་25གི་རིང་ཆབ་སྲིད་གསེར་གྱི་འཁོར་ལོ་བསྒྱུར་གནངམ་ད་ཁོ་རའི་ཡབ་རྗེ་དམ་པ་མཆོག་གིས་རྒྱལ་ཁབ་ནང་ལུ་གཅིག་མཐུན་དང་གཅིག་སྒྲིལ་སྒྲིང་སྒྲི་བཟོ་གནང་ཚུགས་ཏེ་ཡོད་མི་འདི་ལུ་སྒྲིག་ཁྲིམས་དང་བཀའ་རྒྱ་དམ་དམ་གྱི་ཐོག་ལས་བཞུགས་གནང་ཡོདཔ་ཨིན་མས། ཏེ་མི་དབང་མཆོག་གིས་ལྷོད་ལྷོད་དང་དྲནམ་བཏོན་ཏེ་སྦེ་ལེགས་བསྒྱུར་གནང་ནི་འགོ་བརྩམས་གནང་མི་འདི་གིས་མ་འོངས་པ་ལུ་ཁོ་རའི་སྲས་དང་ཤུལ་འཛིན་ཚུ་གིས་རྒྱལ་ཁབ་འདི་རིག་གསར་གྱི་དུས་སྐལ་ཅིག་སྦེ་འགོ་བཙུགས་ཚུགསཔ་བཟོ་གནང་སྟེ་ཡོདཔ་ཨིན་མས། ཡབ་རྗེ་དམ་པ་གཉིས་པ་གི་ཐུགས་ཀྱི་དགོངས་པ་ཐུགས་སྨོན་ག་གནང་མི་འདི་ད་རེས་ད་ག་ར་མཐར་འཁྱོལ་འབད་དེ་གིས་ཏེ་ཕྱིའི་རྒྱལ་ཁབ་དང་མཐུན་ལམ་ནང་ལས་ཡང་ཏེ་རྒྱལ་སྲིད་ཀྱི་བསྟན་པ་དང་ཆོས་ཀྱི་བསྟན་པ་དང་ཆོས་ལུགས་དབང་ལུང་དབང་རབ་གནས་ག་ཅི་ར་འབད་རུང་ཏེ་ད་ག་ར་ཕྱིའི་རྒྱལ་བ་མ་ཤི་རུང་སྡོད་ས་ལས་རྒྱལ་ཚུགས། མི་སེར་འབད་རུང་དགའ་བ་དང་སྐྱིད་པའི་གི་ད་འགྲོ་འཆམ་ཏེ་གནམ་མེད་ས་མེད་དགའ་བ་དང་སྐྱིད་པའི་ཉིནམ་ཤར། ཏེ་མི་དབང་མཆོག་གིས་རང་ཉིད་ཀྱི་ཟུར་ཁར་སྦེ་སྡོད་པའི་སྔར་སྲོལ་སྲིད་བྱུས་འདི་ལུ་གནས་མི་དང་གཅིག་ཁར་སྟོབས་ཅན་གྱི་ཁྱིམ་མཚེས་རྒྱལ་ཁབ་ཁ་ཐུག་ལུ་ཡང་ལྷག་བསམ་རྣམ་དག་གི་མཐུན་ལམ་བཞག་གནང་མི་ལས་བརྟེན་ཏེ་མི་དབང་མཆོག་གིས་ལུང་ཕྱོགས་དང་འཛམ་གླིང་ནང་ལུ་སྲིད་དོན་གྱི་བྱིའུ་ཐོན་མི་ལས་འབྲུག་རྒྱལ་ཁབ་འདི་ཉེན་ཁ་གང་ཡང་མེད་པར་རང་དབང་རང་བཙན་སྦེ་བཞག་གནང་ཡོད་མི་ལས་བརྟེན་ད་རེས་ང་བཅས་རའི་འབྲུག་རྒྱལ་ཁབ་འདི་ཡར་རྒྱས་འགྱོ་སྟེ་དགའ་ཏོག་ཏོ་སྦེ་སྡོད་ཚུགས་མི་འདི་མི་དབང་མཆོག་གི་བཀའ་དྲིན་དང་ཐུགས་སྨོན་ལས་བརྟེན་ཏེ་ཨིན་མས། ཏེ་མི་དབང་འབྲུག་རྒྱལ་གཉིས་པ་འཇིགས་མེད་དབང་ཕྱུག་མཆོག་མི་ལོ་26གི་བར་ན་དཔལ་ལྡན་འབྲུག་པའི་ཆབ་སྲིད་ཆོས་བཞིན་དུ་ལེགས་པར་སྐྱོང་སྟེ་བཞུགས་པའི་རིང་ལུ་ར་ཀུན་དགའ་རབ་བརྟན་གྱི་ཕོ་བྲང་ནང་ལུ་སྦེ་སྤྱི་ལོ་1952ཆུ་འབྲུག་ཟླ་དང་པའི་གི་ཚེས་གནམ་གང་ལུ་སྐུ་ཆོས་ཀྱི་དབྱིངས་ལུ་ཐིམ་ཡོདཔ་ཨིན་མས། སྐྱིད་སྡུག་གི་བཞུགས་ས་གི་གནས་འདི་ཏེ་ཁོང་འབད་ནི་འདི་གིས་ཏེ་ག་ར་ཏེ་ཕངས་མེད་ཀྱི་ཏེ་སྐྱིད་ར་ཏེ་ཐོན་ཡི་ལགས། ཆ་མཉམ་ར་ཏེ་ད་ཏེ་དགོངས་པ་ཏེ་རྫོགས་སོ་ནུག་ལོ་ཟེར་དེ་ལས་ཏེ་བློ་ཕམ་འདི་གིས་སྦེ་ཏེ་མི་ཙང་ད་ཏེ་འདི་བཟུམ་སྦེ་ཏེ་ད་རྒྱལ་མཆོག་གཉིས་པ་དང་གསུམ་པ་དང་ཁོང་ར་ཅིག་ཏེ་ཨ་ནི་སྦེ་ར་ག་ར་ཕངས་མེད་ཕངས་ཡི་མས་ར་མས་ལགས། ད་ཏེ་འདི་སྒང་ལུ་འཇིགས་མེད་དབང་ཕྱུག་ཏེ་ཁོ་ར་འུ་ཡི་ར་ཟེར་ཏེ་གནམ་མེད་ས་མེད་དབང་ཆེ་སྦེ་དེ་སྦེ་མཛདཔ་མས། ཏེ་ཡར་རྒྱས་ཏེ་འགྱོ་བ་ལུ་ས་ཁྲལ་ཏི་རུ་རྐྱངམ་ཅིག་ར་ཨིན་མས་ལགས། འདི་སྒང་ཏེ་གཞན་ཏེ་ག་རི་ཨིན་ལོ་ག་ཅི་ལོ་ཚོང་ཁང་གི་ཁྲལ་ཨིན་ལོ་ག་ཅི་ལོ་ཟེར་ག་ཡང་བཏུབ་ནི་མིན་འདུག་པ་ལགས། ཏེ་འདི་སྒང་ཡར་རྒྱས་འགྱོ་བ་ལུ་འགྱོ་ནི་གི་འགྱོ་ཁུར་ཆ་འབག་དགོ། ཏེ་ད་རེས་འདི་ད་ག་ར་འགྱོ་ག་རི་ཨིན་མས། བདུན་ཏེ་འདི་སྒང་གི་རྒྱལ་པོ་གིས་ད་རེས་ནངས་པ་གི་དྲུང་ཡིག་ཅིག་གི་ཁུངས་ཡང་བཟོ་སྟེ་སྦེ་བཞུགས་མ་ཚུགས་པས་ལགས། ཨོ་རྒྱན་དབང་ཕྱུག་ཟེར་ནི་མེད། འཇིགས་མེད་དབང་ཕྱུག་ཟེར་ནི་མེད་ལགས། རྒྱལ་མཆོག་དང་པ་ཏེ་ཨ་ནི་སྦེ་འདུག་ལགས། ཏེ་ད་རེས་ནངས་པ་ཏེ་དྲུང་ཡིག་ཅིག་གིས་ཏེ་ཕར་སོ་ཕག་ཨིན་ལོ་ག་ཅི་ལོ་ཟེར་སྤྲོ་སྟོན་དོ་ཡོད་མས། ཏེ་སྤྲོ་སྟོན་དོ་མི་འདི་ཏེ་དང་པ་དཀོན་མཆོག་གསུམ་གྱི་བཀའ་དྲིན། དེ་ལས་ཁོང་ར་ཡབ་སྲས་ཚུ་གི་ཏེ་སྐུ་བསོད་ལས་བརྟེན་ཏེ་གིས་སྦེ་ཏེ་ཨ་ནེམ་ཅིག་ཏེ་ག་ར་ཏེ་དགའ་བ་སྐྱིད་པ་སྤྲོ་སྟོན་སྡོད་ཚུགས་མི་འདི་ཏེ་ཆ་མཉམ་འཛོམས་འཛོམས་མི་གི་ཅིག་ཁྱད་པར་ཨིན་པས་ཟེར་ཏེ་ད་རེས་རང་གིས་མནོ་བསམ་བཏངམ་ད་དེ་སྦེ་མནོ་བསམ་བཏང་འོང་མས། མ་འོངས་འབྲུག་གི་རྒྱལ་ཁབ་འདི། དགའ་བའི་ཉི་མ་གནམ་ལོ་ཤར། སྐྱིད་པའི་ཟླ་བ་ཤར་ལས་ཚེས། འགྱུར་བ་མེད་པའི་སྨོན་ལམ་ཞུ། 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 འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་བི་ཊ་བཱལསི་གིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲི་རི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁྱེན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་1767682ནང་ལུ་འབྲེལ་བ་མཛད་གནང་ཟེར་མས། ལྟ་ཤིག་ཨ་ལོ་གཉིས་ད་རུང་ཡང་རྩེདམོ་རྩེ་བར་ལྷོད་སོ་ནུག། ཆུ་ཚོད་1གི་ཧེ་མ་ལྕངམ་ཅིག་ཁོང་གཉིས་དཔེ་ཆ་ལྷབ་ཟེར་སླབ་བཞག་བཞགཔ་ཨིན། ཝེ། ནང་ན་མི་འགྱོ་ག། དཔེ་ཆ་ལྷབ་ཟེར་སླབ་ཅི་མེན་ན། མ་ལྷབ་ཡ། རྩེདམོ་རྩེ་སྡོད་སྡོད་པ་གིས་ཤུལ་ལས་ལྟོ་མི་ཐོབ་འོང་སྨ་རེ་ཨ་ལོ། དགོངསམ་མ་ཁྲེལ་ཨ་པ། ང་བཅས་སློབ་དཔོན་གྱིས་གསུང་དོ་བཟུམ་འབད་བ་ཅིན་རྩེད་རིགས་ནང་བཅའ་མར་གཏོགས་ནི་འདི་གིས་གཟུགས་སྟོབས་སྒྲིང་སྒྲིང་བཟོ་ཚུགསཔ་མ་ཚད་གཞན་དང་གཅིག་ཁར་འབྲེལ་བ་འབད་ནི་དང་རིག་རྩལ་ཡང་ཡར་རྒྱས་བཏངམ་ཨིན་ལོ། ཁྱོད་ར་བདེན་འཛིན་མ་རེ་བ་ཅིན། ཝའི། དེ་སྦེ་ར་འདི་མེནམ་འོང་ས། ཨིན་ཨ་པ། བདེ་ཆེན་གྱིས་སླབ་མི་འདི་བདེན། ཁྱོད་ར་བདེན་འཛིན་མ་རེ་བ་ཅིན་སློབ་དཔོན་འབད་སར་དྲི་བར་འགྱོ་གེ་ཏེ། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་ཚུ་རྩེད་རིགས་དང་ལུས་སྦྱོང་ནང་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཕམ་ཚུ་གིས་དུས་ཚོད་འཛིན་སྐྱོང་འབད་དེ་ལམ་སྟོན་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ལུ་ཚུ་གི་རྒྱུད་ལུ་རིག་རྩལ་དང་བློ་རིག་ཡར་འཕེལ་འགྱོ། དཔེ་ཆ་ཚུ་བརྩོན་ཤུགས་དང་སྤྲོ་བ་བསྐྱེད་ཚུགསཔ་ལས་ཤེས་ཡོན་ཡང་ཡར་རྒྱས་བཏང་ཚུགས། དེ་མ་ཚད་ཨ་ལུ་ཚུ་སྡེ་ཚན་ནང་ལཱ་མཉམ་རུབ་ཀྱི་ཐོག་ལས་འབད་ནི་གི་རིག་རྩལ་སྦྱང་ཚུགས། དེ་གིས་སྦེ་ཨ་ལུ་ཚུ་གིས་འགན་ཁུར་འབག་སྟེ་འབད་བའི་ལཱ་ག་ཅི་ར་འབད་རུང་གྲུབ་འབྲས་སྦོམ་ཐོན་འོང་། རྩེད་རིགས་ནང་བཅའ་མར་གཏོགས་པའི་སྐབས་སུ་ཆ་རོགས་གཞན་དང་གཅིག་ཁར་གྲོས་མཐུན་དང་མཉམ་འབྲེལ་འབད་དགོཔ་ལས་ཨ་ལུ་ཚུ་གིས་ཆ་རོགས་བཟོ་ནི་དང་བློ་གཏད་ནི་དེ་ལས་འགོ་ཁྲིདཔ་གི་རིག་རྩལ་ཚུ་ཡང་ཡར་རྒྱས་གཏང་ཚུགས། རྩེད་རིགས་ཚུ་ལས་ཐོབ་པའི་རིག་རྩལ་དང་ཡོན་ཏན་ཚུ་ལས་བརྟེན་ཏེ་ཨ་ལུ་ཚུ་མཇུག་མཐའ་མཇུག་ལུ་མི་ལེགས་ཤོམ་ཅིག་ལུ་འགྱུར་ཚུགསཔ་ཨིན། ཨབ་ཆུ་ར་དྲུང་འཚོ་དང་མཇལ་བ་ཅིན་གསོ་བ་དང་འབྲེལ་བའི་ཕན་པ་ཚུ་ལེགས་ཤོམ་སྦེ་ཧ་གོ་ཚུགས། སློབ་དཔོན་བཀའ་དྲིན་ཆེ་ལགས། དྲུང་འཚོ་ལགས། རྩེད་རིགས་ནང་བཅའ་མར་གཏོགས་པ་ཅིན་ང་བཅས་ལུ་ཕན་པ་ག་དེ་སྦེ་ར་ཡོདཔ་ཨིན་ན་གསུང་གནང་མས་ལགས། རྩེད་རིགས་ནང་བཅའ་མར་གཏོགས་པ་ཅིན་ང་བཅས་རའི་ཨ་ལུ་ཚུ་གི་ལུས་སྦྱོང་གོང་འཕེལ་བཏངམ་མ་ཚད་ཁོང་གི་གཟུགས་ཁམས་བདེ་ཏོག་ཏོ་སྦེ་བཞག་ནི་དང་གཟུགས་སྒྲིང་སྒྲིང་འགྱོཝ་ཨིན། གཟུགས་ཁ་ཉམས་ཡོད་མི་དང་གཟུགས་སྟོབས་སྒྲིང་སྒྲིང་མེད་མི་ཚུ་རྩེད་རིགས་ནང་ལུ་བཅའ་མར་གཏོགས་པ་ཅིན་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས། ཏེ་རྩེད་རིགས་ལས་བརྟེན་ང་བཅས་ར་གི་ཨ་ལུ་ཚུ་གི་གཟུགས་ཁམས་ཡང་བདེ་ཏོག་ཏོ་སྦེ་བཞག་ཚུགས་པའི་ཁར་གཟུགས་ཀྱི་ལྕོགས་གྲུབ་ཡང་བརྟན་ཚུགསཔ་ཨིན། དེ་མ་ཚད་རྩེད་རིགས་ནང་ལུ་གྲལ་གཏོགས་འབད་མི་དེ་གིས་ཨ་ལུ་ཚུ་གི་སེམས་ཁར་ཡོད་པའི་ཚ་གྱང་དང་སྡུག་བསྔལ་ཚུ་སེལ་ཚུགསཔ་ལས་ཁོང་རའི་སེམས་ཁམས་འཕྲོད་བསྟེན་ཡང་ཡར་རྒྱས་བཏངམ་ཨིན། གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་པ་ཅིན་ཨ་ལུ་ཚུ་ལུ་ནད་གཞི་ཐོབ་ནི་ལས་བཀག་ཚུགསཔ་ལས་ན་ཚ་ཡང་ཉུངམ་ཨིན། དྲུང་འཚོ་གནམ་མེད་ས་མེད་བཀའ་དྲིན་ཆེ་ལགས། ཝའི། ང་བཅས་ར་གི་ཨ་ལུ་ཚུ་རྩེད་རིགས་ནང་ལུ་བཅའ་མར་གཏོགས་དགོཔ་འདི་གལ་ཆེཝ་ཨིནམ་ད་རིས་ལས་ག་མ་ཤེས། ད་ལས་ཕར་ང་བཅས་ཀྱི་ཨ་ལུ་ཚུ་རྩེད་རིགས་ནང་ལུ་བཅའ་མར་གཏོགས་ནི་གི་སེམས་ཤུགས་བསྐྱེད་དགོཔ་འདི་ཁག་ཆེ་བས་ཁོ་རེ། རྩེད་རིགས་ལས་བརྟེན་ང་བཅས་རའི་ཨ་ལུ་ཚུ་གི་གཟུགས་ཁམས་དང་སེམས་ཁམས་ཡར་རྒྱས་བཏངམ་ལས་ཁོང་གི་རྒྱུད་ལུ་ཤེས་ཡོན་ལེགས་ཤོམ་སྦེ་སྦྱང་ཚུགསཔ་བཟོཝ་མ་ཚད་གཟུགས་ཡང་བདེ་ཏོག་ཏོ་སྦེ་བཞག་ཚུགསཔ་ཨིན་མས་གོ། ད་འབདན་ང་གིས་ཧ་གོ་ཡི། ཤེས་རིག་ལྷན་ཁག་གིས་སློབ་གྲྭ་ནང་རྩེད་རིགས་དང་ལུས་སྦྱོང་ཡར་རྒྱས་བཏང་མི་འདི་དོན་དག་སྦོམ་འདུག་པ་ཏེ། ང་བཅས་ར་གི་ཨ་ལུ་ཚུ་ཆོས་ཡོན་ཏན་ལྷབ་ནི་རྐྱངམ་ཅིག་གིས་མ་དོ་བར་གཟུགས་ཁམས་འཕྲོད་བསྟེན་ཡར་རྒྱས་བཏང་ཞིནམ་ལས་མཐའ་མཇུག་ལུ་ལྕོགས་གྲུབ་ཅན་གྱི་སློབ་ཕྲུག་དང་མི་སེར་ཅིག་ལུ་འགྱུར་ཚུགས་པའི་གི་ཐབས་ལམ་ཅིག་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་དེ་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་དེ་སྐྱེས་ལོ་18་ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་དེ་ཨམ་སྲུ་སྐྱེས་ལོ་30་ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་དེ་ཨམ་སྲུ་སྐྱེས་ལོ་40་ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ད་དོ་རུང་ཚར་གཅིག་ག་ར་ལུ་ཏེ་ང་གིས་ང་བཅས་ད་ཁག་ཆེ་གི་སྐོར་ལས་དུམ་གྲ་ཅིག་ཞུ་གེ་ཟེར་དེ་སྦེ་ཞུ་ནི་ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཨིན་ཟེར་དེ་སྦེ་ཞུ་ནི། ད་ང་བཅས་ར་ནེ་ཤ་ནཱལ་ཌེ་ཟེར་ང་བཅས་རྒྱལ་ཡོངས་དུས་ཆེན་གྱི་སྐབས་འདི་ལུ་ང་བཅས་ར་ལོ་ལྟར་བཞིན་དུ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་ང་བཅས་ཁག་ཆེ་གི་ཞུ་དོ་ཨིན་ལགས། ལག་གི་ཌོ་འདི་ཨིན་ཟེར་དེ་སྦེ་ཞུ་ནི་ལགས། ད་དེ་ང་བཅས་རྒྱང་བསྒྲགས་ལས་འཛིན་ནང་ལས་ཏེ་ང་བཅས་ཀྱིས་ལོག་ཅི་ར་ཏེ་ང་བཅས་མོ་བཏབ་ཐེངས་དང་པ་གཉིས་པ་གསུམ་པ་ཟེར་སྟོན་ཏེ་ཡོད་ཟེར་དེ་སྦེ་ཞུ་ནི། ཏེ་ཐེངས་དང་པ་འདི་འགྱོ་མ་བཏུབ། ག་ཅི་སྨོ་ཟེར་བ་ཅིན་ང་བཅས་QR ཀོཌ་གི་སྟབས་མ་བདེཝ་ཐོན་ཡི་ཟེར་དེ་སྦེ་ཞུ་ནི་ལགས། ད་ཐེངས་གཉིས་པ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱིས་ཏེ་བྷུ་ཊཱན་ཨེཔ་ནང་ལུ་རེ་ཇིས་ཊར་ཟེར་ཐོ་བཀོད་ཅིག་འབད་སྦེ་ད་ག་ར་གིས་དེ་ནང་ལུ་ལེགས་ཤོམ་སྦེ་ཧ་གོ་སྦེ། ད་དོ་རུང་དེ་གིས་མ་ཚད་པར་ལེགས་ཤོམ་སྦེ་ར་ཧ་གོ་ནི་གི་དོན་ལུ་དོ་རུང་ང་བཅས་མོ་བཏབ་ཐེངས་གསུམ་པ་འདི་ད་ད་རིས་ལས་འགོ་བཟུང་སྟེ་གིས་སྦེ་ཨིན་ཚེས་14་གི་ཕྱི་རུ་ཆུ་ཚོད་7་དང་སྐར་མ་30་ལུ་ཏེ་ང་བཅས་ཀྱིས་ཏེ་གྲུབ་འབྲས་འདི་གསལ་བསྒྲགས་འབད་ནི་ཨིན་ཟེར་དེ་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁ་ཙ་ཁ་ཉིནམ་མོ་བཏབ་ཀྱི་གྲུབ་འབྲས་ཐེངས་གཉིས་པ་འདི་ནང་ལུ་ག་དང་ག་གིས་ཐོབ་སྟེ་འདུག་ཟེར་ནཱ་བུ་ལུ་ཞུ་དོ་ཅིག་འབད་བ་ཅིན་ལགས། ཏེ་དང་པ་ར་ང་བཅས་ར་ཐིམ་ཕུག་རྫོང་ཁག་བཀའ་དབང་ལས་ཏེ་འཇིགས་མེད་དབང་མོ་གིས་ཐོབ་ནུག། དེ་ལས་མོང་སྒར་འབྲས་སྤུངས་ལས་པ་སངས་རྡོ་རྗེ་གིས་ཐོབ་ནུག། དེ་ལས་བཀྲ་ཤིས་སྒང་ལུང་མང་ལས་བསོད་ནམས་ལྷ་མོ་གིས་ཐོབ་ནུག། དེ་ལས་གསར་སྤང་བདེ་སྐྱིད་གླིང་ལས་ཕུན་ཚོགས་དབང་མོ་གིས་ཐོབ་ནུག། དེ་ལས་ཆུ་ཁ་རྫོང་ཁག་ལུང་ཆུ་ནང་ལས་ཏེ་དར་གོ་དབང་མོ་གིས་ཐོབ་ནུག་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ནཱ་བུ་ལུ་དོ་རུང་ག་ར་གིས་སྤྲོ་བ་བསྐྱེད་དེ་གིས་སྦེ་ཏེ་ནངས་པ་གནངས་ཚེ་རྒྱལ་ཡོངས་དུས་ཆེན་གྱི་སྐབས་འདི་ལུ་ཏེ་གསོལ་རས་སྦོམ་སྦེ་གསོལ་རས་མ་འདྲཝ་སྦེ་ཐོབ་ནི་གི་དོན་ལུ་ད་ལྟོ་ལས་སྦྱང་བ་འདི་ཚུ་མཛད་གནང་ཟེར་དེ་སྦེ་ཞུ་ནི། ཏེ་སྦྱང་བ་འབད་ནི་གི་དོན་ལུ་ང་བཅས་དོ་རུང་ཨེཔ་འདི་རེ་ཇིས་ཊར་འབད་ཐོ་བཀོད་འབད་ནི་གི་དོན་ལུ་སྦྱང་བ་ཐེངས་གསུམ་པ་འདི་ཏེ་ད་རིས་ལས་འགོ་བཟུང་སྟེ་གིས་སྦེ་ནངས་པ་གནངས་ཚེ་ཨིན་ཚེས་14་ ཕྱི་རུ་གི་ཆུ་ཚོད་7དང་སྐར་མ་30ལུ་ཏེ་གྲུབ་འབྲས་ཚུ་གསལ་བསྒྲགས་འབད་འོང་ཟེར་དེ་སྦེ་ཞུ་ནི་ལགས། དེ་ལས་དོ་རུང་ཅིག་ལགས། ག་དེམ་ཅིག་སྦེ་ལགས་མར་ལྕང་གླིང་ཐང་ནང་ལུ་ཏེ་ལྟདམོ་གཟིགས་པར་བྱོན་མི་ཚུ་ག་ར་ནང་ན་འཛུལ་ནི་ཨིན་པ་ཅིན་ནང་ན་འཛུལ་ནི་གི་དོན་ལས་དོ་རུང་ང་བཅས་ར་བྷུ་ཊཱན་ཨེཔ་འདི་རེ་ཇིས་ཊར་འབད་དགོ་ཟེར་དེ་སྦེ་ཞུ་ནི་ལགས། ཐོ་བཀོད་འབད་དགོ་ཟེར་དེ་སྦེ་ཞུ་ནི་ཨིན། ད་འདི་ནང་ལུ་ཡང་ང་བཅས་ར་ལྕང་གླིང་ཐང་འཛུལ་ནི་ཅིག་དང་དེ་ལས་ཁ་ཆེ་དགོན་ཆུང་གི་དོན་ལུ་ཏེ་བྷུ་ཊཱན་ཨེཔ་ཟེར་ཨ་ནི་འདི་རེ་ཇིས་ཊར་འབད་ནི་གི་དོན་ལུ་ཐོ་བཀོད་འབད་ནི་གི་དོན་ལུ་ཏེ་ཁག་གཉིས་སྦེ་ཡོད་ལགས། ཏེ་དེ་ག་དེ་སྨོ་ཟེར་བ་ཅིན་ཏེ་ལམ་ལུགས་འདི་ཅོག་ར་གཅིག་ལགས། ག་དེམ་ཅིག་སྦེ་རེ་ཇིས་ཊར་མ་འབདཝ་འདྲཝ་ཅིག་འབད་བ་ཅིན་ཧེ་མ་ལས་རེ་ཇིས་ཊར་འབད་དགོ། འབད་ཚར་ཞིནམ་ལས་ཏེ་ནཱ་ལས་མར་རིམ་པ་བཞིན་དུ་སྦེ་དེ་ལས་ཐོ་བཀོད་འབད་ཐངས་ཡང་ཏེ་ད་མར་ལྕང་གླིང་ཐང་འཛུལ་ནི་གི་དོན་ལུ་སོ་སོ་སྦེ་ར་ཐོན་འོང་། དེ་ལས་ཁ་ཆེ་དགོན་ཆུང་གི་དོན་ལུ་སོ་སོ་སྦེ་ར་ཐོན་འོང་ཟེར་དེ་སྦེ་ཞུ་ནི་ལགས། ག་དེམ་ཅིག་སྦེ་ཏེ་ཐོ་བཀོད་མཛད་མ་ཚུགསཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་སྦེ་རེ་ཇིས་ཊར་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ནཱ་བུ་གིས་ག་ཅི་འབད་དགོཔ་སྨོ་ཟེར་བ་ཅིན་ང་བཅས་ར་1010ནང་ལུ་འགྲུལ་འཕྲིན་བཏང་སྟེ་གིས་སྦེ་ཏེ་དཀའ་ངལ་ཨ་ནི་སྦེ་ཐོན་ཡི་ཟེར་སྟབས་མ་བདེཝ་ཨ་ནི་སྦེ་ཐོན་ཡི་ཟེར་ཏེ་གསལ་ཏེ་གིས་སྦེ་ཏེ་ག་དེ་སྦེ་ར་ཐོ་བཀོད་མཛད་གནང་ཟེར། ཏེ་ག་དེམ་ཅིག་སྦེ་འགྲུལ་འཕྲིན་1010ནང་ལུ་མ་ཐོབ་འདྲཝ་ཅིག་འབད་བ་ཅིན་ལགས་ང་བཅས་ར་ལྕང་གླིང་ཐང་གི་ཕར་ཟུར་ཁ་ལུ་ང་བཅས་ར་ད་རེས་ང་བཅས་ཀོ་རོ་ནེ་ཤཱན་པཱརཀ་ཟེར་སླབ་མི་ཨ་ནཱ་ལུ་དོ་རུང་ཁོང་མི་ངོམ་གཉིས་གསུམ་ཅིག་ཕར་སྡོད་འོང་ལགས། ཁོང་ལས་ད་ག་དེ་སྦེ་འབད་ནི་ན་ཐོ་བཀོད་འབདཝ་ད་ལུ་ག་དེ་སྦེ་འབད་ནི་ན་རེ་ཇིས་ཊར་ལགས་ཨ་ནི་འབདཝ་ད་ལུ་ག་དེ་སྦེ་འབད་ནི་ན་ཨ་ནི་ཚུ་ག་ར་ཁོང་གིས་སྦེ་ཧིང་སངས་ས་སྦེ་ནཱ་བུ་ལུ་ཏེ་གསལ་ཏེ་གིས་སྦེ་ཏེ་སླབ་སྟེ་འབྱོན་འོང་ཟེར་དེ་སྦེ་ཞུ་ནི་ལགས། ག་དེམ་ཅིག་སྦེ་ལྕང་གླིང་ཐང་ནང་ལུ་ཏེ་ནང་ན་འཛུལ་ནི་གི་དོན་ལུ་ཐོ་བཀོད་མ་འབདཝ་འདྲཝ་ཅིག་འབད་བ་ཅིན་ནང་ན་ལུ་འཛུལ་མི་ཚུགས་ནི་གི་ཉེན་ཁ་ཡོད། ཨ་ནི་འབདཝ་ད་ལུ་ཧེ་མ་ལས་ར་ཉིནམ་ད་རིས་ལས་འགོ་བཟུང་སྟེ་གིས་སྦེ་ནཱ་བུ་གིས་ཐོ་བཀོད་མཛད་གནང་ཟེར་དེ་སྦེ་ཞུ་ནི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་སེལ་ནི་གི་དོན་ལས་ཏེ་Zero Waste Bhutan App ཟེར་མི་འགྲུལ་འཕྲིན་རིམ་གྲོ་ཅིག་སྒོ་འབྱེད་འབད་ནུག། ཕྱི་འབྲེལ་ལྷན་ཁག་ནང་ཕྱི་རྒྱལ་ལས་ ལམ་ཡིག་ཧོནམ་ཤོག་ཐེངས་གཉིས་པ་འདི་ལྷོད་དེ་ཡོདཔ་ལས་ཏེ་ལམ་ཡིག་གི་ཀི་དེབ་ཧོནམ་ཐོབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་ལུ་ཆང་ཡིག་དང་འབྲེལ་བའི་དཀའ་ངལ་འདི་རྒྱལ་ཡོངས་ཀྱི་ཚ་གྱང་ཅིག་སྦེ་ར་ཐོན་ཏེ་ཡོདཔ་ལས་ཏེ་དེ་ཡང་དམིགས་བསལ་གྱིས་ཁྲོམ་གྱི་ས་གོ་ཚུ་ནང་ལུ་ཐོན་དོ་ཡོདཔ་ཨིན་མས། དེ་ཡང་ཆང་ཡིག་ཚུ་ཕྱི་སེལ་མ་རྐྱབ་མི་དང་དེ་ལེགས་ཤོམ་སྦེ་མ་བཀོ་མི་དེ་ལས་ཁྲིམས་ལུགས་དང་མ་འཁྲིལ་བར་ཆང་ཡིག་ཚུ་ག་ཧོད་བཀོ་མི་ལས་བརྟེན་ཏེ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ད་རེས་Zero Waste Bhutan App ཟེར་མི་ཆང་ཡིག་འཛིན་སྐྱོང་གི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་ནུག། ཏེ་རིམ་ལུགས་འདི་ཡང་མི་ཚུ་ལུ་ཆང་ཡིག་དང་འབྲེལ་བའི་གོ་བརྡ་སྤེལ་ནི་གིས་མ་དོ་བར་ཏེ་ཆང་ཡིག་བཀོ་མི་ཚུ་འཚོལ་ནི་དང་ཉེས་བྱ་བཀལ་ནི་ཐོ་བཀོད་འབད་ནི་དང་ཏེ་སྙན་ཞུ་ཚུ་འབད་ནི་ནང་ལུ་ལག་ལེན་འཐབ་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ཆང་ཡིག་དང་འབྲེལ་བའི་གི་ཁྲིམས་ལུགས་ཚུ་དམ་དམ་སྦེ་ར་ཡོདཔ་ཨིན་རུང་ཏེ་ལྟ་རྟོག་འབད་མི་དང་ཏེ་ཐབས་བྱུས་ལེགས་ཤོམ་མེད་ནི་འདི་གིས་དཀའ་ངལ་འདི་སེལ་མ་ཚུགས་པར་འདུག། ཨིན་རུང་རིམ་ལུགས་འདི་ལས་བརྟེན་ཏེ་ཆང་ཡིག་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་ཞིབ་གསལ་སྤེལ་ཁང་ནང་ལུ་ཕྱག་ཞུ་བའི་བསྒང་ཞུ་མི་ཀུན་བཟང་རྡོ་རྗེ་གིས་བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་བ་ལི་པ་ར་ཕའུན་ཌེ་ཤཱན་ཨ་ཝརཌ་ཟེར་མི་གི་གཟེངས་བསྟོད་ཀྱི་ལས་རིམ་ནང་ལུ་Green Guru Award ཟེར་མི་གི་གཟེངས་བསྟོད་འདི་ཐོབ་ནུག། ཏེ་གཟེངས་བསྟོད་འདི་ཡང་ཁོ་གིས་རི་དྭགས་དང་འབྲེལ་བའི་ཞིབ་འཚོལ་འབད་ནི་ནང་ལུ་ཕན་ཐོགས་ཚུགས་པའི་གི་རིག་རྩལ་ལྷབ་མི་དང་འབྲུག་ལུ་ནགས་ཚལ་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་བྱས་ཡོདཔ་ཨིན་མས། ཏེ་ཁོ་གིས་ཉམས་སྲུང་དང་ཞིབ་འཚོལ་གྱི་ལཱ་ཚུ་ལས་བརྟེན་ཏེ་དམིགས་བསལ་གྱིས་ཕོཝ་མ་བཀྱེས་ཚུ་བརྩིས་ཏེ་སྣང་མེད་སྦེ་བཞག་མི་སྲོག་ཆགས་ཀྱི་རིགས་ཚུ་ལུ་གཙོ་རིམ་བཟུང་ནི་ནང་ལུ་ཕན་ཐོགས་ཏེ་འདུག། ཏེ་ད་རུང་ཁོ་གིས་སྲོག་ཆགས་ཀྱི་རིགས་ཚུ་པར་བཏབ་ཐངས་ཀྱི་རིག་རྩལ་ཚུ་ཡང་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། ཕྱི་རྒྱལ་ལུ་འགྱོ་ནི་གི་དོན་ལས་ལམ་ཡིག་ཀི་དེབ་ཧོནམ་ཐོབ་མ་ཚུགས་པའི་གི་དཀའ་ངལ་འདི་སེལ་ཚུགས་ནི་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ཕྱི་འབྲེལ་ལྷན་ཁག་ནང་ལུ་ཕྱི་རྒྱལ་ལས་ལམ་ཡིག་ཧོནམ་ཤོག་ཐེངས་གཉིས་པ་འདི་ལྷོད་དེ་ཡོདཔ་ལས་ད་རེས་ལམ་ཡིག་མ་ཐོབ་པར་སྒུག་སྡོད་མི་ཚུ་གིས་ལམ་ཡིག་འདི་བདུན་ཕྲག་ཀ་ཀོ་ཅིག་ནང་ལུ་བྱིན་ཚུགས་པའི་རེ་བ་འདུག། ཏེ་ད་ལྟོ་ཚུན་ཚོད་ཐིམ་ཕུག་ལམ་ཡིག་ཡིག་ཚང་ནང་ལུ་སྤྱིར་བཏང་གི་ལམ་ཡིག་ཧོནམ་ཤོག་ཐེངས་དང་པ་དང་གཉིས་པ་འབདཝ་ད་ལམ་ཡིག་21000་དེ་ཅིག་ལྷོད་ཡོདཔ་ཨིན་མས། ཏེ་ལམ་ཡིག་སྡེ་ཚན་ནང་ལུ་ཏེ་ལམ་ཡིག་ཀི་དེབ་ཧོནམ་འདི་དང་ཞག་སྤྱི་ཟླ་བདུན་པའི་ནང་ལས་རྫོགས་སོཔ་ཨིན་མས། ཏེ་དེ་གིས་སྦེ་ལམ་ཡིག་གི་ཡིག་ཚང་གི་གནས་སྐབས་ཀྱི་ཐབས་ལམ་ཅིག་སྦེ་ཏེ་ལམ་ཡིག་ཧོནམ་གྱི་ཚབ་སྦེ་ཏེ་ལམ་འགྲུལ་ལམ་ཡིག་གྱངས་ཁ་འདི་བྱིན་ནི་འགོ་བཙུགས་ནུག། ཏེ་ཨིན་རུང་ལམ་ཡིག་ཧོནམ་འདི་ཧེ་མའི་ཟླཝ་ནང་ལས་ལོག་སྟེ་ར་བྱིན་ནི་འགོ་བཙུགས་ཡོདཔ་ཨིན་རུང་ཏེ་ད་ལྟོ་ལམ་ཡིག་ཡིག་ཚང་གིས་ཧེ་མ་ལས་ལམ་ཡིག་ཧོནམ་སྒུག་མི་ལེ་ཤ་བསགས་ཏེ་ཡོདཔ་ལས་ཏེ་ལམ་ཡིག་ཚུ་བྱིན་མ་ཚར་བར་འདུག། ཏེ་ལྷན་ཁག་གིས་ཧེ་མའི་ཟླཝ་ནང་ལུ་ལམ་ཡིག་ཧོནམ་གྱི་ཀི་དེབ་50000་ལྷོད་ནི་སྦེ་ཨིན་རུང་ཏེ་འཇར་མ་ནི་ལས་ལམ་ཡིག་ལས་སྡེ་འདི་གིས་ཤོག་ཐེངས་དང་པའི་གི་ནང་ལུ་ཏེ་ལམ་ཡིག་10000་ལས་བརྒལ་བཀལ་མ་བཏངམ་ཨིན་མས། ཏེ་དེ་ཁར་ལམ་ཡིག་ཡིག་ཚང་གིས་ཉིནམ་རེ་ནང་ལུ་ལམ་ཡིག་200་དེ་ཅིག་ལས་བརྒལ་པར་སྐྲུན་འབད་དོ་མེདཔ་ཨིན་མས། ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ཕར་ལས་དོ་རུང་ཡང་ང་བཅས་ནཱ་ལུ་10000་དེ་ཅིག་པཱསི་པོརཊ་ལྷོད་ཅི་ཟེར་ཞུ་ནི་སྦེ། ཏེ་ད་ལྟོ་ནཱ་ལུ་ཁོང་དགོ་མི་གི་གྱངས་ཁ་ལས་འབད་བ་ཅིན་ཏེ་4000་དེ་ཅིག་ལས་བརྒལ་མེད། དེ་འབདཝ་ལས་བརྟེན་ཏེ་ང་བཅས་ད་རེས་ནངས་པ་ཏེ་ཧེ་མ་འདི་འབད་བ་ཅིན་200་དེ་ཅིག་རེ་བཟོ་དོ་ཉིནམ་རེ། ད་རེས་འདི་ང་བཅས་ཀྱིས་ད་གྱངས་ཁ་འདི་400་དང་500་གི་བར་ན་ལུ་བཟོ་སྟེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་པཱསི་པོརཊ་བཞེས་མི་འདི་ཚུ་ག་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་རེས་བདུན་ཕྲག་གཅིག་དང་ཞག་10་གི་ནང་ན་ལུ་ཏེ་ག་ར་ལུ་ང་བཅས་ཀྱིས་བཟོ་སྟེ་ཕུལ་ཚུགས་པའི་གི་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ཌེན་ཊལ་སི་ཊོན་པའུ་ཌར་ཟེར་མི་ཕྱེ་ལག་ལེན་འཐབ་སྟེ་གུ་བླུག་ནི་གི་ཐབས་ཤེས་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ཐབས་ཤེས་འདི་ལག་ལེན་འཐབ་པའི་སྐབས་དུས་ཡུན་ཐུང་ཀུ་ཅིག་ནང་སྐུ་ལེ་ཤ་བཞེངས་ཚུགས་དོ་ཡོདཔ་མ་ཚད་གོང་ཚད་ཡང་དམའ་སུ་སྦེ་གནས་ནི་ཨིན་མས། ཏེ་ཨིན་རུང་ཐབས་ཤེས་འདི་གིས་འཇིམ་བཟོ་གི་ཚོང་ལཱ་འབད་མི་ཚུ་ལུ་ཐོ་ཕོག་སྟེ་འདུག། སྐུ་བླུག་ནི་གི་དོན་ལས་ཌེན་ཊལ་སི་ཊོན་པའུ་ཌར་གྱི་ཕྱེ་འདི་ཆུ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་བའི་གི་ཤུལ་མ་སོག་པར་ཚུ་ནང་བླུགསཔ་ཨིན་པས། ཏེ་འདི་གི་ཤུལ་ལས་དུས་ཡུན་སྐར་མ་40་དེ་ཅིག་གི་རིང་སྐམ་བཞག་པའི་སྒང་ལས་སྐུ་འདི་ཚོན་བཏང་ཆོགཔ་སྦེ་འགྱོཝ་ཨིན་མས། ཏེ་ཐབས་ཤེས་འདི་འཇམ་ཏོང་ཏོ་ཅིག་འབདཝ་ལས་དེ་བཟུམ་མའི་གི་ཚོང་ལཱ་འབད་མི་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ཉིནམ་གཅིག་ནང་སྐུ་ལྔ་ལྷགཔ་རེ་བཞེངས་ཚུགས་དོ་ཡོད་པའི་ཁར་ཟད་འགྲོ་ཡང་འཇམ་པས་ཟེར་བཤད་ཅི། ང་བཅས་ཀྱིས་ཨ་ནི་ཉིནམ་རེ་རེ་ལུ་སྐུ་ལྔ་ལྔ་དྲུག་དྲུག་ཐོབ་ད་ལུ་ཏེ་རྩིས་རྐྱབ་ད་ལུ་ང་བཅས་ཀྱིས་ཨ་ནི་གོང་ཉུང་སྦེ་བྱིན་མི་འདི་ཨ་ནི་ཏེ་ལེ་ཤ་ཐོབ་པས་ལགས། ཏེ་ཨ་ནི་ལྔ་དྲུག་བདུན་ང་བཅས་དྲོ་པ་ཧ་སག་འབད་བ་ཅིན་ནི་10་ཡང་ཐོབ། ད་གོང་ང་བཅས་ཀྱི་མི་འདི་ཚུ་གིས་འདི་ང་བཅས་ཀྱིས་གོང་ར་བཏངམ་མས་པ་ལགས། ཏེ་ཨ་ནི་སྦེ་འབདཝ་ད་ཏེ་ང་བཅས་ཀྱིས་བཙོང་མངམ་འདི་ཨ་ཙི་ཅིག་ཏེ་ཨ་ནི་བླུག་མི་གི་ཨ་ནི་སྦེ་སི་ཊོན་གྱི་ཨ་ནི་ར་བཙོང་ཚུགས་པས་ཟེར་ཞུ་དོ་ལགས། ཏེ་ཐབས་ཤེས་འདི་གིས་སྐུ་ལེ་ཤ་སྦེ་བཞེངས་པའི་སྒང་ལས་ཚོན་བཏང་དགོ་པའི་ལེ་ཤ་ཐོན་དོ་ཡོདཔ་ལས་ཚོན་བཏང་མི་ཚུ་ལུ་ཡང་ཁེ་ཕན་བྱུང་སྟེ་འདུག། ང་བཅས་ལྷ་བྲིསཔ་ཚུ་གི་དོན་ལུ་འདི་ཏེ་ཨ་ནི་སྐུ་བཟོ་མི་གི་ལཱ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ལྷ་བྲིསཔ་ཚུ་འདི་ཏེ་ཨ་ནི་ལུ་བརྟེན་བཟའ་དགོ་ནི་འདི་གིས་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་མས་ཟེར་ཞུ་ནི་ལགས། ཏེ་ཨིན་རུང་ཐབས་ཤེས་འདི་གིས་འཇིམ་བཟོ་གི་ལཱ་འབད་མི་ཚུ་ལུ་ཐོ་ཕོག་སྟེ་འདུག། ཏེ་འཇིམ་བཟོཔ་ལ་ལུ་ཅིག་གིས་སླབ་མི་ནང་མི་མང་ཤོས་ཀྱིས་ར་སྐུ་འདི་ཚུ་གདམ་ཁ་རྐྱབ་དོ་ཡོདཔ་ལས་རང་ལུགས་ཀྱི་སྐུ་བཞེངས་ནི་གི་སྲོལ་འདི་ཉམས་འགྱོ་ནི་མས་ཟེར་བཤད་ཅི། ཏེ་ང་བཅས་ཀྱིས་འདི་ཏེ་ལཱ་དུས་ཚོད་གནམ་མེད་ས་མེད་འགོར། གནམ་མེད་ས་མེད་ཏེ་འདི་གུ་ལུ་རྒྱུ་ཆ་འབད་རུང་གནམ་མེད་ས་མེད་འགྱོ་དགོ་པས། དུས་ཚོད་འབད་རུང་གནམ་མེད་ས་མེད་འགོརཝ་མས། དེ་འབདཝ་ལས་ང་བཅས་ཀྱིས་ཏི་རུ་སྟོང་ཕྲག་ཁལ་ལྷག་འབད་མི་འདི་ཁོང་གིས་སྟོང་ཕྲག་ལྔ་དང་དྲུག་གི་ཐོག་ཏེ་བཙོང་ཚུགས་པས། ད་ལྟོ་ར་ཁོང་གིས་ཏེ་ཉོ་མི་འབད་རུང་འདི་བྱ་མས་ཟེརཝ་ལས་ཏེ་ད་རང་གི་མཆོད་བཤམ་ནང་ལུ་ཏེ་ནང་རྟེན་ལུ་བཏུབ་ག་མི་བཏུབ་ག་འདི་མི་གིས་མནོ་བསམ་མི་བཏངམ་གོང་ཁ་རྐྱབ་མི་འདི་ཉོ་འབག་པ་ཅིན་འདི་ཉམས་མི་མཐོང་ས་ཨིན་ཟེར་ཞུ་ནི་ལགས་ང་། ཏེ་ད་རེས་རྒྱལ་ཁབ་ནང་སྐུ་བླུ་ནི་གི་ཚོང་ལཱ་འབད་མི་15་དེ་ཅིག་ཡོདཔ་ཨིན་པས། ངག་དབང་བསྟན་འཛིན་གྱི་གནས་ཚུལ་འདི་རྡོ་རྗེ་ཕུན་ཚོགས་ཀྱིས་སྙན་ཞུ་འབདཝ་ཨིན། མི་དབང་མཆོག་གི་ཐུགས་ཀྱི་དགོངས་བཞེད་འཕྲུལ་རིག་གོང་འཕེལ་ལུ་གཞི་བཞག་སྟེ་རྒྱལ་ཁབ་ནང་གི་འཕྲུལ་ཁང་གི་བཟོ་རིག་འགོ་དཔོན་ཚུ་གིས་ཏེ་ས་གནས་ནང་ལས་ར་གནད་དོན་ཚུ་བསྡུ་ལེན་འབད་ཚུགས་པའི་འཕྲུལ་ཁང་གཉིས་པའི་འཕྲུལ་ཨམ་འདི་བཟོ་ཡོདཔ་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་ལྗིད་ཚད་ཀེ་ཇི་1་འབད་མི་འཕྲུལ་ཁང་དང་པ་དང་ཏེ་འཕྲལ་ཁམས་ཅིག་ཁར་རྒྱ་འབྲུག་རྒྱལ་ཁབ་མཉམ་རུབ་འབད་དེ་ཀེ་ཇི་18་མ་ལངམ་ཅིག་ཡོད་མི་འཕྲུལ་ཁང་འདི་གནམ་སྟོང་མི་ནང་ལུ་ལེགས་ཤོམ་སྦེ་ར་བཏང་ཚུགས་ཏེ་ཡོདཔ་ཨིན། ཏེ་འཕྲུལ་ཁང་གི་བཟོ་རིག་འགོ་དཔོན་ཚུ་གིས་སླབ་མི་ནང་དེ་སྦེ་འཕྲུལ་ཁང་གི་འཕྲུལ་རིག་གོང་འཕེལ་བཏང་མི་འདི་གིས་མཇུག་ལས་མཇུག་སུ་རྒྱལ་ཁབ་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་ཀྱི་འཕྲུལ་ཁང་སྡེ་ཚན་གྱིས་རྒྱ་གར་གྱི་འཕྲུལ་ཁང་ཞིབ་འཚོལ་ཚོགས་སྡེ་དང་གཅིག་ཁར་འཕྲུལ་ཁང་གི་ཨམ་གསུམ་པ་འདི་བརྒྱུད་འབྲེལ་ལྷན་ཁག་གི་གདོང་ཁར་བཟོ་ཚར་ཏེ་ཡོདཔ་ཨིན་མས། ཏེ་འཕྲུལ་ཁང་གི་ཨམ་འདི་གིས་དང་ཞག་རྒྱ་འབྲུག་རྒྱལ་ཁབ་གཉིས་མཉམ་རུབ་འབད་དེ་བཏང་མི་འཕྲུལ་ཁང་གཉིས་པ་འདི་དང་གཅིག་ཁར་གནས་སྡུད་དང་བརྡ་དོན་ཕབ་ལེན་འབད་ནིའི་དོན་ལུ་བཟོ་ནུག། འཕྲུལ་ཁང་གི་ཨམ་འདི་ཡང་ད་རེས་བཟོ་རིག་འགོ་དཔོན་11་གིས་ལཱ་ཚུ་འབད་དོ་ཡོདཔ་ད་ཧེ་མའི་འཕྲུལ་ཁང་དང་པའི་འཕྲུལ་ཨམ་འདི་འཐུས་མི་བཞི་ཡོད་མི་སྡེ་ཚན་གཅིག་གིས་བཟོ་ཡོདཔ་ཨིན་མས། ཏེ་ལྷོ་ཨེ་ཤི་ཡ་འཕྲུལ་ཁང་དང་པའི་འཕྲུལ་ཨམ་འདི་ཡང་རྒྱ་གར་གཞུང་གིས་གསོལ་རས་སྦེ་གནང་ནུག། Ground stations in common terms are ས་ཁར་ལུ་འཕྲུལ་ཁང་གི་ཨམ་རྐྱབ་ནི་འདི་བརྡ་དོན་དང་གནས་སྡུད་ཚུ་བསྡུ་ནི་གི་དོན་ལུ་ཨིན། ཏེ་ས་ཁར་ལུ་འཕྲུལ་ཁང་གི་ཨམ་ལེ་ཤ་ཡོདཔ་ད་ང་བཅས་ནཱ་འབྲུག་ལུ་ཡང་འཕྲུལ་ཁང་གི་ཨམ་གསུམ་ཡོདཔ་ཨིན། Different ground stations, almost three of them here now in Bhutan. For Bhutan, we believe that there are lots of opportunities. འབྲུག་གི་དོན་ལས་གོ་སྐབས་ལེགས་ཤོམ་ཅིག་ཨིན་མས། ཏེ་འཕྲུལ་ཁང་གི་ཨམ་འདི་གིས་རྐྱེན་ངན་འཛིན་སྐྱོང་གི་དོན་ལས་ཉེན་ཁ་ཡོད་པའི་ས་གོ་ངོས་འཛིན་འབད་ནི་དང་རྐྱེན་ངན་བྱུང་ཚར་བའི་ཤུལ་སྟབས་མ་བདེཝ་བྱུང་མི་ཚུ་དབྱེ་ཞིབ་འབད་ནི་དེ་བཟུམ་སྦེ་གཞན་མི་ལེ་ཤ་ཅིག་ནང་ལུ་ལག་ལེན་འཐབ་ཚུགས། Damage that has been caused by disasters. ཏེ་འབྲུག་གི་ཀེ་ཇི་1་འབད་མི་འཕྲུལ་ཁང་དང་པ་འདི་ལོ་བཞི་གི་ཧེ་མ་གནམ་སྟོང་མི་ནང་ལུ་བཏང་ཡོདཔ་ད་འཕྲུལ་ཁང་གཉིས་པ་འདི་ཧེ་མའི་ཟླཝ་ནང་བཏང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་དབང་མོ་གི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་སེལ་ཐབས་ཀྱི་དོན་ལུ་Zero Waste Bhutan App ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་ནུག། ཕྱི་འབྲེལ་ལྷན་ཁག་ནང་ཕྱི་རྒྱལ་ལས་ལམ་ཡིག་ཧོནམ་ཤོག་ཐེངས་གཉིས་པ་འདི་ལྷོད་དེ་ཡོདཔ་ལས་ལམ་ཡིག་གི་སྐྱིད་ལྡེམ་ཧོནམ་ཐོབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཏེ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ད་རུང་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་21་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་གོང་ཡང་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཨིན་པས། ཏེ་ཨིན་རུང་ཉི་མ་ཆུ་ཚོད་2་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་22་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་ཞུ་ནི་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཨིན་པས། ཏེ་ཨིན་རུང་ཕྱི་རུ་ཆུ་ཚོད་4་དང་སྐར་མ་1་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ར་ཏེ་རྒྱལ་གཞུང་འདི་དབུ་བརྙེས་ཏེ་གི་སྦེ་མི་ལོ་115་འཁོར་བའི་གི་དུས་སྟོན་དང་དེ་ལས་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་115་དེ་ཏེ་རན་དོ་ཡོདཔ་ལས་བརྟེན་ད་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དམིགས་བསལ་གྱི་རྒྱལ་ཡོངས་དུས་ཆེན་དང་འབྲེལ་བའི་གི་ལས་རིམ་ཅིག་བཟོ་ཡོད་མི་དེ་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། དུས་ཅི་གི་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་འབད་བའི་དང་འབྲེལ་ཏེ་གིས་སྦེ་ང་ར་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་ཞབས་ཁྲ་འཐེན་མི་མཁས་མཆོག་མང་རབས་ཅིག་ཡོད་པའི་གི་ཁར་ལུ་འདི་དང་གཅིག་ཁར་ལུ་ང་བཅས་ར་གི་སྔོན་དང་ཕུ་ལས་ར་མིང་གཏམ་ཐོན་ཏེ་ཡོད་མི་གི་ཞབས་ཁྲ་འཐེན་མི་དང་ད་རེས་ནངས་པ་གི་ན་གཞོན་མཁས་མཆོག་མང་རབས་ཅིག་དང་གཅིག་ཁར་ལུ་ཞབས་ཁྲ་འཐེན་ཏེ་གིས་སྦེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཞུ་དོ་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་དོ་རུང་མར་ལུ་ལྕང་གླིང་ཐང་ལུ་བྱོན་མི་གི་དུས་ཚོད་འདི་ནང་ལུ་ཏེ་ག་ར་གིས་བྷུ་ཊཱན་ཨེཔ་འདི་ཌའུན་ལོཌ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། འདི་ངེས་པར་དུ་མཁོ་བའི་གི་ཅ་ཆས་ཅིག་ཨིན་མས་ཟེར་ཞུ་གེ་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ཐོ་བཀོད་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་101010ནང་ལུ་བརྒྱུད་འཕྲིན་བཏང་སྟེ་གིས་བཀའ་དྲིན་བསྐྱང་གནང་། ཡང་ན་ཀོ་རོ་ནེ་ཤཱན་པཱརཀ་ནང་ལུ་བྱོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་གེ་ལགས། འབྲུག་མི་རེ་རེ་བཞིན་དུ་གིས་དཔའ་ཉམས་སྐྱེ་བའི་གི་ཉིནམ་ཅིག་འབད་ནི་དེ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ནང་ལུ་ང་ར་ཡང་ལྷག་པར་དུ་ག་ར་དང་གཅིག་ཁར་ལུ་དེ་སྦེ་གོ་སྐབས་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་སྦོམ་སྦེ་ར་ཕུལ་དོ་ཟེར་ཞུ་གེ་ལགས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་60%ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྐོར་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལམ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2 322777ཀླད་ཀོར་དང་322600 ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30་དྲོ་པ་ཆུ་ཚོད་10:30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ལྡེ་མིག་བཞེས་ཤིག་ལྡེ་མིག། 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 ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱོད་མེན་ནོ་ཤིག། འདི་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ཁར་རྐྱབ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་ང་བཅས་རའི་རྒྱལ་ཁབ་ནང་ལོ་ལྟར་བཞིན་དུ་སྤྱི་ཟླ་12པའི་སྤྱི་ཚེས་17ལུ་ཏེ་འབྲུག་གི་རྒྱལ་ཡོངས་དུས་ཆེན་སྦེ་བརྩི་སྲུང་ཞུ་ནི་ཡོད་མི་འདི་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ག་ར་གི་དོན་ལུ་ཏེ་ཁྱད་དུ་འཕགས་པའི་ཉིནམ་ཅིག་སྦེ་བརྩི་མཐོང་བསྐྱེདཔ་ཨིན་ཟེར་ཞུ་ནི། དེ་སྦེ་བརྩི་མཐོང་བསྐྱེད་དགོ་མི་འདི་སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17ལུ་ལྷ་དང་བླ་མའི་གི་ལུང་བསྟན་ཟེར་རུང་འདྲ། དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་ཚུ་གི་སྡོང་གྲོགས། དེ་བཟུམ་སྦེ་འགྲོ་བ་སེམས་ཅན་སྤྱི་མཐུན་གྱི་ཁ་རྗེ་དང་བསོད་ནམས་ལས་བརྟེན་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་གི་རྒྱལ་པོ་དང་པ་སྦེ་གསེར་ཁྲི་མངའ་གསོལ་ཞུ་བའི་སྐལ་བཟང་གི་ཉིནམ་རྒྱལ་རབས་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། ཏེ་མ་གཞི་འདི་ཚུ་དེ་སྦེ་ཨིན་དགོ་མི་སྐོར་ལས་ཏེ་ང་གིས་ནཱ་ལུ་ཞུ་མི་ཞུ་མི་ལགས། ལས་རིམ་གཟིགས་མི་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི། ཨིན་རུང་ད་རེས་རྒྱལ་ཡོངས་དུས་ཆེན་115པའི་བརྩི་སྲུང་གི་དོན་ལུ་དམིགས་ཏེ་རྒྱལ་རབས་དང་པ་ལས་ད་རེས་རྒྱལ་རབས་ལྔ་པ་ཚུན་ཏེ་དབུ་ཁྲིད་དང་མཁྱེན་རྒྱ་ཡངས་པའི་མཛད་བྱ་བཟང་པོ་ཚུ་གི་མཛད་ཤུལ་བསམ་གྱིས་མི་ཁྱབ་པ་ཅིག་ཡོད་པའི་ནང་ལས་ཏེ་ད་རེས་བཟུམ་ཅིག་འབད་བ་ཅིན་གོང་མའི་བཀའ་དྲིན་སེམས་ལུ་དྲན་ཏེ་གིས་སྦེ་བརྩི་སྲུང་ཞུ་ནི་གི་དོན་ལུ་ཏེ་རྟེན་འབྲེལ་གྱི་ཚུལ་ཙམ་ཅིག་སྦེ་ལས་རིམ་ཅིག་དྲིས་ལན་འབད་དེ་གིས་སྦེ་ཕུལ་གེ་ཟེར། ཏེ་འདི་གི་དོན་ལུ་ང་རའི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཚེ་རིང་དཔལ་འབྱོར་ནཱ་ཞུ་སྟེ་གིས་སྦེ་ཡོད་ཟེར། ད་རེས་སྐབས་སུ་བབ་པ་སློབ་དཔོན་ཁོ་ར་ཤེས་རིག་ལྷན་ཁག་ནང་ལུ་ལས་རིམ་འགོ་དཔོན་སྦེ་ཕྱག་ཞུཝ་ཨིན་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་སློབ་དཔོན་གྱིས་ནཱ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། དང་པ་ར་ང་བཅས་ར་གི་རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་པའི་གི་གནས་སྟངས་ཅིག་གི་སྐོར་ལས་སྦེ་འགོ་བཙུགས་གེ་ཟེར་ལགས། ཨ་ནི་ཅིག། ལགས། ད་ནཱ་གིས་ལན་མ་ཞུ་བའི་ཉིནམ་ཏེ་དང་པ་ར་ད་རེས་དུས་ཆེན་ཁྱད་པར་ཅན་གྱི་རྟེན་འབྲེལ་དང་འབྲེལ་ཏེ་གིས་སྦེ་ཏེ་མི་རང་ལུ་ལྕོགས་གྲུབ་དང་འཇོན་ཐང་ཡོན་ཏན་ཚུ་མེད་དེ་གིས་འབད་རུང་ཏེ་རྒྱང་བསྒྲགས་ལས་འཛིན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་གནང་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་བཀའ་དྲིན་ཆེ་མི་འདི་ལུ་བཀའ་དྲིན་བསམ་ཤེས་འབད་དགོཔ་འདི་ཏེ་ང་བཅས་ར་འབྲུག་པའི་གི་ཁྱད་ཆོས་ཅིག་འབདཝ་ལས་བརྟེན་ཏེ་ད་རེས་ཨ་ནི་བཟུམ་གྱི་གོ་སྐབས་ཅིག་ཏེ་ང་ར་ལུ་ཏེ་ང་རའི་གི་ལྕོགས་གྲུབ་ལས་བསྟུན་པ་ཅིན་ཏེ་གོ་སྐབས་འདི་ང་ལུ་ཡོདཔ་མེད་ལགས། ཨིན་རུང་ཏེ་རྒྱང་བསྒྲགས་ཀྱིས་ང་ལུ་གོ་སྐབས་གནང་སྟེ་སྦེ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་གི་ལན་སྦེ་ཞུ་བ་ཅིན་ཏེ་ད་ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་དབུ་བརྙེས་ཚུལ་གྱི་འདི་ཏེ་མ་པ་ཏེ་ད་མཁས་པ་ཚུ་གིས་ག་དེམ་ཅིག་གསུངས་བཞག་སྟེ་གིས་འདུག། ཏེ་འདི་ཚུ་མཇལ་ཏེ་གིས་འབདཝ་ད་ཏེ་རང་གི་སེམས་ཀྱིས་དཔྱད་དེ་གིས་བལྟ་སྟེ་འབད་རུང་ད་རོགས་སྔོན་མ་ཨོ་རྒྱན་རིན་པོ་ཆེ་གིས་བྱིན་གྱིས་བརླབས་པའི་གི་སྦས་གནས་འབྲུག་རྒྱལ་ཁབ་འདི་ཏེ་ཨོ་རྒྱན་རིན་པོ་ཆེ་ཁོ་ར་གིས་ཏེ་བཀའ་ཐང་བསྡུས་པ་ནང་ལས་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་ནས། རྒྱལ་སྲིད་ཆོས་བཞིན་སྐྱོང་བའི་ང་སྤྲུལ་བྱོན་ཟེར། ཏེ་ཨ་ནི་ང་སྤྲུལ་བྱོན་ཟེར་བའི་སྒང་ལས་ཏེ་ག་གི་སྤྲུལ་སྐུ་སྨོ་ལགས། ཏེ་ད་ནི་རྒྱལ་རབས་དང་པ་འདི་ཨོ་རྒྱན་རིན་པོ་ཆེ་ཁོ་ར་ར་ཨིན་མས་པ་ལགས། ང་སྤྲུལ་བྱོན་ཟེར་ཁོ་ར་གིས་ཞལ་གྱིས་བཞེས་ནུག། ཏེ་ཨ་ནི་འབདཝ་ལས་བརྟེན་ང་བཅས་རྒྱལ་ཁབ་ནང་གི་འདི་རྒྱལ་རབས་ཚུ་ཏེ་ད་ང་ཆེ་བསྟོད་སྦེ་བཅང་ས་འགྱོ་སྟེ་ཞུ་བ་མེན། མནོ་བསམ་ཅིག་ནན་ཏན་སྦེ་བཏང་ད་སེམས་ཀྱིས་དཔྱད་བལྟ་བ་ཅིན་ང་བཅས་ར་འབྲུགཔ་ཅིག་ཨིན་པའི་ཆ་ལས་ནན་ཏན་སྦེ་རིགཔ་བལྟ་དགོ་པ་ལགས། བལྟཝ་ད་ལུ་ཁ་དང་མ་འདྲ་བའི་གི་རྒྱལ་རབས་ཅིག་ཏེ་ང་བཅས་རྒྱལ་ཁབ་ནང་ལུ་ཏེ་བྱུང་ནུག་ཟེར། ཏེ་དེ་ད་གདུང་རྒྱུད་ལས་བཅད་ས་ཅིག་རུང་ཏེ་ད་གཏེར་ཆེན་པདྨ་གླིང་པའི་གི་གདུང་རྒྱུད་ལས་སྦེ་བྱོན། ཏེ་དེ་ལས་ད་ཡབ་གོང་ས་འཇིགས་མེད་རྣམ་རྒྱལ་གྱི་སྐོར་ལས་བསྡུས་བསྡུས་ཅིག་ཞུ་དགོ་པས། ཏེ་ད་སྔོན་མ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་སྡེ་སྲིད་ཁྲི་རབས་ཚུ་གི་སྐབས་ལུ་ཏེ་ད་རྒྱལ་ཁབ་ནང་མི་སེར་ཚུ་ག་ར་བརྡབ་གསིག་གི་ཏེ་དཀའ་སྡུག་མྱོང་སྟེ་གིས་སྦེ་གནམ་མེད་ས་མེད་དཀའ་ལས་བཏང་སྟེ་སྡོད་པའི་ནམ་དུས་ལུ་ཏེ་མི་ལུ་དགའ་བ་མེད་པའི་སྒང་ལས་ཏེ་མི་མ་དགའ་ན་ལྷ་མི་མགུ་ཟེར་བའི་གི་དཔེ་བཟུམ་སྦེ་ཏེ་ང་བཅས་ར་མི་ཚུ་མ་དགའ་བའི་སྒང་ལས་ཏེ་སྐྱོབ་པའི་ལྷ་འདི་ཚུ་ཐུགས་མ་མཉེས་པར་སྟབས་མ་བདེཝ་ཨ་ནི་སྦེ་བྱུང་སྟེ་སྡོད་པའི་ནམ་དུས་ལུ་ཏེ་དེ་སྒང་དགེ་བཤེས་ཨ་ཝ་སེ་ཀི་ཟེར་མི་ཅིག་བཞུགས་ནུག། ཏེ་ཨ་ནི་གིས་ད་དང་པ་ལུ་ཏེ་དཀོན་མཆོག་གསུམ་དང་ཏེ་གཉིས་པ་ལུ་ད་སྦས་གནས་ལུ་བྱིན་གྱིས་བརླབས་མི་གུ་རུ་རིན་པོ་ཆེ་ཁོ་ར་ལུ་གསོལཝ་བཏབ་སྟེ་གིས་སྦེ་ཏེ་འབྲུག་རྒྱལ་ཁབ་འདི་ནང་ལུ་ད་རྒྱལ་ཁབ་ཆོས་བཞིན་དུ་སྐྱོང་བའི་མི་སེར་གྱི་མཐའ་དོན་མཐོང་མི་གི་རྒྱལཔོ་ཅིག་སྐུ་འཁྲུངས་བཅུག་ཅིག་ཟེར་གསོལཝ་བཏབ་ད་ལུ་ཏེ་དེ་སྒང་གུ་རུ་རིན་པོ་ཆེ་ཁོ་རའི་གི་ལུང་བསྟན་དང་ཏེ་གུ་རུ་རིན་པོ་ཆེ་ཁོ་རའི་གི་དངོས་གྲུབ་བཟུམ་ཅིག་སྦེ་ཏེ་ང་བཅས་སྐུར་སྟོད་ལྷུན་རྩེ་ལུ་ཏེ་མ་པ་ངོ་བོ་ལུ་བྱང་ཤམྦྷ་ལའི་གི་གཡུས་ཁ་ལས་ཏེ་བྱང་ཤམྦྷ་ལའི་ཞིང་ཁམས་ནང་ལས་དམག་དཔོན་ཅིག་གི་སྤྲུལ་པ་ཏེ་ད་མ་མིའི་གཟུགས་སུ་སྤྲུལ་ཏེ་གིས་སྦེ་སྐུར་སྟོད་ལྷུན་རྩེ་ལུ་སྐུ་འཁྲུངས་ཡི་ཟེར་མས། ཏེ་དེ་ག་ཨིནམ་ཟེར་བ་ཅིན་ཏེ་གོང་ས་འཇིགས་མེད་རྣམ་རྒྱལ་ཨིན་ཟེར་ཏེ་ཡིག་ཆ་ཚུ་ནང་དེ་སྦེ་བཀོད་དེ་གིས་འདུག་ལགས། ད་ཨ་ནི་འབདཝ་ད་ཏེ་གོང་ས་འཇིགས་མེད་རྣམ་རྒྱལ་དེ་གུ་རུ་རིན་པོ་ཆེ་གི་དངོས་གྲུབ་སྦེ་ཤམྦྷ་ལའི་དམག་དཔོན་གྱི་སྤྲུལ་པ་ཅིག་སྦེ་ཏེ་དེ་གི་སྲས་ཏེ་ད་གོང་ས་ཨོ་རྒྱན་དབང་ཕྱུག་འདི་ཏེ་ང་བཅས་འབྲུག་རྒྱལ་ཁབ་ཀྱི་རྒྱལ་རབས་དང་པ་སྦེ་དབུ་བརྙེས་སྦེ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་འདི་གུ་རུ་རིན་པོ་ཆེ་གི་སྦས་གནས་ཨིན་པའི་ཁར་ལུ་ངག་དབང་རྣམ་རྒྱལ་གྱི་གདུལ་ཞིང་ཏེ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་དེ་མནོ་བསམ་ཅིག་ནན་ཏན་བཏང་པ་ཅིན་ཨ་ནི་སྦེ་དཔྱད་དེ་བལྟཝ་ད་ལུ་ཏེ་རོགས་ཁོང་ར་སྐྱོབ་པའི་ལྷ་བསྟན་པའི་གི་དཀོན་མཆོག་ཟེར་རུང་འདྲ། ད་ང་བཅས་ར་གི་དབུ་བླ་ཚུ་གིས་ཕྱག་གིས་བཅོ་སྟེ་གིས་སྦེ་སྤྱན་གྱིས་གཟིགས་ཕྱག་གིས་བཅོ་སྟེ་ར་འདུག་ཟེར། ཏེ་ཨ་ནི་སྤྱན་གྱིས་གཟིགས་ཕྱག་གིས་བཅོ་སྟེ་ར་ད་རྒྱལ་ཁབ་འདི་ནང་ལུ་དུས་ཚོད་ཨ་ནེམ་ཅིག་ཁར་ལུ་གནས་སྟངས་ཨ་ནེ་སྦེ་ཤར་འོང་། དེའི་སྒང་ལུ་དབུ་ཁྲིདཔ་སྐྱེས་རབས་དང་པ་ཨ་ནི་བཟུམ་ཅིག་དགོ་ཟེར། ཏེ་གུ་རུ་རིན་པོ་ཆེ་དང་ཞབས་དྲུང་ངག་དབང་རྣམ་རྒྱལ་ཁོང་ར་གི་རྣམ་སྤྲུལ་སྦེ་ཏེ་རྒྱལ་རབས་དང་པ་འདི་ཏེ་ང་བཅས་ར་རྒྱལ་རབས་དང་པ་མ་ཚད་ཏེ་ད་ལྟོ་ཚུན་ཚོད་ཀྱི་བར་ན་རྒྱལ་རབས་ལྔ་པ་ཚུན་ཚོད་ལུ་ག་ར་ཏེ་ངག་དབང་རྣམ་རྒྱལ་འཁྲུལ་མེད་ཀྱི་སྤྲུལ་པའི་སྐུ་ཨིན་པ་ལུ་ཐེ་ཚོམ་རྩ་ལས་ར་མེདཔ་སྦེ་ཏེ་རྒྱལ་རབས་ཚུ་དེ་སྦེ་བྱུང་ནུག་ཟེར་མནོ་བཏངམ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ང་བཅས་ར་སྡེ་སྲིད་རིམ་བྱོན་ཚུ་གི་སྐབས་ལུ་ཏེ་ལུང་ཕྱོགས་དང་ལུང་ཕྱོགས་མི་སྡེ་དང་མི་སྡེ་གི་བར་ན་ལུ་གཅིག་གཅིག་ལུ་བརྡབ་གསིག་དང་གཅིག་གཅིག་ལུ་དམག་རེ་འཐབ་དེ་ལས་ངོ་རྒོལ་འབད་བའི་གི་ གནས་སྟངས་ལས་བརྟེན་ཏེ་གིས་སྦེ་དགའ་བ་དང་སྐྱིད་པ་མེད་པའི་གི་དུས་སྐབས་ཅིག་ལུ་རྒྱལ་བརྒྱུད་ཀྱི་རིང་ལུ་དབུ་བརྙེས་སྦེ་དགའ་སྐྱིད་ཀྱི་ཉི་མ་འདི་ཤར་ནི་འགོ་བཙུགས་ནུག་ཟེར་ནཱ་ལས་དེ་སྦེ་གསུངས་གནང་སྟེ། ད་ང་བཅས་རའི་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་སྨོ་ལགས། ནང་པ་ཆོས་ལྡན་གྱི་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འདི་འབྱུང་དགོ་པ་ཅིན་ཕན་པ་དང་བདེ་བའི་གི་འབྱུང་གནས་འདི་སངས་རྒྱས་ཀྱི་བསྟན་པ་རིན་པོ་ཆེ་ལུ་ཐུག་དགོ་པས་ཟེར། དེ་ལས་རིམ་པ་བཞིན་དུ་མི་དབང་ཡབ་སྲས་ཚུ་གིས་ང་བཅས་རའི་གི་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ནི་གི་དོན་ལུ་སངས་རྒྱས་ཀྱི་བསྟན་པའི་གི་ཞབས་ཏོག་ཚུ་ཡང་ག་དེ་སྦེ་ར་མཛད་གནང་སྟེ་ཡོད་ག་ཨ་ནི་ཅིག་གསལ་གནང་ཟེར་ལགས། མི་དབང་རིམ་བྱོན་ཚུ་ཏེ་ང་བཅས་ར་མཚན་བརྗོད་དེ་གིས་ཞུཝ་ད་ཏེ་ཞུ་ཡང་མ་རུང་པ་ཅིག་ཨིན་པས། ཏེ་ད་རྒྱལ་རབས་དང་པ་ལས་འགོ་བཙུགས་མི་འདི་གིས་ཏེ་ད་ག་ར་སྤྲུལ་པའི་སྐུ་གུ་རུ་གི་ལུང་བསྟན་ངག་དབང་རྣམ་རྒྱལ་གྱི་ཐུགས་ཀྱི་རྣམ་སྤྲུལ་ཏེ་རྒྱལ་ཁབ་ཀྱི་སྐྱབས་མགོན་སྦེ་བྱོན་མི་སྒང་ལས་ཏེ་དང་པ་ལུ་ང་བཅས་ས་གཞི་སྐྱོང་བའི་རྒྱལ་པོ་ལུ་སྐུ་འཁྲུངས་ནི་འདི་ཏེ་བསོད་ནམས་དང་ཚོགས་སྦོམ་ཅིག་མ་བསགས་པར་ཏེ་སྐུ་སྐྱེ་ལུ་འཁྲུངས་ཡང་མི་ཚུགས་པས་ལགས། ཏེ་གཉིས་པ་ཟེརཝ་ད་ང་བཅས་ར་འབྲུག་རྒྱལ་ཁབ་བཟུམ་ཆོས་ལྡན་གྱི་རྒྱལ་ཁབ་འདི་གི་དབུ་ཁྲིད་སྦེ་བྱོན་མི་འདི་ད་ལུང་བསྟན་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ག་ལྷོད་ས་འདི་མི་བྱོན་ནི་མས་པ་ལགས། ཏེ་ད་ལྟོ་ཚུན་ཚོད་ང་བཅས་རའི་གི་རྒྱལ་རབས་རིམ་བྱོན་ཚུ་གིས་ཏེ་ད་ང་བཅས་རའི་རྒྱལ་ཁབ་ནང་ལུ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་རུང་གུ་རུ་རིན་པོ་ཆེ་གིས་ས་ཆ་རྟ་རྨིག་ཙམ་ཡང་མ་ལུས་པར་ག་ར་བྱིན་གྱིས་བརླབས་ཅི་ཟེར་བའི་གི་ལོ་རྒྱུས་འདུག་པ་ལགས། ཨ་ནི་འབདཝ་ད་གུ་རུ་གིས་འབད་ནི་དེ་ལས་ཞབས་དྲུང་རིན་པོ་ཆེ་གི་གདུལ་ཞིང་འདི་ནང་ལུ་ཏེ་ད་ང་བཅས་རྒྱལ་ཁབ་ནང་ལུ་གཙུག་སྡེ་རྙིང་ཤོས་ཅིག་འདི་ད་རེས་ནངས་པ་ཡོད་ནི་འདི་སློབ་གྲྭ་དང་གཙུག་སྡེ་ལེ་ཤ་འདུག། ཡོད་པའི་ནང་ན་ལས་གཙུག་སྡེ་རྙིང་ཤོས་འདི་ག་འདི་སྨོ་ཟེར་བ་ཅིན་ཏེ་གྲྭ་ཚང་འདི་ཨིན་མས་ལགས། ད་ཨ་ནི་གྲྭ་ཚང་འདི་སྔོན་མ་ཞབས་དྲུང་རིན་པོ་ཆེ་གིས་འགོ་བཙུགས་གནང་གནངམ་ཅིག་སྦེ་ཏེ་གཙུག་སྡེ་རྙིང་ཤོས་ཅིག་སྦེ་ནང་པ་སངས་རྒྱས་པའི་གི་བསྟན་པ་དར་སའི་གི་གཞི་ངོ་མ་ཅིག་སྦེ་འབད་ནི་འདི་གིས་ཏེ་རྒྱལ་རབས་དང་པ་ལས་ར་འགོ་བཙུགས་ཏེ་གིས་རྒྱལཔོ་རིམ་བྱོན་ག་ར་གིས་ར་ཏེ་གྲྭ་ཚང་ནང་ལུ་ཏེ་དགེ་སློང་གི་གྱངས་ཁ་ཡར་སེང་རྐྱབ་ནི། དེ་ལས་བླམ་སློབ་དཔོན་ཚུ་ལུ་མཐུན་རྐྱེན་དང་འཚོ་བ་སྦྱར་ནི། ཏེ་དེ་བཟུམ་སྦེ་དཔེར་ན་ལུ་ནཱ་ང་བཅས་བཀྲ་ཤིས་ཆོས་རྫོང་ནང་བཟུམ་ཅིག་འབད་བ་ཅིན་མེ་མཆོད་བཞེས་ནུག། རྫོང་མེ་མཆོད་བཞེས་པའི་སྐབས་དེ་ལུ་རྫོང་གསར་བཞེངས་འདི་ཚུ་ཡང་དེ་འཕྲལ་ལས་གནང་ནི་དང་ཏེ་ནང་ན་གི་ནང་རྟེན་སྒྲུབ་ནི། དེ་ལས་བཀའ་འགྱུར་བསྟན་འགྱུར་འདི་ཚུ་གསེར་བྲིས་མ་སྦེ་བཙུགས་གནང་ནི། ཏེ་ད་ཐེམ་ཐེ་ཁ་ལས་ཕར་ད་དཔེ་ཅིག་སྦེ་ཞུ་བ་ཅིན་ད་ང་བཅས་ར་མི་དབང་འབྲུག་རྒྱལ་བཞི་པའི་གི་སྐབས་ལུ་ང་བཅས་ར་རྟ་མགོ་ཆེས་མཐོ་རིག་པའི་གི་མཐོ་རིམ་སློབ་གྲྭ་འདི་ཏེ་དེ་སྒང་གཙོ་ཆེཝ་སྦེ་ཐུགས་ཀྱི་དགོངས་གཏེར་ལས་འཁྲུངས་ཏེ་གིས་སྦེ་རྒྱབ་སྐྱོར་གནང་སྟེ་གིས་ཏེ་ད་རེས་ནངས་པ་ང་བཅས་ཡར་རྟ་མགོ་རྡོར་གདན་ནང་ལུ་ཏེ་ནང་པའི་གཙུག་ལག་སློབ་སྡེ་ཟེར་སྦོམ་སྦེ་ཡོད་མི་འདི་ཏེ་མི་དབང་འབྲུག་རྒྱལ་བཞི་པའི་གི་སྐུ་ཐོག་ལུ་བཙུགས་གནང་གནངམ་ཨིན་པས་ཟེར། ཏེ་དེ་བཟུམ་སྦེ་ད་ང་བཅས་ཕར་སྤ་རོ་གསང་སྔགས་ཆོས་འཁོར་ལོ། དེ་ལས་ཕར་ཤར་སྒང་སྟེང་དགོན་པ་ལོ། དེ་ལས་ཁོ་ཐང་ཁ་ལོ་ཟེར་མི་ཚུ་ནང་ལས་ཕར་བཤད་གྲྭ་དང་སྒྲུབ་སྡེ་ལེ་ཤ་ཅིག་མི་དབང་མངའ་བདག་རིན་པོ་ཆེ་རིམ་པ་བཞིན་དུ་བྱོན་མི་གི་ཐུགས་ཀྱི་དགོངས་གཏེར་ལས་འཁྲུངས་ཏེ་གིས་སྦེ་ཏེ་བཤད་སྒྲུབ་ཀྱི་བསྟན་པ་ལེ་ཤ་བཙུགས་གནང་སྟེ་གིས་ཡོད་ཟེར། ཏེ་དེ་ལས་ང་བཅས་བཤད་གྲྭ་རྐྱངམ་ཅིག་གིས་མི་དོ་ལགས། སྒྲུབ་སྡེ་ཏེ་ད་སྔོན་མ་འབད་བ་ཅིན་ཏེ་བཤད་གྲྭ་འདི་སྔོན་མ་འབད་བ་ཅིན་ཕ་ཇོ་སྡིངས་ཀྱི་བཤད་གྲྭ་ཅིག་སྦེ་ལོ་རྒྱུས་དེ་སྦེ་གོཝ་མས་ལགས། ཏེ་ད་རེས་ནངས་པ་འབད་བའི་སྒང་ལས་བཤད་གྲྭ་ཏེ་ད་འབྲིང་རིམ་བཤད་གྲྭ་ཆེ་རིམ་བཤད་གྲྭ་དེ་ལས་མཐོ་རིམ་བཤད་གྲྭ་སྦེ་བཤད་གྲྭ་ད་ང་བཅས་ནང་པའི་གི་བཤད་གྲྭ་ལེ་ཤ་བཙུགས་ཏེ་གིས་ཡོད་ལགས། ཏེ་དེ་སྒང་རྒྱལཔོ་དང་པ་གཉིས་པ་གི་སྐབས་ལུ་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་དེ་བཟུམ་གྱི་བཤད་གྲྭ་དང་སྒྲུབ་སྡེ་ཚུ་མེད་པའི་གི་ནམ་དུས་ལུ་ཏེ་རྒྱལ་རབས་དང་པ་གཉིས་པ་གིས་ག་ཅི་མཛད་གནང་ནུག་ཟེར་བ་ཅིན་ང་བཅས་ར་འབྲུག་པའི་གི་དགེ་སློང་བླམ་སྤྲུལ་སྐུ་ཚུ་ཕྱག་དཔེ་གཟིགས་པར་བོད་ལུ་བཏང་གནང་ནུག་ལགས། ཏེ་བོད་ལས་མར་སྦེ་ཏེ་ནང་པ་སངས་རྒྱས་པའི་གི་བསྟན་པ་འདི་དེ་སྦེ་ང་བཅས་ར་འབྲུག་པའི་མི་ཚུ་གིས་ཡར་ལས་དགེ་བཤེས་སྦྱངས་ཏེ་གིས་སྦེ་དེ་སྦེ་བྱུང་ནུག་ལགས། རྒྱལ་རབས་གསུམ་པ་བཞི་པ་ལས་ཚུར་འགོ་བཙུགས་ཏེ་གིས་ཏེ་ང་བཅས་ར་ཨ་ནི་ནང་པའི་གི་ཕྱག་དཔེ་གཟིགས་ས་འདི་རྒྱལ་ཁབ་ཀྱི་ནང་ན་ར་བཟོ། དེ་ལས་ནཱ་བླམ་དང་སློབ་དཔོན་མཁས་དྲགས་ཚུ་ཡང་ཏེ་ནང་ན་ཡོད་མི་ནང་ན་ལས་བཏོན། ནང་ན་མེད་མི་ཕྱི་ཁ་ལས་གདན་འདྲེན་ཞུ་སྟེ་གིས་སྦེ་དེ་སྦེ་མཛད་ནུག། ཏེ་ད་ཨ་ནི་སྦེ་འབདཝ་ད་ད་ང་དཔེ་ཅིག་སྦེ་ལོ་རྒྱུས་ཅིག་ཞུ་བ་ཅིན་ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་གཞུང་གྲྭ་ཚང་ལུ་བཀའ་སློབ་ཅིག་ཨ་ནི་གནང་མི་ཟེར་མས་པ་ལགས། ཏེ་ནཱ་རྫོང་ནང་གི་ཚུ་ཨ་ནི་གྱང་བཞི་སྐོར་འདི་ནང་ར་ཏེ་ནཱ་རྫོང་ནང་གི་ཚུ་ཨ་ནི་རྡོ་གཅལ་འདི་ར་འགྱིམ་སྡོད་སྨ་རེ་ཟེར། བཀའ་ཨ་ནི་སྦེ་གནང་མི་ཟེར་མས་པ། ཏེ་ཨ་ནི་བཀའ་འདི་ནཱ་ཐེངས་ཅིག་སྦེ་རང་གིས་རིགཔ་འདི་བལྟ་བ་ཅིན་ཏེ་ད་དུས་དང་འཁྲིལཝ་ད་ལུ་ང་བཅས་གྲྭ་ཚང་ནང་གི་འདི་གྱང་བཞི་སྒོ་འདི་ནང་ར་ཏེ་འདི་ནང་གི་སྔར་ག་ཨིན་པའི་གི་ལམ་ལུགས་འདི་གུ་བཀལ་སྡོད་ད་པ་ཅིན་ཏེ་ཡར་རྒྱས་ག་དེ་སྦེ་བཏང་ནི་སྨོ་ཟེར། ལགས། ཏེ་ཡར་རྒྱས་བཏང་ནི་གི་དོན་ལས་ཏེ་ཕྱི་ཁ་གི་ལམ་ལུགས་ཕྱི་ཁ་གི་འགྲོ་ལུགས་སྡོད་ལུགས་འདི་ཏེ་ང་བཅས་གྲྭ་ཚང་ནང་ལུ་ཨ་ཙི་རེ་གབ་དགོཔ་འདུག་ཟེར། ཏེ་གབ་དགོཔ་འདུག་ཟེརཝ་ད་ཕར་གྱི་འགྲོ་ཐངས་སྡོད་ཐངས་ང་བཅས་ར་གི་གྲྭ་ཚང་ནང་གི་ལུགས་ལུགས་གཞི་ལམ་ལུགས་འདི་བསྒྱུར་བཅོས་འབད་ཟེརཝ་འདི་མེན་པས་པ། ད་དཔེར་ན་ལུ་དང་ཕུ་འབད་བ་ཅིན་བློ་སླབ་ད་ལུ་ཏེ་མི་ཕར་དོན་རྐང་བཙུགས་སྦེ་མི་བཏང་སྟེ་གིས་ཁ་སླབ་དོ་བཟུམ་སྦེ་ད་རེས་ནངས་པ་བརྒྱུད་འཕྲིན་གྱི་ཐོག་ལས་སླབ་དོ་ཡོདཔ། ལགས། འབྲུག་ཡང་ཨ་ནི་བཟུམ་སྦེ་ཕར་གྱི་གྲྭ་ཚང་ནང་གི་ལམ་ལུགས་ག་ཨིནམ་འདི་ཏེ་དཀྲོག་ནི་ཟེར་མེན་པར་ཞིནམ་ད་སྤྱིར་བཏང་ཕྱི་ཁ་གི་འགྲོ་ལུགས་སྡོད་ལུགས་འདི་ཏེ་ད་དེ་ནང་ལུ་གབ་སྟེ་གིས་སྦེ་འབད་དགོཔ་འདུག་ཟེར་བའི་གི་བཀའ་རྒྱ་སྦེ་དེ་སྦེ་གནང་སྟེ་ཏེ་ག་ལས་འགོ་རུང་ད་ལྟོ་གི་གསེར་ཁྲི་གུ་བཞུགས་མི་རྒྱལ་རབས་ལྔ་པ་མི་དབང་མཆོག་གི་ཞབས་ལས་འབད་རུང་གཞུང་གྲྭ་ཚང་ལུ་ཐུགས་ཀྱི་བརྩེ་བ་འདི་ག་ཅི་དེ་ཅིག་མཛད་ས་ང་བཅས་ར་གིས་ཏེ་མཇལཝ་མས་ཟེར། ལགས་ལགས་ལགས། ཕན་པ་དང་བདེ་བའི་འབྱུང་གནས་འདི་སངས་རྒྱས་ཀྱི་བསྟན་པ་རིན་པོ་ཆེ་ཨིན་པས་ཟེར། དེ་ཚུ་གི་སྡེ་འདི་ཚུ་ཡང་མ་བཏུབ་བཏུབ་སྦེ་བཙུགས་གནང་སྟེ་གིས་སྦེ་ད་རེས་ང་བཅས་ར་དགའ་དགའ་དང་སྐྱིད་སྐྱིད་སྤྲོ་སྤྲོ་གི་ངང་ལུ་སྦེ་ཡོད་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་ཟེར། ད་ད་རེས་འཛམ་གླིང་གི་འཕོ་འགྱུར་ཟེརཝ་འབད་ནི་མིན་འདུག་སྨོ་ལགས། རྒྱལ་ཁབ་གོང་འཕེལ་གྱི་འགྱུར་བ་ལས་བརྟེན་ཏེ་ང་བཅས་ར་གི་རྒྱལ་ཁབ་དེ་རྒྱལ་ཁབ་གཞན་མི་དང་འདྲ་འདྲ་གདོང་ཁར་ཐོན་ཏེ་གིས་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་རང་དབང་གི་གཞི་རྟེན་གཙོ་བོ་ཅིག་འདི་དཔལ་འབྱོར་གོང་འཕེལ་འདི་ཨིན་པས་ཟེར། ད་མངའ་བདག་ཡབ་སྲས་རིམ་བྱོན་ཚུ་གིས་དཔལ་འབྱོར་གོང་འཕེལ་གྱི་གཞི་འགྱམ་བཙུགས་ཏེ་གིས་སྦེ་ང་བཅས་ར་གི་མི་སྡེ་འཚོ་བའི་གི་གནས་སྟངས་འདི་ཚུ་ཡང་ཡར་དྲག་ག་དེ་སྦེ་ར་གནང་སྟེ་འདུག་ག་ཅིག་ཟེར་གནང་ཟེར། ད་དཔལ་འབྱོར་གོང་འཕེལ་གྱི་ཐད་ཁར་ལུ་འབད་བ་ཅིན་ཏེ་ད་སྔོན་མ་གི་ལོ་རྒྱུས་ཚུ་ཞུ་ནི་འདི་གནམ་མེད་ས་མེད་ཐོན་ནི་མས། ཏེ་ད་ལྟོ་ཐད་ཀར་དུ་ང་གིས་ང་བཅས་ར་གི་མི་ཚེ་ནང་ལུ་ང་བཅས་ར་གིས་མཇལ་མཇལཝ་ད་རྒྱལ་རབས་བཞི་པ་ལས་ཚུར་བལྟ་གི་ཞུ་བ་ཅིན་ཏེ་ད་རྒྱལ་རབས་བཞི་པའི་གི་སྐབས་ལུ་ཏེ་དཔལ་འབྱོར་གོང་འཕེལ་ཟེརཝ་ད་དང་པ་ར་གློག་མེ་འཕྲུལ་ཁང་འདི་ཨིན་པས་ལགས། ཏེ་གློག་མེ་འཕྲུལ་ཁང་འདི་ཏེ་རྒྱལ་རབས་བཞི་པའི་གི་སྐུ་ཐོག་ལས་ཏེ་སྦོམ་སྦེ་ད་དཔེར་ན་ལུ་མར་འགོ་དང་པ་ཆུ་ཁ་གི་གློག་མེ་འཕྲུལ་ཁང་འདི་ཨིན་པས། ཨ་ནི་ཚུ་བཙུགས་ཏེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ཁེ་ཕན་སྦོམ་བྱུང་སྟེ་ཡོད་ལགས། ཏེ་དེ་གིས་མ་ཚད་གཅིག་འདི་ཏེ་རྩ་ཁྲིམས་ཆེན་མོ་འདི་ང་བཅས་རའི་རྒྱལ་རབས་བཞི་པའི་གི་སྐུ་ཐོག་ལས་གསར་རྩོམ་མཛད་གནང་སྦེ་འབདཝ་ད་ཏེ་ཨ་ནི་རྩ་ཁྲིམས་ཆེན་མོ་ནང་ལུ་གནད་འགག་ཆེ་དྲགས་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ས་གཞི་འདི་ནང་ལུ་བརྒྱ་ཆ་60་ལས་ཡར་བཏབ། བརྒྱ་ཆ་60་ལས་ལྷག་འདི་ནགས་ཚལ་གྱིས་ཁྱབ་སྦེ་ར་བཞག་དགོ་པས། ཏེ་རྩ་ཁྲིམས་ཀྱི་རྩ་ཚན་སྦེ་བཙུགས་གནང་ནུག་པ་ལགས། ཏེ་ཨ་ནི་ཚུ་ཡང་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ག་ཏེ་ར་ད་རུང་ནགས་ཚལ་ཨ་ནི་སྦེ་ཡོད་འབདཝ་ད་ཏེ་ང་བཅས་ཀྱིས་དེ་གི་ཁེ་ཕན་འདི་གནམ་མེད་ས་མེད་ཅིག་ལ་ལུ་གིས་དཔྱེ་ར་མི་བཏང་སྨོ་ལགས། མ་འོངས་པའི་ནང་གལ་སྲིད་ཀྱི་ཡུན་རིངམོ་སྦེ་འགྱོཝ་ད་ལུ་གནས་སྟངས་ག་ཅི་བཟུམ་སྦེ་འབྱུང་ག་མི་ཤེས་པས། ད་ཨ་ནི་སྐབས་ལུ་རྒྱལ་རབས་བཞི་པ་གིས་རྩ་ཚན་དེ་སྦེ་བཙུགས་མི་འདི་གི་ཁེ་ཕན་འདི་ག་དེ་སྦེ་འདུག་ག་ཏེ་ད་ང་བཅས་ཀྱིས་ཤེས་ར་ཤེས་ཚུགས་འོང་ཟེར། ད་རང་བཞིན་གནས་སྟངས་འདི་རྒྱལ་ཁབ་ཀྱི་ས་ཆ་བརྒྱ་ཆ་60་དེ་ཅིག་རང་བཞིན་གནས་སྟངས་སྒྲིང་སྒྲི་སྦེ་བཞག་དཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་ཆུ་འདི་རྒྱུན་ཆད་མེད་པར་འབབ་ནི་ཨིན་པས། ཆུ་འདི་འབབ་ད་ར་གློག་མེ་འཕྲུལ་ཁང་ལ་སོགས་པ་འདི་ཚུ་གྲུབ་ཚུགས་ནི་ཨིན་པས། ཏེ་དེ་གིས་མ་ཚད་ནགས་ཚལ་ལས་བརྟེན་ཏེ་གིས་ད་ཚན་རིག་གི་ཧོང་ཐོག་ལས་འབད་རུང་རོགས་ཤེས་ནི་འདུག་པ་སྨོ་ལགས། ང་བཅས་ར་མི་གི་སྲོག་རླུང་འདི་ཚུ་ཡང་དེ་ལས་བརྟེན་ཏེ་གིས་ཐོབ་སྦེ་སྦེ། ཏེ་ད་ང་བཅས་ར་ནགས་རླུང་མེད་པར་རྒྱལ་ཁབ་འདི་ཏེ་རླུང་མ་གཙང་ཏོག་ཏོ་སྦེ་སྡོད་ནི་གི་ཁེ་ཕན། དེ་ལས་ནམ་རྒྱུན་ལས་འབྲུག་རྒྱལ་ཁབ་འདི་འབྲུག་རྒྱལ་ཁབ་སྦེ་ར་གནས་ནི། ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་འདི་གངས་རི་ཅན་གྱི་རྒྱལ་ཁབ་ཅིག་འབད་ཞིནམ་ལས་ཏེ་དེ་ནང་ལུ་ནགས་ཚལ་ཚུ་རིམ་པ་བཞིན་དུ་འཛམ་གླིང་ར་ད་ཉམས་ཏེ་ར་ཡར་སོངམ་འདྲཝ་ཅིག་འབད་བ་ཅིན་ས་རུད་ཆད་ནི་ལོ་ལ་སོགས་པ་སྟབས་མ་བདེཝ་ལེ་ཤ་ཐོན་ནི་མས་པ། ལགས། ཏེ་དགོངས་བཞེད་སྦོམ་གནང་སྟེ་གིས་རྩ་ཚན་ནི་དེ་སྦེ་བཙུགས་གནང་ནུག་ཟེར། ཏེ་དེ་གིས་དཔལ་འབྱོར་ལུ་ཁེ་ཕན་ཡོད་པའི་གུ་ལུ་ཏེ་དེ་ལས་གཅིག་འདི་ད་ཕྱི་རྒྱལ་ཁབ་དང་གཅིག་ཁར་འབྲེལ་བ་འཐབ་ནི། ཕྱི་རྒྱལ་དང་མཐུན་འབྲེལ་འདི་མ་པ་རྒྱལ་རབས་དང་པའི་གི་སྐབས་ལུ་སྤྱི་ལོ་1910་ལས་ར་འགོ་བཙུགས་ནུག་ལགས། ལགས། ཨ་ནཱ་ལས་ར་ཕྱི་རྒྱལ་དང་མཐུན་འབྲེལ་བཙུགས་གནང་ནུག། ཏེ་ལྷག་པར་དུ་ང་བཅས་རྒྱལ་རབས་བཞི་པ་དང་ལྔ་པའི་གི་སྐབས་ལས་འདི་ཏེ་ད་འཛམ་བུ་གླིང་ནང་ལུ་ཏེ་འབྲུག་རྒྱལ་ཁབ་ཟེར་མི་འདི་ག་ར་གིས་ཡོདཔ། ག་ར་གིས་དེ་ལུ་ཆ་བཞག་ཚུགསཔ། འབྲུག་རྒྱལ་ཁབ་ཟེར་བའི་གི་ལས་དེ་ལུ་ཡིད་ཆེས་བསྐྱེད་ཚུགས་པའི་གི་གནས་སྟངས་འདི་ང་བཅས་ཕྲང་སྟེ་ར་ཞུ་དགོ། འབྲུགཔ་རེ་རེ་བཞིན་དུ་གི་ལྕོགས་གྲུབ་ལས་བརྟེན་ཏེ་མེན་པས་ལགས། ཏེ་རྩ་བ་ར་གསེར་ཁྲི་གུ་བཞུགས་མི་ཁོང་གི་ཐུགས་བསྐྱེད་ཁོང་གི་མཛད་རྣམ་ཁོང་གི་བཀའ་དྲིན་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་ཕྱི་རྒྱལ་ཁབ་ལས་ཕར་འགྱོ་སྟེ་འབད་རུང་ཨ་ནི་གོ་འདི་གོ་དང་དཀྱི་ར་འདི་གྱོན་སྦེ་འབད་བའི་ནམ་དུས་རྒྱལ་ཁབ་ཆུང་ཀུ་ལས་ག་ཅི་ང་བཅས་ནཱ་སྟོབས་འབྱོར་ག་ནི་ད་ལྟོ་མིན་འདུག། མེད་རུང་རྒྱལ་ཁབ་ག་ར་གིས་དང་འདོད་བསྐྱེད་དེ་བྷུ་ཊཱན་ལས་ཨིན་ན་ཟེར་སྤྲོ་བ་བསྐྱེད་དེ་འོང་མི་འདི་ཏེ་ད་ག་ར་ང་བཅས་རའི་གི་རྒྱལ་རབས་རིམ་བྱོན་ཚུ་གིས་ཕྱི་རྒྱལ་ཁབ་དང་གཅིག་ཁར་མཉམ་འབྲེལ་མཐུན་ལམ་བཞག་པའི་གི་བཀའ་དྲིན་ལས་བརྟེན་ཏེ་ཨིན་པས་ཟེར། ད་ཁྱོད་ཀྱི་དྲི་བ་འདི་དང་འཁྲིལ་ཏེ་འབདཝ་ད་མཐུན་ལམ་དང་མཉམ་འབྲེལ་འདི་ཡོད་པ་ལས་བརྟེན་ཏེ་ཚོང་འབྲེལ་འདི་བྱུངམ་མས་པ་ལགས། ཏེ་ཚོང་འབྲེལ་འདི་རྒྱ་ཆེ་དྲགས་སྦེ་ཏེ་ད་ག་དེམ་ཅིག་འགྱོ་དོ་ག་ཏེ་ག་ར་གིས་མཁྱེན་གསལ་ཨིན་མས་ཟེར། ཏེ་ཨ་ནི་ཚུ་ད་སྔོན་མ་དང་ཕྱད་པ་ཅིན་ཏེ་ད་རེས་ནངས་པ་འདི་ད་ཚོང་དང་གོང་འཕེལ་གྱི་ལམ་ལུགས་ནང་ལུ་ནམ་ནངས་དོ་བཟུམ་སྦེ་ཡར་སོ་ཡི་ཟེར་མནོ་བསམ་མས་ཟེར་ཞུ་ནི་ལགས། ལགས་ལགས། ད་རིམ་པ་བཞིན་དུ་སྦེ་གྲོས་བསྡུར་འབད་དགོ་པ་ཅིན་ཏེ་དུས་ཚོད་ཀྱིས་ལང་མི་ཚུགས་པས་ཟེར་ལགས། ད་བཅུད་བསྡུ་སྟེ་གིས་སྦེ་ང་ད་རེས་འཛམ་གླིང་རྒྱལ་ཁབ་ཀྱི་གནས་སྟངས་ཅིག་བལྟ་བ་ཅིན་རྒྱུ་སྟོབས་ཀྱི་ཐད་ལས་འབད་རུང་དཔལ་འབྱོར་གྱི་ཐད་ལས་འབད་རུང་ག་ཅིའི་ཐད་ལས་འབད་རུང་འཛམ་བུ་གླིང་ནང་ཕྱུག་པོའི་གི་མིང་གཏམ་ཐོན་སྡོད་པའི་གི་རྒྱལ་ཁབ་ཚུ་ནང་ཡང་ང་བཅས་ར་གསོ་བ་དང་ཤེས་རིག་འདི་ཚུ་སྟོང་པ་སྦེ་ཐོབ་པའི་ལོ་རྒྱུས་མིན་འདུག་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕྱི་པའི་གི་སྨན་བཅོས་ཅིག་འབད་དགོ་རུང་ནང་པའི་གི་སྨན་བཅོས་ཅིག་འབད་དགོ་རུང་འདི་ཚུ་སྨན་ཅིག་བཟའ་དགོ་རུང་སྟོང་པ་སྨན་བཅོས་ཅིག་རྐྱབ་དགོ་རུང་སྟོང་པ་སྦེ་ཡོད་པའི་མི་ཚུ་གནམ་མེད་ས་མེད་ཧ་ལས་སི་སི་གི་མཛད་བྱ་བླ་ན་མེདཔ་ཅིག་ཨིན་པས་ཟེར། ཏེ་ཁོང་གི་མཛད་བྱ་བླ་ན་མེདཔ་ལས་བརྟེན་ཏེ་གིས་སྦེ་ཨ་ནི་ཚུ་སྟོང་པ་སྤྲོད་འབདཝ་ད་ལུ་ད་རེས་ང་བཅས་འབྲུག་མི་ཆ་ཁྱབ་ཀྱིས་འདི་ལུ་མནོ་བསམ་ཅིག་ག་དེ་སྦེ་བཏང་དགོ་ག་ཟེར་ལགས། ཤེས་རིག་གི་མཐུན་རྐྱེན་དང་ཞབས་ཏོག་འབད་རུང་འདྲ། གསོ་བའི་གི་མཐུན་རྐྱེན་དང་ཞབས་ཏོག་འབད་རུང་འདྲ། དེ་ཚུ་གི་ཐད་ཁར་སློབ་དཔོན་གྱིས་ཐུགས་བཞེད་ཅིག་ག་དེ་སྦེ་གནངམ་མས་ཟེར། ད་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། འཛམ་བུ་གླིང་ནང་རྒྱལ་ཁབ་ཕྱུག་ཤོས་ཚུ་ནང་ལུ་ཡང་སྨན་ཁང་ནང་འགྱོ་བ་ཅིན་ཏེ་སྨན་ཕུལ་ལས་10 ཡང་མ་ཟ་རུང་ཏེ་རང་གིས་ཏི་རུ་སྤྲོད་དེ་གིས་བཟའ་དགོ་པའི་གི་གནས་སྟངས་ཨིན་པས། ཏེ་ང་བཅས་རྒྱལ་ཁབ་ནང་ལུ་ཏེ་ད་རྒྱལ་རབས་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ད་ལྟོ་ཚུན་ཚོད་སྨན་ཁང་ནང་ལས་མཐུན་རྐྱེན་ག་ར་རིན་མེད་སྟོང་པ་སྦེ་བཅུག། ཏེ་དེ་ནང་ལུ་ཡང་ད་དཔེ་གཞན་དང་གཞན་བལྟ་མི་དགོ་པས་ལགས། ང་བཅས་ར་ག་ར་གིས་ད་ལྟོ་ཚ་ཏོམ་སྦེ་དཔེ་རེ་བཏང་ཚུགས་མི་འདི་ཏེ་ནད་ཡམས་ཀོ་བིཌ་19་འདི་ཐོན་མི་སྐབས་དེ་ལུ་ཏེ་ང་བཅས་རྒྱལ་ཁབ་ནང་ལུ་སྨན་ཁབ་དྲག་ཤོས་དྲག་པའི་སྦུག་ལས་ཀྱི་དྲག་ཤོས་འདི་ཚུ་ནཱ་རྒྱལ་ཁབ་ནང་ལུ་མི་རློབས་ལས་བ་སྨན་ཁབ་གྱངས་ཁ་མངམ་སྦེ་ཚུར་ད་ལེན། ལགས། ཏེ་འདི་ཚུ་ག་ར་ད་རུང་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་ང་བཅས་འབྲུགཔ་ཚུ་གིས་ཏེ་ཤེས་ཤེས་པས་ལགས། ག་ར་གི་སེམས་ཁ་ལུ་བཀའ་དྲིན་དྲན་དྲན་ཤེས་པས། དྲན་དྲན་དགོ་ཟེར། ག་ཅི་སྨོ་ཟེར་ན་ང་བཅས་རྒྱལ་ཁབ་ནང་ལུ་ད་རྒྱལ་ཁབ་ནང་ན་ལུ་སྔོན་མ་སྔོན་མ་འབད་བ་ཅིན་ང་བཅས་ཆུང་སུ་ཅིག་སྦེ་སྡོདཔ་ད་ལུ་ང་བཅས་ཨ་ནི་ལོ་རྒྱུས་ཨ་ནི་གོཝ་མས་པ་ལགས། ཉིམ་སྲོ་སྦེ་སྡོདཔ་ད་གདོང་ཁ་ལས་གཅིག་གིས་ཕར་བཅད་དེ་གིས་སྡོད་པ་ཅིན་ཝའི་ཕར་བཅད་ས་ང་དུག་ནཝ་འདི་མེན་ཟེར་སླབ་པའི་གི་སྲོལ་འདུག་པ་ལགས། ཏེ་དེ་ག་ཅི་ཨིན་ན་ཟེརཝ་ད་དེ་སྒང་དུག་ནཝ་ཟེར་མི་འདི་ཚད་པའི་ནད་མ་ལེ་རི་ཡ་འདི་མས། ཏེ་ཨ་ནི་ཚད་པའི་ནད་འདི་ཐོབ་ཆེ་བའི་སྒང་ལས་ཏེ་དེའི་སྐབས་ལུ་སྨན་བཅོས་མེད་པར་ཏེ་མ་པ་ལས་ར་ཤི་དགོ་ཟེར་མས་པ་ལགས། ཨ་ནི་འབདཝ་ལས་བརྟེན་ཕར་བཅད་ས་བ་ང་དུག་ནཝ་འདི་མེན་ཟེར། དུག་ན་མི་འདི་ཉིམ་མི་སྲོ་དོ་ཡོདཔ་མས་པ་ལགས། ཏེ་ཨ་ནི་བཟུམ་གྱི་གནས་སྟངས་ཚུ་མནོ་བསམ་བཏངམ་ད་ལུ་སྔོན་མ་ང་བཅས་རྒྱལ་ཁབ་ནང་ལུ་ཚད་པའི་ན་ཚ་ལུ་གདོང་ལེན་འབད་མ་ཚུགས་པར་སྡོད་སྡོད་པའི་གི་གནས་སྟངས་འདི་ད་རེས་ནངས་པ་འབད་བའི་སྒང་ལས་ཀེན་སར་གྱི་ནད་གཞི་འདི་ཚུ་ཡང་སྨན་བཅོས་འབད། དེ་ལས་ནང་ན་ནང་ཁྲོལ་མཁལ་རྡོག་ལ་སོགས་པ་འདི་ཚུ་ཡང་སྨན་བཅོས་འབད་ཚུགས་པའི་གི་གནས་སྟངས་ནང་ལྷོད་དེ་གི་འདུག་ལགས། ད་ཨ་ནི་སྦེ་འབད་རུང་ད་ནདཔ་འཚུབ་ཆེ་དྲགས་སྦེ་འགྱོཝ་མས་ག། འགྱོ་སྟེ་གི་སྦེ་རྒྱལ་ཁབ་ནང་ན་ལུ་བཅོ་ཁ་རྐྱབ་མས། ཏེ་ད་སྔོན་མ་འབད་བ་ཅིན་དྲུང་འཚོ་འདི་ཚུ་ཡང་ཕྱིའི་རྒྱལ་ཁབ་ནང་ལས་ནཱ་ལེན་ཏེ་གི་སྦེ་དྲུང་འཚོ་ཁོང་ལུ་ཏོ་ལོབ་རྐྱབ། གཞུང་འབྲུག་པའི་གི་ཏི་རུ་འདི་ཕྱི་གི་མི་གིས་འབག་སྟེ་གི་སྦེ་དེ་སྒང་ནཱ་ང་བཅས་ནང་ལུ་འབྲུག་པའི་གི་མི་ནང་ལྕོགས་གྲུབ་མེད་པ་ལས་བརྟེན་ཏེ་ཕྱི་ཁ་གི་མི་ལས་མི་འཚོལ་ཏེ་གི་སྦེ་སྨན་ཁང་ནང་དྲུང་འཚོ་ཡང་དེ་སྦེ་སྡོད་ནུག་ལགས། ང་བཅས་ཆུང་སུ་ཅིག་སྦེ་སྡོདཔ་ད། ད་རེས་ནངས་པ་འབད་བའི་སྒང་ལས་ང་བཅས་ར་འབྲུག་པའི་གི་མི་ང་ཡི་ལྕོགས་གྲུབ་ཅན་ཡོན་ཏན་ཡོད་མི་དྲུང་འཚོ་མཁས་དྲགས་ལེ་ཤ་ཐོན། ཏེ་ད་ལོ་གཅིག་བ་ལོ་གཅིག་དྲུང་འཚོ་གྱངས་ཁ་གིས་མ་ཆོདཔ་སྦེ་ཐོན། ཨ་ནི་སྦེ་འབད་བའི་སྒང་ལས་འདི་ཚུ་ཡང་ག་གི་བཀའ་དྲིན་སྨོ། མངའ་བདག་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་པའི་མི་ལུ་ལྕོགས་གྲུབ་དེ་སྦེ་བྱུང་དེས་ཟེར། ད་མཐུན་རྐྱེན་ད་ཁྱོད་ཀྱི་དྲི་བ་འདི་དང་འཁྲིལཝ་ད་ལུ་མཐུན་རྐྱེན་ང་བཅས་ཀྱིས་སྟོང་པ་སྦེ་བཅོ་མི་འདི་ཏེ་རྒྱལ་ཁབ་ནང་ན་འདི་ང་བཅས་ཀྱིས་ད་ལྟོ་ཨ་ནི་དཔེར་ན་ལུ་གསེར་གྱི་གཞོངམ་ཅིག་ནང་སྡོད་པ་ཅིན་ཨ་ནི་གསེར་འདི་ཚོས་གཞི་ག་ཅི་བཟུམ་སྦེ་འོང་ག་ མི་ཤེས་ནི་མས་པ་ལགས། ག་ཅི་སྨོ་ཟེར་ན་གསེར་གྱི་གཞོངམ་འདི་ནང་ག་ར་གསེར་སྦེ་མཐོང་མི་སྒང་ལས་ཏེ་གསེར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཧ་གོ་མི་ཚུགས་ནི་མས་པ། དཔེ་ཨ་ནི་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ལུ་སྨན་ཁང་གི་ཏེ་མཐུན་རྐྱེན་ག་ར་རིན་མེད་སྟོང་པ་སྦེ་ཐོབ། ཐུགས་ཡོན་ཏན་ལྷབ་ས་གི་ཤེས་རིག་ག་ར་རིན་མེད་སྟོང་པ་སྦེ་ཐོབ་སྦེ་འབད་བའི་སྐབས་འདི་ལུ་ཉམས་དགའཝ་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཟེར་མི་འདི་ནཱ་ཐེངས་ཅིག་སྦེ་མནོ་བསམ་མ་བཏང་པ་ཅིན་ལ་ལུ་གིས་ཧ་མི་གོ་ནི་མས་པ། འབྲུག་འདྲཝ་ཅིག་འབད་བ་ཅིན་ཏེ་མ་པ་ལས་ར་ཐོབ་དབང་ཅིག་གིས་སྦེ་ཐོབ་དོ་བཟུམ་སྦེ་མནོ་འགྱོ་ནི་མས། ཏེ་དེ་རིན་མེད་སྟོང་པ་སྦེ་ཐོབ་མི་གི་མཐུན་རྐྱེན་ཚུ་ཐོབ་དབང་ཅིག་སྦེ་མེན་པར་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ཞུ་ཚརཝ་ཨིན་པས་ལགས། ད་སྨན་ཁང་ནང་ལུ་ནཱ་ང་བཅས་ར་དུམ་གྲ་རེ་ན་ནཝ་འདི་སྨན་ཁང་གི་མཐུན་རྐྱེན་ཚུ་རིན་མེད་སྟོང་པ་ཐོབ་པ་དེ་ར་མས། ཚབས་ཆེན་སྦེ་ན་སྟེ་ཡར་སོང་རུང་རྒྱལ་ཁབ་ནང་ན་བཅོ་མ་ཚུགས་མི་ཚུ་ཕྱིའི་རྒྱལ་ཁབ་ནང་ལས་མར་སྨན་བཅོས་འབད་བར་བཏངམ་ད་ཟད་འགྲོ་འདི་ག་ར་གཞུང་གིས་བཏང་གནང་དེས་ལགས། ལགས། ད་ཨ་ནི་ཚུ་ཨ་ནི་བཟུམ་འབད་མི་འདི་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ནང་ལུ་མཐུན་རྐྱེན་ཨ་ནི་བཟུམ་སྦེ་ཐོབ་མི་ཚུ་ཏེ་ཕྱིའི་རྒྱལ་ཁབ་ཀྱི་ལོ་རྒྱུས་ཚུ་ཉན་བལྟ་འབདཝ་ད་འདི་ཧ་ལས་སི་སི་ཅིག་ཨིན་པས་ཟེར། ཏེ་མངའ་བདག་རིན་པོ་ཆེ་ང་ཡང་བཀའ་དྲིན་མི་ཤེས་ཟེར་ཞུ་ནི་མེད། ནཱ་ལས་ཕར་ཡང་ཏེ་རང་མ་ཤི་ཚེ་གང་ལུ་སྡོད་རིང་ཁར་ཏེ་ད་རང་གི་བསྟན་པའི་དཀོན་མཆོག་བ་ལྷགཔ་སྦེ་ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་བསམ་དགོཔ་འདུག་ཟེར། དེ་ལས་ཤེས་རིག་ཡོན་ཏན་ལུ་དཔྱད་ས་ཅིག་རུང་ཏེ་དཔེར་ན་ང་བཟུམ་ཅིག་འབད་བ་ཅིན་ལགས། ང་བཟུམ་ཅིག་ལུ་ཆ་བཞག་པ་ཅིན་ང་ཆུང་ཀུ་སྒང་དཔེ་ཆ་ལྟཝ་ད་ལུ་ངེའི་ཕ་མ་གིས་སློབ་གྲྭ་ནང་ལུ་བཙུགས་གནང་ཟེར་ཕར་སློབ་གྲྭ་ནང་བསྐྱལ་བསྐྱལཝ་མེན་ལགས། གཞུང་གིས་སྦེ་རྒེད་འོག་བརྒྱུད་དེ་སྦེ་གཡུས་ཁ་ལས་བཙག་འཐུ་འབད་དེ་གིས་སྦེ་སློབ་གྲྭ་ནང་ཚུད་ཚུདཔ་ཨིན་ལགས། དེ་སྒང་ང་བཅས་ཕམ་ཚུ་གིས་ཤེས་རིག་ཡོན་ཏན་གྱི་དགོས་མཁོ་འདི་གནམ་མེད་ས་མེད་ཅིག་ཧ་མ་གོ་བར་སྡོད་པའི་ནམ་དུས་མི་དབང་མངའ་བདག་རིན་པོ་ཆེ་བུ་གི་བཀའ་དྲིན་ལས་བརྟེན་ཏེ་མི་སེར་ཚུ་ཆོས་ཡོན་ཏན་ལྷབ་བཅུག་དགོ་ཟེར་གཡུས་ཁ་ལས་ཨ་ལུ་བུ་ཚུ་འཐུ་ཡི་འཐུ་ཡི་སློབ་གྲྭ་ནང་བཙུགས་ཏེ་གིས་སྦེ་ཏེ་སློབ་གྲྭ་ནང་བཙུགས་གནང་པ་མ་ཚད་དེ་ནང་མཐུན་རྐྱེན་ཚུ་ག་ར་རིན་མེད་སྟོང་པ་སྦེ་གནང་སྟེ་ད་རེས་ཚུན་ཚོད་ང་བཅས་རྒྱུད་བཞི་གནས་སྐབས་ཨེམ་ཅིག་ཡར་སོ་ཡི། ང་གཞུང་གི་གཡོག་ཅིག་ནང་ལུ་ཕྱག་ཞུ་ཚུགས་མི་འདི་ཏེ་ག་ར་གཞུང་ཞབས་ཀྱི་སྐུ་དང་གྲིབ་མ་ལས་རིན་མེད་སྟོང་པ་གི་ཤེས་ཡོན་ལས་བརྟེན་ཏེ་གིས་སྦེ་ཐོབ་ཐོབ་པའི་གི་ཡོན་ཏན་ཅིག་ཨིན་ཟེར། ལགས། ཁྱེད་རའི་གི་རྒྱལ་ཁབ་ནང་ལུ་དམངས་གཙོའི་རིང་ལུགས་གཞི་བཙུགས་གནང་མི་འདི་གནམ་མེད་ས་མེད་མཛད་བྱ་ཁྱད་དུ་འཕགས་པ་ཅིག་ཨིན་པས། དེ་སྦེ་བརྩི་མཐོང་བསྐྱེདཔ་མས་ཟེར། དང་ང་བཅས་ར་རྒྱལ་པོ་ལུ་གཅེས་པ་འབངས་ལུ་འབངས་ཀྱི་རེ་བ་ཞི་བདེ་ཨིན་པས། ཞི་བདེ་གི་རྩ་བ་ཁྲིམས། ད་ཁྲིམས་ཀྱི་མ་འདི་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྩ་ཁྲིམས་ཆེནམོ་འདི་ལུ་ཐུག་དགོ་པས་ཟེར། རྩ་ཁྲིམས་ཆེན་པོ་བཞེངས་གནང་པ་གིས་མ་ཚད་གཞུང་སྐྱོང་གི་དབང་ཚད་འདི་ཚུ་ཡང་ཕྱིར་སྤེལ་གནང་སྟེ་གིས་སྦེ་དམངས་གཙོའི་རིང་ལུགས་གཞི་བཙུགས་གནང་མི་འདི་གི་ཐད་ཁར་ལྷོདཔ་ད་འདི་ཏེ་འཛམ་བུ་གླིང་གི་རྒྱལ་ཁབ་ཅིག་དང་མ་འདྲ་བའི་གི་ནང་ལས་ང་བཅས་ར་གི་རྒྱལ་ཁབ་འདི་གི་དམངས་གཙོའི་རིང་ལུགས་དབུ་བརྙེས་ཐངས་འདི་གནམ་མེད་ས་མེད་གཞན་དང་མ་འདྲཝ་ཅིག་ཨིན་ཟེར། ད་རེས་འཛམ་གླིང་རྒྱལ་ཁབ་ཀྱི་ཁ་ཡོད་ས་ཅིག་གིས་བསྟོད་པ་རྐྱབ་སའི་གི་གཞི་ཅིག་སྦེ་ར་ཡོད་ཟེར། འདི་གི་ཐད་ཁར་ཅིག་ཐུགས་བཞེད་ག་དེ་སྦེ་གནངམ་མས་ལགས་སློབ་དཔོན་གྱིས། ང་བཅས་འབྲུག་རྒྱལ་ཁབ་ནང་གི་དམངས་གཙོའི་རིང་ལུགས་འདི་འཛམ་བུ་གླིང་གི་དམངས་གཙོའི་རིང་ལུགས་ཡོད་ཚད་ཅིག་ག་དང་ཡང་མ་འདྲཝ་བླ་ན་མེད་པ་ཅིག་ཨིན་ཟེར་མི་འདི་ཏེ་ཁྱོད་ར་གིས་དེ་སྦེ་ར་ཤེསཔ་ཨིན་པས། ང་བཅས་ཀྱིས་ད་རུང་ཡང་དེ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་དེ་ཨིན་དབང་ཕྱུག་བརྒྱུད་འཛིན་གྱི་རིང་ལུགས་ལས་བྱུང་བྱུང་བའི་གི་དམངས་གཙོའི་རིང་ལུགས་ཅིག་སྦེ། ཏེ་ང་བཅས་ར་ག་ར་ཏེ་རྒྱུད་བཞི་གནས་སྐབས་དང་འཁྲིལཝ་ད་ང་བཅས་བཟུམ་ཚུ་གིས་མཇལ་ཡི་པ་ལགས། ཨ་ནི་ང་བཅས་ནཱ་ལུ་དམངས་གཙོའི་རིང་ལུགས་འདི་འགོ་བཙུགས་པའི་སྒང་ལུ་མི་སེར་གྱིས་ལགཔ་གཉིས་བསྡོམས་གཅིག་བཟོ་སྟེ་གིས་སྦེ་ཏེ་ད་དམངས་གཙོའི་རིང་ལུགས་འདི་གཞི་བཙུགས་གནང་མ་ད་ཟེར། ང་བཅས་དབང་ཕྱུག་བརྒྱུད་འཛིན་གྱི་ཆབ་སྲིད་ཀྱི་འོག་ལུ་ར་ཕྱག་ཞུ་སྟེ་གིས་སྡོད་ནི་གི་སྐལ་བ་དང་ལྡནམ་ཅིག་སྦེ་བཞག་གནང་ཟེར། ག་དེ་སྦེ་གསོལཝ་བཏབ་རུང་ཏེ་མི་དབང་ཡབ་སྲས་གཉིས་ཀྱི་ཧོངས་ཐོག་ལས་ད་མི་དབང་ཡབ་སྲས་གཉིས་ཀྱི་དགོངས་བཞེད་འདི་ཏེ་རུང་འཛམ་བུ་གླིང་གི་འགྲོ་ལུགས་དང་འཁྲིལ་ཏེ་གིས་སྦེ་ཨིནམ་འོང་། ཏེ་འདི་ང་བཅས་ཀྱིས་ད་ཞུ་མི་ཤེས་ལགས། ཏེ་ང་བཅས་ད་ལྟོ་ར་འབད་རུང་ང་བཅས་ཀྱི་སེམས་ལས་འབད་བ་ཅིན་འདི་ཏེ་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་ཀྱི་ཆབ་སྲིད་ཀྱི་འོག་ལུ་ཕྱག་ཞུ་ནི་གི་མནོ་བསམ་མ་གཏོགས་ཅིག་པ་ལུ་ཏེ་དམངས་གཙོའི་རིང་ལུགས་འདི་ད་བཙུགས་ཏེ་གིས་ཏེ་གཞུང་ཐེངས་གསུམ་མས་འགྱོཝ་ཨིན་པས། ཏེ་ད་རེ་ལེགས་ཤོམ་སྦེ་བལྟ་དོ། ཏེ་ཞིབ་འཇམ་ལེགས་ཤོམ་སྦེ་ཚུད་སོ་ཡི། ཏེ་དེའི་གཙོ་བོ་ར་དམངས་གཙོའི་རིང་ལུགས་འདི་ཨ་ནེམ་ཅིག་སྒྲིང་སྒྲི་འགྱོ། མི་སེར་གྱི་མཐའ་དོན་གྲུབ་ཚུགས། ཧིང་ངེ་ཐིང་ངེ་སྦེ་འགྱོ་མི་འདི་དོན་དག་གཙོ་བོ་ཏེ་མངའ་བདག་རིན་པོ་ཆེ་ཁོ་རའི་གི་བཀའ་སློབ་དང་ལམ་སྟོན་ལས་བརྟེན་ཏེ་ཨིན་ལགས། ཏེ་མ་འདྲ་མི་གི་ཁྱད་པར་འདི་རྒྱལ་ཁབ་གཞན་ཁ་ལུ་འབད་བ་ཅིན་དམངས་གཙོའི་རིང་ལུགས་དགོ་ཟེར་མི་སེར་གྱིས་མར་ལས་སྐད་རྐྱབ་ངོ་རྒོལ་རྐྱབ་སྟེ་གིས་སྦེ་དམངས་གཙོའི་རིང་ལུགས་བཙུགསཔ་མས་ལགས། ང་བཅས་རྒྱལ་ཁབ་ནང་ལུ་མི་སེར་གྱིས་དམངས་གཙོའི་རིང་ལུགས་མི་དགོ། དབང་ཕྱུག་བརྒྱུད་འཛིན་གྱི་རྒྱལ་རབས་འདི་ར་དགོ་ནི་ཟེར་གསོལཝ་བཏབ་རུང་ཏེ་སེམས་མ་བཏུབ་པར་ཡར་ལས་མར་གསེར་ཁྲི་གུ་ལས་མར་ད་དབང་ཆ་ཕྱིར་སྤེལ་སྦེ་མར་མི་སེར་ལུ་གནང་ནི་ཨིན་ཟེར་བའི་གི་བཀའ་ཡི་གནང་བ་དང་འཁྲིལ་ཏེ་གིས་སྦེ་བཙུགས་བཙུགས་པའི་གི་ དམངས་གཙོའི་རིང་ལུགས་ཅིག་འབད་ནི་འདི་གིས་ཏེ་མ་འདྲ་མི་འདི་ཨ་ནི་ཨིན་ཟེར། ཏེ་ང་བཅས་མི་སེར་ཚུ་གིས་འབད་རུང་ཏེ་དེ་ལུ་དད་པ་ཡིད་ཆེས་ཡོད་ལགས། ཏེ་ད་མངའ་བདག་རིན་པོ་ཆེ་ཁོ་རའི་གི་ཏེ་རྒྱབ་སྐྱོར་ཁོ་རའི་གི་ལམ་སྟོན་མཛད་གནངམ་ལས་བརྟེན་ཏེ་ཏེ་ཇི་སྲིད་བསྐལ་པ་མ་སྟོངས་ཀྱི་བར་ན་ལུ་ཏེ་དམངས་གཙོའི་རིང་ལུགས་འདི་ལེགས་ཤོམ་སྦེ་ར་འགྱོ་འོང་ཟེར་མནོ་བའི་གི་རེ་ཆེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ད་མཇུག་ར་ད་རིས་རྒྱལ་ཡོངས་དུས་ཆེན་ཐེངས་115པའི་གི་དོན་ལུ་སློབ་དཔོན་གྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ག་ཅི་ར་ཞུ་ནི་ཡོད་རུང་ཐུང་ཀུ་ཅིག་ལགས། འབྲུག་པའི་མི་སེར་ཅིག་ཨིན་པའི་ཆ་ལས་ངོ་སྤྲོད་ལག་ཁྱེར་ཅིག་ང་བཅས་ལུ་ཡོད་ལགས། གཟུགས་ཁ་ལུ་གོ་དང་དཀྱི་ར་གྱོན། ཏེ་ད་རང་གི་བླམ་དང་དཀོན་མཆོག་ངོ་ཤེས་མི་ཨིན་ལགས། ད་ཨ་ནི་འབདཝ་ལས་བརྟེན་འབྲུག་པའི་མི་ཅིག་ཨིན་པའི་གི་ཆ་ལས་རྒྱལ་ཁབ་ནང་ལུ་བཀའ་དྲིན་ཆེ་མི་འདི་ལུ་ཆེཝ་ཨིནམ་ཤེས་དགོཔ་འདི་ཏེ་ག་ར་གིས་མཁྱེན་མཁྱེན་ལགས། ད་དཔེར་ན་ལུ་ང་དཔེ་ཅིག་སྦེ་ཞུ་བ་ཅིན་ང་བཅས་རའི་གི་ད་ལྟོ་གསེར་ཁྲི་མངོན་པར་མཐོ་བའི་གུ་བཞུགས་མི་མི་དབང་མངའ་བདག་རིན་པོ་ཆེ་གིས་ང་བཅས་ནད་ཡམས་ཀྱི་བྱེལཝ་འདི་ཐོན་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་ཏེ་སྡོད་པའི་ནམ་དུས་ལུ་གནམ་བྱཱར་གྱི་དུས་ཚོད་གུ་ཡང་ནཱ་མི་སེར་ཚུ་ནད་ཡམས་ཟུན་ནི་མས་ཟེར་ག་ར་འགྲོ་འགྲུལ་བཀག་དམ་ནང་ལུ་བཞག་གནང་སྟེ་གི་སྦེ་དཔོན་ཁོ་ར་མར་ས་མཚམས་ལས་ཕར་ང་བཅས་འབྲུག་པའི་གི་ལྷོ་མཚམས་ཀྱི་ས་གོ་ནང་ལས་ཕར་ཞབས་སྟོང་སྦེ་བྱོན། གནམ་བྱཱར་གྱི་དུས་ཚོད་ལུ་མས་ལགས། ཏེ་ད་མནོ་བསམ་ཅིག་ལས་བཏང་བལྟཝ་ད་ཨ་ནི་གནམ་བྱཱར་ལུ་ནད་ཡམས་ཀོ་བིཌ་འདི་ཕར་བཞག་ཨ་ནི་ཚད་པའི་ན་ཚ་འདི་ཚུ་ཕོག་ནི་གི་ཉེན་ཁ་ཡང་སྦོམ་ཡོད་ལགས། རྒྱལ་མཚམས་ནང་ལས་ཕར། ད་ཨ་ནི་སྦེ་འབདཝ་ད་གཟན་དོམ་དང་ཨ་ནི་ཚད་པའི་ན་ཚ་བསྐྱེད་མི་གི་འབུ་གྱོག་མོ་འདི་ཚུ་གིས་འབྲུག་མངའ་བདག་རྒྱལཔོ་བྱོན་དེས་ཟེར་ཁོང་གིས་ང་བཅས་མི་བཟུམ་སྦེ་ཟུར་ཏེ་གི་མི་སྡོད་ལགས། ཏེ་དེ་ཚུ་གིས་ཏེ་མནོ་མེད་སེམས་ཅན་ཨིན་མས། ག་ཨིན་རུང་ན་ཚ་འདི་བསྐྱེད་འོང་། ཏེ་ཨ་ནི་སྐབས་དེ་ལུ་ང་བཅས་ཀྱི་རྒྱང་མཐོང་ཊེ་ལི་བི་ཞཱན་ནང་ལུ་མི་དབང་མངའ་བདག་རིན་པོ་ཆེ་མར་ལྷོ་མཚམས་ཁ་ཐུག་ལས་ཕར་ཞབས་སྟོང་སྦེ་བྱོན། ཨ་ནི་སྦེ་མཇལཝ་ད་མནོ་བསམ་བཏང་མ་ཚུགས་ལགས། རྒྱལ་ཁབ་དང་མི་སེར་གྱི་དོན་ལུ་འོ་བརྒྱལ་དོ་ཟེར། རྒྱལ་ཁབ་དང་མི་སེར་གྱི་དོན་ལུ་ཁོ་རའི་གི་སྐུ་སྲོག་ལུ་ཡང་མ་ཕངས། གནམ་མེད་ས་མེད་ད་དཀའཝ་སྤྱད་དེ་གི་ཨ་ནི་སྦེ་བྱོན་ས་ང་བཅས་ཀྱིས་མཇལ་ཏེ་འབདཝ་ད་ཏེ་དེ་ལས་ཅིག་ང་བཅས་ནཱ་ལས་རྒྱལ་ཡོངས་ནང་ལུ་གསུང་བཤད་གནང་མི་གི་ནམ་དུས་གསུང་བཤད་ཐེངས་གཉིས་གནངམ་ད་ཤུལ་མམ་གྱི་དེ་ནང་ལུ་ད་གསུང་བཤད་གནང་གནངམ་ར་གཞན་ང་བཅས་དཔོན་གྱིས་གསུང་བཤད་དེ་ནམ་ར་གནང་རུང་བྱེ་མའི་ནང་ལུ་ཆུ་སིམ་དོ་བཟུམ་སྦེ་ང་བཅས་མི་སེར་ཚུ་གི་སེམས་ཁ་ལུ་བབ་ཏོག་ཏོ་སྦེ་བཅུད་དང་ལྡན་ཏོག་ཏོ་སྦེ་འགོ་བཙུགས་མཇུག་ཚུན་སྦེ་འདུག་སྟེ་ར་གསུང་བཤད་དེ་སྦེ་གནང་མི་ལགས། ཀོ་བིཌ་ཀྱི་དུས་ཚོད་གུ་ལུ་གསུང་བཤད་གནང་ཡི་གནང་ཡི་ར་དེ་ཁར་ན་བཟའ་དེ་ང་བཅས་ར་ཡོད་ལགས། ན་བཟའ་དམར་ཁྲ་ཅིག་བཞེས་སྦེ་སྦེ་གསུང་བཤད་དེ་གནང་ཡི་གནང་ཡི་ར་ད་ང་བཅས་ཕལ་སྐད་ནང་ལས་འབད་བ་ཅིན་སྐྱོན་བདུད་ཕུད་བཏབ་ཟེར་མི་དེ་ཨིན་མས་པ་ལགས། གསུང་བཤད་དེ་གནང་ཡི་གནང་ཡི་ར་ཏེ་ནཱ་ལས་མར་མི་སེར་ཚུ་སྤྱན་གྱིས་གཟིགས། ངེའི་མི་སེར་ཚུ་སྟབས་མ་བདེཝ་མི་ཐོན་ག་ཟེར་མནོ་བའི་གི་ཐུགས་ཀྱི་ཚ་གྱང་སྦོམ་སྦེ་ཁོ་ར་བཞེས་པ་ལས་བརྟེན་ཏེ་དཀའ་ངལ་འདི་སྦོམ་སྦེ་བྱུང་ཐོན། མི་སེར་ཚུ་གི་སྟབས་བདེ་སྡུག་འདི་ག་དེ་སྦེ་གཟིགས་ཚུགས་ག་ཟེར་མནོ་བའི་ཐུགས་ཀྱི་ཚ་གྱང་ཡོད་པ་ལས་བརྟེན་ཏེ་གསུང་བཤད་ལེགས་ཤོམ་སྦེ་མཇུག་བསྡུ་མ་ཚུགས་པར་ཕྱེད་ཀ་སྦེ་བཀོ་བཞག་སྟེ་བྱོན་མི་སྒང་ལས་ཨ་ནི་གནས་སྟངས་འདི་ང་ད་ལྟོ་མནོ་བསམ་བཏངམ་ད་ཀུན་མ་མར་ཁོག་པའི་ནང་ལས་ཡར་ཁུ་སི་སི་གི་གནས་སྟངས་ཅིག་དེ་སྦེ་ཤར་ཏེ་འོངམ་མས་ཟེར། ད་ཨ་ནེམ་ཅིག་ཚུན་ཚོད་ཐུགས་ཀྱི་ཚ་གྱང་བཞེས། ད་གཞན་སྐྱིད་སྡུག་གཟིགས་གཟིགསཔ་ད་བཀའ་དྲིན་བསྐྱང་རྐྱབ་ས་ཆ་གི་སྐྱིད་སྡུག་ལུ་མི་ཁུངས་ཀྱི་སྐྱིད་སྡུག་ལུ་གནང་གནངམ་འདི་ཚད་མེདཔ་སྦེ་འདུག་ལགས། ཏེ་ད་ལྟོ་ང་གིས་དཔེ་ཅིག་སྦེ་ཨ་ནི་གསུང་བཤད་གནང་མི་གི་གནས་སྟངས་འདི་ལུ་སྦེ་ཞུ་བ་ཅིན་ཨ་ནི་ཚུན་ཚོད་རྒྱལཔོ་གཅིག་གིས་མི་སེར་འབུམ་བདུན་གྱི་ཐུགས་ཀྱི་ཚ་གྱང་བཞེས་ཐངས་འདི་ཨ་ནི་གསུང་བཤད་བཏང་གནང་མི་སྒང་གི་གནས་སྟངས་འདི་ལུ་མཇལ་རུང་ཧ་གོ་ཡི་ཟེར། ཏེ་གསུང་བཤད་གནང་བཞུགས་བཞུགས་པ་ར་ཏེ་གཞན་ཅིག་འབད་བ་ཅིན་འདི་ཏེ་གསུང་བཤད་འདི་མཇུག་བསྡུ་སྦེ་འདུག་སྦེ་སྦེ་ད་རིས་ང་གིས་ཨ་ནེམ་ཅིག་གསུང་གནང་ཚུགས་ཅི་ཟེར་བའི་གི་དགོངས་བཞེད་ཀྱིས་སྦེ་བྱོན་ནི་མེན་པར་ཏེ་དཔོན་འདི་ང་བཅས་མི་སེར་གྱི་ཐུགས་ཀྱི་ཚ་གྱང་ཕམ་བཟུམ་སྦེ་བཞེས་མི་ཅིག་འབདཝ་ལས་བརྟེན་གསུང་བཤད་གནང་ཡི་གནང་ཡི་ར་མར་གྱི་ཚ་གྱང་འདི་ཚུ་ནཱ་ཐུགས་ལུ་བསྣམས་སྦེ་སྦེ་ཏེ་དེ་ལས་གསུང་བཤད་མཇུག་བསྡུ་མ་ཚུགས་པར་ཏེ་ཨ་ནེ་སྦེ་བྱོན་མི་གི་གནས་སྟངས་མཇལ་ཡི་ཟེར། ཨ་ནི་བཟུམ་འབདཝ་ད་ང་བཅས་རའི་རྒྱལ་ཁབ་ནང་དཔོན་ཨ་ནི་བཟུམ་བཞུགས་པའི་གི་གནས་སྟངས་འདི་ནང་ལུ་དེ་ནང་དོན་ཉིད་ལས་དཔོན་ཡབ་མེས་སྲས་གསུམ་སྦེ་བཞུགས་པའི་གི་དུས་ཚོད་འདི་ནང་ལུ་ང་བཅས་ར་འབྲུག་པའི་མི་ཚུ་སྐལ་བ་བཟང་ནུག་ཟེར། ད་ཉིནམ་ད་རིས་ལས་འགོ་བཟུང་སྟེ་ད་གཞན་མི་ཚུ་ལུ་འདི་ང་གིས་ཞུ་ཡི་ཡོདཔ་སྦེ་མི་ང་ར་བཟུམ་ཅིག་འབད་བ་ཅིན་ད་དུས་ཅི་གི་རྒྱལ་ཡོངས་དུས་ཆེན་གྱི་གསུང་བཤད་འདི་དཔོན་གྱིས་གནང་མི་འདི་ང་ར་གིས་ལེགས་ཤོམ་སྦེ་ཉན་ཞིནམ་ད་ཏེ་ལྕོགས་པ་གིས་ཡར་དང་མ་ལྕོགས་པ་གིས་མར་ཨིན་པས། ད་ཨ་ནི་བཀའ་འདི་ལས་མ་འགལ་བར་ཏེ་ང་བཅས་ཀྱི་ཁ་ལས་ཐོན་ཏེ་ར་ཞུ་དགོཔ་མིན་འདུག། བཀའ་དྲིན་དགའ་ཚོར་འདི་ལུས་ཀྱི་ཐོག་ལས་རང་གི་བྱ་བ་སྤྱོད་ལམ་གྱི་ཐོག་ལས་དཔོན་གྱི་དགོངས་བཞེད་འདི་སྒྲུབ་སྦེ་སྦེ་འབད་ད་པ་ཅིན་ཏེ་ང་བཅས་འབྲུག་པའི་གི་མི་ཚུ་དམ་པའི་ཆོས་འབདཝ་ཟེར་རུང་དེམ་ཅིག་ར་ཨིན་མས་ཟེར། ཏེ་ཁས་བླངས་འདི་ཨ་ནི་ཕུལ་ནི་ཟེར་ཞུ་ནི་ལགས། དཔོན་གྱི་ཅི་གསུང་བཀའ་བཞིན་སྒྲུབ་ནི། ཏེ་ད་ལྟོ་ཚུན་ཚོད་ར་འབད་རུང་ང་གིས་གཞུང་ནང་ལུ་ འགན་ཁུར་ཆུང་ཀུ་ཅིག་འབག་སྟེ་གི་ཕྱག་ཞུ་སྟེ་གི་སྦེ་ཏེ་ཅི་གསུང་བཀའ་བཞིན་སྒྲུབ་སྟེ་ཏེ་ཕྱག་ཞུ་བའི་གི་ལྷག་བསམ་རྣམ་དག་གིས་ཕྱག་ཞུ་བའི་གི་རྩིས་ཅིག་ར་ཨིན་ལགས། ཏེ་ད་ནཱ་ལས་ཕར་ར་འབད་རུང་ཏེ་རང་གི་མི་ཚེ་ནང་ལུ་ཏེ་ད་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་འདི་སྐུ་ཚེ་རིང་བཅུག་ཟེར། ད་སྐུ་ཚེ་ཉི་ཟླ་དང་མཉམ་བཅུག་ཟེར། རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིནམ་འདི་ཧ་ཡང་ཤར་ཏེ་ར་ཡོད། ནཱ་ལས་ཕར་ཡང་ཏེ་ལོ་གཅིག་བ་ལོ་གཅིག་གོང་ལས་གོང་འཕེལ་སྦེ་ཤར་ཏེ་གི་སྦེ་འབྲུག་རྒྱལ་ཁབ་འདི་ཏེ་དབང་ཕྱུག་བརྒྱུད་འཛིན་གྱི་མངའ་འོག་ལུ་ར་ཇི་སྲིད་བསྐལ་པ་མ་སྟོངས་ཀྱི་བར་ན་ལུ་གནས་བཅུག་ཟེར་བའི་གི་སྨོན་ལམ་ཅིག་ཕུལཝ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཆོས་རྒྱལ་བྱང་ཆུབ་སེམས་དཔའ་རིམ་བྱོན་ཚུ་གི་མཁྱེན་རྒྱ་དང་དབུ་ཁྲིད་བཟང་པོའི་མཛད་ཤུལ་ཚུ་ཏེ་ཞུ་དགོ་ཁ་གིས་ཞུ་མི་ཚར་ཟེར་ཞུ་ནི། ཏེ་འབྲི་དགོ་ལགཔ་གིས་འབྲི་མ་ཚར་བའི་གནད་དོན་ཅིག་ཨིན་པས་ཟེར། ཨིན་རུང་ནཱ་སློབ་དཔོན་གྱི་ཁ་ཐུག་ལས་མི་དབང་ཡབ་སྲས་ཚུ་གིས་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ། མི་སེར་གྱི་བདེ་སྐྱིད་དང་གཅིག་མཐུན། ཏེ་སངས་རྒྱས་ཀྱི་བསྟན་པ་ལུ་ཞབས་ཏོག། དེ་བཟུམ་སྦེ་མི་སྡེ་དཔལ་འབྱོར་གོང་འཕེལ་དང་རྒྱལ་ཁབ་ཀྱི་ཆབ་སྲིད་རིང་ལུགས་ཚུ་ལེགས་བསྒྱུར་ག་དེ་སྦེ་ར་གནང་ཡི་ག་ཚུ་ར་བཟི་ཁུངས་བཙན་རྐྱབ་སྟེ་གི་སྦེ་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་བཟུམ་སྦེ་ང་བཅས་ར་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་ད་རེས་རྒྱལ་ཡོངས་དུས་ཆེན་ཐེངས་115པའི་བཀྲ་ཤིས་ལེགས་སྨོན་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་བི་ཊ་བཱས་ཀྱིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲཱི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་1767682ནང་ལུ་འབྲེལ་བ་མཛད་གནང་ཟེར་མས། ལྟ་ཤིག་ཨ་ལུ་གཉིས་ད་རུང་ཡང་རྩེདམོ་རྩེ་བར་ལྷོད་སོ་ནུག། ཆུ་ཚོད་1གི་ཧེ་མ་ཙམ་ཅིག་ཁོང་གཉིས་དཔེ་ཆ་ལྷབ་ཟེར་སླབ་བཞག་བཞགཔ་ཨིན། ཝེ་ནང་ན་མི་འགྱོ་ག། དཔེ་ཆ་ལྷབ་ཟེར་སླབ་ཅི་མེན་ན། མ་ལྷབ་ཡ། རྩེདམོ་རྩེ་སྡོད་སྡོད་པ་གིས་ཤུལ་ལས་ལྟོ་མི་ཐོབ་འོང་སྨ་རེ་ཨ་ལོ། དགོངསམ་མ་ཁྲེལ་ཨ་པ། ང་བཅས་སློབ་དཔོན་གྱིས་གསུང་དོ་བཟུམ་འབད་བ་ཅིན་རྩེད་རིགས་ནང་བཅའ་མར་གཏོགས་ནི་འདི་གིས་གཟུགས་སྟོབས་སྒྲིང་སྒྲིང་བཟོ་ཚུགསཔ་མ་ཚད་གཞན་དང་གཅིག་ཁར་འབྲེལ་བ་འབད་ནི་དང་རིག་རྩལ་ཡང་ཡར་རྒྱས་བཏངམ་ཨིན་ལོ། ཁྱོད་ར་བདེན་འཛིན་མ་རེ་བ་ཅིན། ཝའི་དེ་སྦེ་ར་འདི་མེནམ་འོང་ས། ཨིན་ཨ་པ། བདེ་ཆེན་གྱིས་སླབ་མི་འདི་བདེན། ཁྱོད་ར་བདེན་འཛིན་མ་རེ་བ་ཅིན་སློབ་དཔོན་འབད་སར་དྲི་བར་འགྱོ་གེ་ཏེ། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་ཚུ་རྩེད་རིགས་དང་ལུས་སྦྱོང་ནང་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཕམ་ཚུ་གིས་དུས་ཚོད་འཛིན་སྐྱོང་འབད་དེ་ལམ་སྟོན་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ལུ་ཚུ་གི་རྒྱུད་ལུ་རིག་རྩལ་དང་བློ་རིག་ཡར་འཕེལ་འགྱོ། དཔེ་ཆ་ཚུ་བརྩོན་ཤུགས་དང་སྤྲོ་བ་བསྐྱེད་ཚུགསཔ་ལས་ཤེས་ཡོན་ཡང་ཡར་རྒྱས་བཏང་ཚུགས། དེ་མ་ཚད་ཨ་ལུ་ཚུ་སྡེ་ཚན་ནང་ལཱ་མཉམ་རུབ་ཀྱི་ཐོག་ལས་འབད་ནི་གི་རིག་རྩལ་སྦྱང་ཚུགས། དེ་གིས་སྦེ་ཨ་ལུ་ཚུ་གིས་འགན་ཁུར་འབག་སྟེ་འབད་བའི་ལཱ་ག་ཅི་ར་འབད་རུང་གྲུབ་འབྲས་སྦོམ་ཐོན་འོང་། རྩེད་རིགས་ནང་བཅའ་མར་གཏོགས་པའི་སྐབས་སུ་ཆ་རོགས་གཞན་དང་གཅིག་ཁར་གྲོས་མཐུན་དང་མཉམ་འབྲེལ་འབད་དགོཔ་ལས་ཨ་ལུ་ཚུ་གིས་ཆ་རོགས་བཟོ་ནི་དང་བློ་གཏད་ནི་དེ་ལས་འགོ་ཁྲིདཔ་གི་རིག་རྩལ་ཚུ་ཡང་ཡར་རྒྱས་བཏང་ཚུགས། རྩེད་རིགས་ཚུ་ལས་ཐོབ་པའི་རིག་རྩལ་དང་ཡོན་ཏན་ཚུ་ལས་བརྟེན་ཏེ་ཨ་ལུ་ཚུ་མཇུག་མཐའ་མཇུག་ལུ་མི་ལེགས་ཤོམ་ཅིག་ལུ་འགྱུར་ཚུགསཔ་ཨིན། ཨཔ་ཁྱོད་ར་དྲུང་འཚོ་དང་མཇལ་བ་ཅིན་གསོ་བ་དང་འབྲེལ་བའི་ཕན་པ་ཚུ་ལེགས་ཤོམ་སྦེ་ཧ་གོ་ཚུགས། སློབ་དཔོན་བཀའ་དྲིན་ཆེ་ལགས། དྲུང་འཚོ་ལགས། རྩེད་རིགས་ནང་བཅའ་མར་གཏོགས་པ་ཅིན་ང་བཅས་ལུ་ཕན་པ་ག་དེ་སྦེ་ར་ཡོདཔ་ཨིན་ན་གསུང་གནང་མས་ལགས། རྩེད་རིགས་ནང་བཅའ་མར་གཏོགས་པ་ཅིན་ང་བཅས་རའི་ཨ་ལུ་ཚུ་གི་ལུས་སྦྱོང་གོང་འཕེལ་བཏངམ་མ་ཚད་ཁོང་གི་གཟུགས་ཁམས་བདེ་ཏོག་ཏོ་སྦེ་བཞག་ནི་དང་གཟུགས་སྒྲིང་སྒྲིང་འགྱོཝ་ཨིན། གཟུགས་ཁ་ཉམས་ཡོད་མི་དང་གཟུགས་སྟོབས་སྒྲིང་སྒྲིང་མེད་མི་ཚུ་རྩེད་རིགས་ནང་ལུ་བཅའ་མར་གཏོགས་པ་ཅིན་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས། ཏེ་རྩེད་རིགས་ལས་བརྟེན་ང་བཅས་ར་གི་ཨ་ལུ་ཚུ་གི་གཟུགས་ཁམས་ཡང་བདེ་ཏོག་ཏོ་སྦེ་བཞག་ཚུགས་པའི་ཁར་གཟུགས་ཀྱི་ལྕོགས་གྲུབ་ཡང་བརྟན་ཚུགསཔ་ཨིན། དེ་མ་ཚད་རྩེད་རིགས་ནང་ལུ་གྲལ་གཏོགས་འབད་མི་དེ་གིས་ཨ་ལུ་ཚུ་གི་སེམས་ཁར་ཡོད་པའི་ཚ་གྱང་དང་སྡུག་བསྔལ་ཚུ་སེལ་ཚུགསཔ་ལས་ཁོང་རའི་སེམས་ཁམས་འཕྲོད་བསྟེན་ཡང་ཡར་རྒྱས་བཏངམ་ཨིན། གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་པ་ཅིན་ཨ་ལུ་ཚུ་ལུ་ནད་གཞི་ཐོབ་ནི་ལས་བཀག་ཚུགསཔ་ལས་ན་ཚ་ཡང་ཉུངམ་ཨིན། དྲུང་འཚོ་གནམ་མེད་ས་མེད་བཀའ་དྲིན་ཆེ་ལགས། ཝའི་ང་བཅས་ར་གི་ཨ་ལུ་ཚུ་རྩེད་རིགས་ནང་ལུ་བཅའ་མར་གཏོགས་དགོཔ་འདི་གལ་ཆེཝ་ཨིནམ་ད་རིས་ལས་ག་མ་ཤེས། ད་ལས་ཕར་ང་བཅས་ཀྱི་ཨ་ལུ་ཚུ་རྩེད་རིགས་ནང་ལུ་བཅའ་མར་གཏོགས་ནི་གི་སེམས་ཤུགས་བསྐྱེད་དགོཔ་འདི་ཁག་ཆེ་བས་ཁོ་རེ། རྩེད་རིགས་ལས་བརྟེན་ང་བཅས་རའི་ཨ་ལུ་ཚུ་གི་གཟུགས་ཁམས་དང་སེམས་ཁམས་ཡར་རྒྱས་བཏངམ་ལས་ཁོང་གི་རྒྱུད་ལུ་ཤེས་ཡོན་ལེགས་ཤོམ་སྦེ་སྦྱང་ཚུགསཔ་བཟོཝ་མ་ཚད་གཟུགས་ཡང་བདེ་ཏོག་ཏོ་སྦེ་བཞག་ཚུགསཔ་ཨིན་མས་གོ། ད་འབདན་ང་གིས་ཧ་གོ་ཡི། ཤེས་རིག་ལྷན་ཁག་གིས་སློབ་གྲྭ་ནང་རྩེད་རིགས་དང་ལུས་སྦྱོང་ཡར་རྒྱས་བཏང་མི་འདི་དོན་དག་སྦོམ་འདུག་པ་ཏེ། ང་བཅས་ར་གི་ཨ་ལུ་ཚུ་ཆོས་ཡོན་ཏན་ལྷབ་ནི་རྐྱངམ་ཅིག་གིས་མ་དོ་བར་གཟུགས་ཁམས་འཕྲོད་བསྟེན་ཡར་རྒྱས་བཏང་ཞིནམ་ལས་མཐའ་མཇུག་ལུ་ལྕོགས་གྲུབ་ཅན་གྱི་སློབ་ཕྲུག་དང་མི་སེར་ཅིག་ལུ་འགྱུར་ཚུགས་པའི་གི་ཐབས་ལམ་ཅིག་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18་ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30་ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40་ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིབས་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱི་འབྲེལ་ལྷན་ཁག་ནང་ཕྱི་རྒྱལ་ལས་ལམ་ཡིག་ལྷོད་མི་ཤོག་ཐེངས་གཉིས་པ་འདི་ལྷོད་དེ་ཡོདཔ་ལས་ལམ་ཡིག་ཐོབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཕྱགས་སྙིགས་བཀོ་མི་ཚུ་ཉེས་བྱ་བཀལ་ནིའི་དོན་ལས་Zero Waste Bhutan App ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་ཡི། སྤྱི་ལོ་2022ལོའི་བི་ཨོ་བི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་ནང་ལས་བྱ་ཁྱུང་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནས་ཚུལ་ཁ་གསལ། ཕྱི་རྒྱལ་ལུ་འགྱོ་ནིའི་དོན་ལས་ལམ་ཡིག་གི་ཀི་དེབ་ལྷོད་མི་ཐོབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ཕྱི་འབྲེལ་ལྷན་ཁག་ནང་ལུ་ཕྱི་རྒྱལ་ལས་ལམ་ཡིག་ལྷོད་མི་ཤོག་ཐེངས་གཉིས་པ་འདི་ལྷོད་དེ་ཡོདཔ་ལས་ད་རེས་ལམ་ཡིག་མ་ཐོབ་པར་སྒུག་སྡོད་མི་ཚུ་གིས་ལམ་ཡིག་འདི་བདུན་ཕྲག་ཀ་ཀོ་ཅིག་ནང་ལུ་བྱིན་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་ཐིམ་ཕུག་ལམ་ཡིག་གི་ས་ནང་ལུ་སྤྱིར་བཏང་གི་ལམ་ཡིག་ལྷོད་མི་ཤོག་ཐེངས་དང་པ་དང་གཉིས་པ་འབདཝ་ད་ལམ་ཡིག་21000ལྷགཔ་ཅིག་ལྷོད་ནུག། ཏེ་པཱསི་པོརཊ་བཞེས་མི་འདི་ཚུ་ག་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་རེས་བདུན་ཕྲག་གཅིག་དང་ཞག་10གྱི་ནང་ན་ལུ་ཏེ་ག་ར་ལུ་ང་བཅས་ཀྱིས་བཟོ་སྟེ་ཕུལ་ཚུགས་པའི་གི་ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ལམ་ཡིག་སྡེ་ཚན་ནང་ལུ་ལམ་ཡིག་གི་ཀི་དེབ་ལྷོད་མི་འདི་མདང་ཞག་སྤྱི་ཟླ་7པའི་ནང་ལས་རྫོགས་སོཔ་ཨིན་མས། དེ་གིས་སྦེ་ལམ་ཡིག་ཡིག་ཚང་གིས་གནས་སྐབས་ཀྱི་ཐབས་ལམ་ཅིག་སྦེ་ལམ་ཡིག་ལྷོད་མི་གི་ཚབ་སྦེ་ལམ་འགྲུལ་ཡིག་ཆ་གྱངས་ཁ་འདི་བྱིན་ནི་འགོ་བཙུགས་ནུག། ཨིན་རུང་ལམ་ཡིག་ལྷོད་མི་འདི་ཧེ་མའི་ཟླཝ་ནང་ལས་ལོག་སྟེ་ར་བྱིན་ནི་འགོ་བཙུགས་ཡོད་རུང་ད་ལྟོ་ཡང་ལམ་ཡིག་ཡིག་ཚང་གིས་ཧེ་མ་ལས་ལམ་ཡིག་ལྷོད་མི་ལུ་སྒུག་མི་མི་ལེ་ཤ་བསགས་ཏེ་ཡོདཔ་ལས་ལམ་ཡིག་ཚུ་བྱིན་མ་ཚར་བར་འདུག། ཏེ་ལྷན་ཁག་གིས་ཧེ་མའི་ཟླཝ་ནང་ལམ་ཡིག་ལྷོད་མི་གི་ཀི་དེབ་50000ལྷོད་ནི་སྦེ་ཡོད་རུང་འཇར་མ་ནི་ལས་ལམ་ཡིག་བཀལ་མི་ལས་སྡེ་གིས་ཤོག་ཐེངས་དང་པའི་ནང་ལུ་ལམ་ཡིག་10000ལས་བརྒལ་བཀལ་མ་བཏང་པས། དེ་གིས་སྦེ་དེ་སྒང་ལམ་ཡིག་ཡིག་ཚང་གིས་ཉིནམ་རེ་ནང་ལམ་ཡིག་200དེ་ཅིག་ལས་བརྒལ་པར་སྐྲུན་འབད་དོ་མེདཔ་སྦེ་བཤད་ཅི། ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱིས་ཕར་ལས་དོ་རུང་ཡང་ང་བཅས་ནང་ལུ་10000དེ་ཅིག་པཱསི་པོརཊ་ལྷོད་ཅི་ཟེར་ཞུ་ནི་སྦེ། ཏེ་ད་ལྟོ་ནང་ལུ་ཁོང་དགོ་མི་གི་གྱངས་ཁ་ལས་འབད་བ་ཅིན་ཏེ་4000དེ་ཅིག་ལས་བརྒལ་མེད། དེ་འབདཝ་ལས་བརྟེན་ཏེ་ང་བཅས་ད་རེས་ནངས་པ་ཏེ་ཧེ་མ་འདི་འབད་བ་ཅིན་200དེ་ཅིག་རེ་བཟོ་དོ་ཉིནམ་རེ། ད་རེས་འདི་ང་བཅས་ཀྱིས་ད་གྱངས་ཁ་འདི་400དང་500གི་བར་ན་ལུ་བཟོ་སྟེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་མདང་ཞག་སྤྱི་ཟླ་11པའི་ནང་ལམ་ཡིག་ལྷོད་མི་འདི་བྱིན་ནི་འགོ་བཙུགས་པའི་སྐབས་ལམ་ཡིག་ཚུ་དང་པ་ར་ཁག་ཆེཝ་སྦེ་ཡོད་མི་ཚུ་ལུ་བྱིན་ནི་འགོ་བཙུགས་ནུག། ཨིན་རུང་ལྷན་ཁག་གིས་ལམ་ཡིག་བཟོ་ཚར་བའི་ཤུལ་མི་མང་ཤོས་ཅིག་གིས་ར་ལེན་པར་མི་འོང་དོ་ཡོདཔ་སྦེ་ཨིན་མས། དེ་གིས་སྦེ་ད་རེས་ལམ་ཡིག་ཡིག་ཚང་ནང་ལམ་ཡིག་སྟོང་ཕྲག་ཀ་ཀོ་ཅིག་མ་ལེན་པར་བཞག་ནུག་ཟེར་ཨིན་མས། ཏེ་ད་རེས་ལམ་ཡིག་ཡིག་ཚང་གིས་ལམ་ཡིག་གི་ཞུ་ཡིག་བཙུགས་མི་1700ལྷགཔ་ཅིག་དབྱེ་ཞིབ་འབད་དེ་པར་སྐྲུན་འབད་ཆོགཔ་སྦེ་ཡོདཔ་མ་ཚད་ད་རུང་ཞུ་ཡིག་1800དེ་ཅིག་དབྱེ་ཞིབ་འབད་དགོཔ་སྦེ་ཡོད་ཟེར་ཨིན་མས། ད་རུང་ད་རེས་ལམ་ཡིག་ཡིག་ཚང་ནང་ལུ་ལམ་ཡིག་པར་སྐྲུན་འབད་ནི་གི་འཕྲུལ་ཆས་གཉིས་ཡོདཔ་མ་ཚད་ལཱ་འབད་མི་ཐེབས་བཙུགས་ཏེ་ཡོདཔ་ལས་ཉིནམ་རེ་ནང་ལམ་ཡིག་500དེ་རེ་པར་སྐྲུན་འབདཝ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ད་རེས་ལམ་ཡིག་ཀི་དེབ་ལངམ་སྦེ་ཡོད་ཟེར་ཨིནམ་ད་ད་ལས་ཕར་ལྷན་ཁག་གིས་མི་གི་ཁ་གསལ་ཚུ་འཕྲུལ་རིག་ནང་ལས་ཐོབ་ཚུགསཔ་སྦེ་བཟོ་ཚར་བའི་ཤུལ་ལམ་ཡིག་ཚུ་ཡང་ཡོངས་འབྲེལ་ནང་ལས་ཐོབ་ཚུགསཔ་སྦེ་བཟོ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པར་དཱན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། མི་དབང་མཆོག་གི་ཐུགས་ཀྱི་དགོངས་བཞེད་འཕྲུལ་རིག་གོང་འཕེལ་ལུ་གཞི་བཞག་སྟེ་རྒྱལ་ཁབ་ནང་གི་འཕྲུལ་ཁང་གི་བཟོ་རིག་འགོ་དཔོན་ཚུ་གིས་ཏེ་ས་གནས་ནང་ལས་ར་གནད་དོན་ཚུ་བསྡུ་ལེན་འབད་ཚུགས་པའི་འཕྲུལ་ཁང་གཉིས་པའི་འཕྲུལ་ཨམ་འདི་བཟོ་ཡོདཔ་ཨིན་མས། ཏེ་འཕྲུལ་ཨམ་འདི་ཡང་སང་ཕོད་སྤྱི་ཟླ་2པའི་ནང་ལུ་སྒོ་འབྱེད་འབད་ཚུགས་པའི་རེ་བ་འདུག། ཏེ་ལོ་དག་པ་ཅིག་གི་ཧེ་མ་ལྗིད་ཚད་ཀེ་ཇི་1འབད་མི་འཕྲུལ་ཁང་དང་པ་དང་འཕྲལ་ཁམས་ཅིག་ཁར་རྒྱ་འབྲུག་རྒྱལ་ཁབ་གཉིས་མཉམ་རུབ་འབད་དེ་ཀེ་ཇི་18མ་ལངམ་ཅིག་ཡོད་མི་འཕྲུལ་ཁང་འདི་གནམ་སྟོང་པའི་ནང་ལེགས་ཤོམ་སྦེ་ར་བཏང་ཚུགས་ཏེ་ཡོདཔ་ཨིན། ཏེ་དེ་ལུ་འཕྲུལ་ཁང་གི་བཟོ་རིག་འགོ་དཔོན་ཚུ་གིས་སླབ་མི་ནང་དེ་སྦེ་འཕྲུལ་ཁང་གི་འཕྲུལ་རིག་གོང་འཕེལ་བཏང་མི་འདི་གིས་མཇུག་ལས་མཇུག་སུ་རྒྱལ་ཁབ་ནང་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་ཀྱི་འཕྲུལ་ཁང་སྡེ་ཚན་གྱིས་རྒྱ་གར་གྱི་འཕྲུལ་ཁང་ཞིབ་འཚོལ་ཚོགས་སྡེ་དང་གཅིག་ཁར་འཕྲུལ་ཁང་གི་ཨམ་གསུམ་པ་འདི་བརྒྱུད་འབྲེལ་ལྷན་ཁག་གི་གདོང་ཁར་བཟོ་ཚར་ཏེ་ཡོདཔ་ཨིན་མས། ཏེ་འཕྲུལ་ཁང་གི་ཨམ་འདི་གིས་དང་ཞག་རྒྱ་འབྲུག་རྒྱལ་ཁབ་གཉིས་མཉམ་རུབ་འབད་དེ་བཏང་མི་འཕྲུལ་ཁང་གཉིས་པ་འདི་དང་གཅིག་ཁར་གནས་དུས་དང་བརྡ་དོན་ཕབ་ལེན་འབད་ནིའི་དོན་ལུ་བཟོ་ནུག། འཕྲུལ་ཁང་གི་ཨམ་འདི་ཡང་ད་རེས་བཟོ་རིག་འགོ་དཔོན་11གིས་ལཱ་ཚུ་འབད་དོ་ཡོདཔ་ད་ཧེ་མའི་འཕྲུལ་ཁང་དང་པའི་འཕྲུལ་ཨམ་འདི་འཐུས་མི་བཞི་ཡོད་མི་སྡེ་ཚན་གཅིག་གིས་བཟོ་ཡོདཔ་ཨིན་མས། ཏེ་ལྷོ་ཨེ་ཤི་ཡ་འཕྲུལ་ཁང་དང་པའི་འཕྲུལ་ཨམ་འདི་ཡང་རྒྱ་གར་གཞུང་གིས་གསོལ་རས་སྦེ་གནང་ནུག། Ground stations in common terms are ས་ཁར་ལུ་འཕྲུལ་འཁོར་གྱི་ཨམ་རྐྱབ་ནི་འདི་བརྡ་དོན་དང་གནས་སྡུད་ཚུ་བསྡུ་ནི་གི་དོན་ལུ་ཨིན། ཏེ་ས་ཁར་ལུ་འཕྲུལ་འཁོར་གྱི་ཨམ་ལེ་ཤ་ཡོདཔ་ད་ང་བཅས་ནཱ་འབྲུག་ལུ་ཡང་འཕྲུལ་འཁོར་གྱི་ཨམ་གསུམ་ཡོདཔ་ཨིན། Different ground stations, almost three of them here now in Bhutan. For Bhutan, we believe that there are lots of opportunities. འབྲུག་གི་དོན་ལས་གོ་སྐབས་ལེགས་ཤོམ་ཅིག་ཨིན་མས། ཏེ་འཕྲུལ་འཁོར་གྱི་ཨམ་འདི་གིས་རྐྱེན་ངན་འཛིན་སྐྱོང་གི་དོན་ལས་ཉེན་ཁ་ཡོད་པའི་ས་གོ་ངོས་འཛིན་འབད་ནི་དང་རྐྱེན་ངན་བྱུང་ཚར་བའི་ཤུལ་སྟབས་མ་བདེཝ་བྱུང་མི་ཚུ་དབྱེ་ཞིབ་འབད་ནི་དེ་བཟུམ་སྦེ་གཞན་མི་ལེ་ཤ་ཅིག་ནང་ལུ་ལག་ལེན་འཐབ་ཚུགས། Damage that has been caused by disasters. ཏེ་འབྲུག་གི་སྐད་ཅིག་གཅིག་འབད་མི་འཕྲུལ་ཁང་དང་པ་འདི་ལོ་བཞི་གི་ཧེ་མ་གནམ་སྟོང་པའི་ནང་ལུ་བཏང་ཡོདཔ་ད་འཕྲུལ་ཁང་གཉིས་པ་འདི་ཧེ་མའི་ཟླཝ་ནང་བཏང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་དབང་མོ་གི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་ཞིབ་འཚོལ་སྤེལ་ཁང་ནང་ལུ་ཕྱག་ཞུ་བའི་བསྒང་ཡོད་མི་ཀུན་བཟང་རྡོ་རྗེ་གིས་བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་བཱ་ལི་པཱ་ར་ཕའུན་ཌེ་ཤཱན་ཨེ་ཝཱརཌ་ཟེར་མི་གི་གཟེངས་བསྟོད་ཀྱི་ལས་རིམ་ནང་ལས་གིརིན་གུ་རུ་ཨེ་ཝཱརཌ་ཟེར་མི་གི་གཟེངས་བསྟོད་འདི་ཐོབ་ནུག། ཏེ་གཟེངས་བསྟོད་འདི་ཡང་ཁོ་གིས་རི་དྭགས་དང་འབྲེལ་བའི་ཞིབ་འཚོལ་འབད་ནི་ནང་ཕན་ཐོགས་ཚུགས་པའི་རིག་རྩལ་ལྷབ་མི་དང་འབྲུག་ལུ་ནགས་ཚལ་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་བྱིན་ཡོདཔ་ཨིན་མས། ཏེ་ཁོ་གིས་ཉམས་སྲུང་དང་ཞིབ་འཚོལ་གྱི་ལཱ་ཚུ་ལས་བརྟེན་ཏེ་དམིགས་བསལ་གྱིས་ཕོཝ་མ་གི་ཚུ་བཙལ་ཏེ་སྣང་མེད་སྦེ་བཞག་མི་སྲོག་ཆགས་ཀྱི་རིགས་ཚུ་གཙོ་བོ་བཟོ་ནི་ནང་ལུ་ཕན་ཐོགས་ཏེ་འདུག། ཏེ་ད་རུང་ཁོ་གིས་སྲོག་ཆགས་ཀྱི་རིགས་ཚུ་པར་བཏབ་ཐངས་ཀྱི་རིག་རྩལ་ཚུ་ཡང་ཡར་དྲག་བཏང་ཚུགས་ཏེ་ཡོདཔ་ཨིན་མས། རྒྱལ་ཁབ་ནང་ཌེན་ཊལ་སི་ཊོན་པའུ་ཌར་ཟེར་མི་ཕྱེ་ལག་ལེན་འཐབ་སྟེ་གུ་བླུག་ནི་གི་ཐབས་ཤེས་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ཐབས་ཤེས་འདི་ལག་ལེན་འཐབ་པའི་སྐབས་དུས་ཡུན་ཐུང་ཀུ་ཅིག་ནང་ར་གུ་ལེ་ཤ་བཞེངས་ཚུགས་དོ་ཡོདཔ་མ་ཚད་གོང་ཚད་དམའ་སུ་ཅིག་སྦེ་གནས་ནི་དེ་གིས་ཨིན་མས། ཏེ་ཨིན་རུང་ཐབས་ཤེས་འདི་གིས་འཇིམ་བཟོ་གི་ཚོང་ལཱ་འབད་མི་ཚུ་ལུ་ཐོ་ཕོག་སྟེ་འདུག། གུ་བླུག་ནི་གི་དོན་ལས་ཌེན་ཊལ་སི་ཊོན་པའུ་ཌར་གྱི་ཕྱེ་འདི་ཆུ་དང་གཅིག་ཁར་ལེགས་ཤོམ་སྦེ་སླ་བསྲེ་བའི་གི་ཤུལ་མ་སོག་པར་ཚུ་ནང་བླུགསཔ་ཨིན་པས། ཏེ་དེ་གི་ཤུལ་ལས་དུས་ཡུན་སྐར་མ་40་དེ་ཅིག་གི་རིང་སྐམ་བཞག་པའི་སྒང་ལས་གུ་འདི་ཚོན་བཏང་ཆོགཔ་སྦེ་འགྱོཝ་ཨིན་མས། ཏེ་ཐབས་ཤེས་འདི་འཇམ་ཏོག་ཏོ་ཅིག་འབདཝ་ལས་དེ་བཟུམ་མའི་གི་ཚོང་ལཱ་འབད་མི་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ཉིནམ་གཅིག་ནང་གུ་ལྔ་ལྷགཔ་རེ་བཞེངས་ཚུགས་དོ་ཡོད་པའི་ཁར་ཟད་འགྲོ་ཡང་འཇམ་པས་ཟེར་བཤད་ཅི། ང་བཅས་ཀྱིས་ཨ་ནི་ཉིནམ་རེ་རེ་ལུ་གུ་ལྔ་ལྔ་དྲུག་དྲུག་ཐོབ་ད་ལུ་རྩིས་རྐྱབ་ད་ལུ་ང་བཅས་ཀྱིས་ཨ་ནི་གོང་ཉུང་སྦེ་བྱིན་མི་འདི་ཨ་ནི་ཏེ་ལེ་ཤ་ཐོབ་པས་ལགས། ཏེ་ཨ་ནི་ལྔ་དྲུག་བདུན་ང་བཅས་དྲོ་པ་ཧ་སག་འབད་བ་ཅིན་ནི་བཅུ་ཐམ་ཡང་ཐོབ། ད་གོང་ང་བཅས་ཀྱི་མི་འདི་ཚུ་གིས་འདི་ང་བཅས་ཀྱི་གོང་ར་བཏངམ་མས་པ་ལགས། ཏེ་ཨ་ནི་སྦེ་འབདཝ་ད་འདི་ང་བཅས་ཀྱི་བཙོང་མངམ་འདི་ཨ་ཙི་ཙི་ཏེ་ཨ་ནི་བླུག་མི་གི་ཨ་ནི་སྦེ་སི་ཊོན་གྱི་ཨ་ནི་ར་བཙོང་ཚུགས་པས་ཟེར་ཞུ་དོ་ལགས། ཏེ་ཐབས་ཤེས་འདི་གིས་གུ་ལེ་ཤ་སྦེ་བཞེངས་པའི་སྒང་ལས་ཚོན་བཏང་དགོ་པའི་ལེ་ཤ་ཐོན་དོ་ཡོདཔ་ལས་ཚོན་བཏང་མི་ཚུ་ལུ་ཡང་ཁེ་ཕན་བྱུང་སྟེ་འདུག། ང་བཅས་ལྷ་བྲིསཔ་ཚུ་གི་དོན་ལུ་འདི་ཏེ་ཨ་ནི་གུ་བཟོ་མི་གི་ལཱ་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ལྷ་བྲིསཔ་ཚུ་འདི་ཏེ་ཨ་ནི་ལུ་བརྟེན་བཟའ་དགོ་ནི་འདི་གིས་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་མས་ཟེར་ཞུ་ནི་ལགས། ཏེ་ཨིན་རུང་ཐབས་ཤེས་འདི་གིས་འཇིམ་བཟོ་གི་ལཱ་འབད་མི་ཚུ་ལུ་ཐོ་ཕོག་སྟེ་འདུག། ཏེ་འཇིམ་བཟོཔ་ལ་ལུ་ཅིག་གིས་སླབ་མི་ནང་མི་མང་ཤོས་ཀྱིས་ར་གུ་འདི་ཚུ་གདམ་ཁ་རྐྱབ་དོ་ཡོདཔ་ལས་རང་ལུགས་ཀྱི་གུ་བཞེངས་ནི་གི་སྲོལ་འདི་ཉམས་འགྱོ་ནི་མས་ཟེར་བཤད་ཅི། ཏེ་ང་བཅས་ཀྱིས་འདི་ཏེ་ལཱ་དུས་ཚོད་གནམ་མེད་ས་མེད་འགོར། གནམ་མེད་ས་མེད་ཏེ་འདི་གུ་ལུ་རྒྱུ་ཆ་འབད་རུང་གནམ་མེད་ས་མེད་འགྱོ་དགོ་པས། དུས་ཚོད་འབད་རུང་གནམ་མེད་ས་མེད་འགོརཝ་མས། དེ་འབདཝ་ལས་ང་བཅས་ཀྱིས་ཏི་རུ་སྟོང་ཕྲག་ཁལ་ལྷགཔ་འབད་མི་འདི་ཁོང་གིས་སྟོང་ཕྲག་ལྔ་དང་དྲུག་གི་ཐོག་ཏེ་བཙོང་ཚུགས་པས། ཏེ་ལོ་རུ་ཁོང་གིས་ཏེ་ཉོ་མི་འབད་རུང་འདི་འཇམ་མས་ཟེརཝ་ལས་ཏེ་ད་རང་གི་ཆོས་ཚོགས་ནང་ལུ་ཏེ་ནང་རྟེན་ལུ་བཏུབ་ག་མི་བཏུབ་ག་འདི་མི་གིས་མནོ་བསམ་མི་བཏང་མས། གོང་ཁ་རྒྱབ་མི་ནི་ཉོ་འབག་པ་ཅིན་འདི་ཉམས་མི་ཐང་ས་ཨིན་ཟེར་ཞུ་ནི་ལགས། ཏེ་ད་རེས་རྒྱལ་ཁབ་ནང་གུ་བླུག་ནི་གི་ཚོང་ལཱ་འབད་མི་15་དེ་ཅིག་ཡོདཔ་ཨིན་པས། ངག་དབང་བསྟན་འཛིན་གྱི་གནས་ཚུལ་འདི་རྡོ་རྗེ་ཕུན་ཚོགས་ཀྱིས་སྙན་ཞུ་འབདཝ་ཨིན། རྩི་རང་རྫོང་ཁག་ནང་གནས་སྐབས་དང་གསར་གཏོད་ཚུ་བརྒྱུད་དེ་གྲོང་གསེབ་ཀྱི་འཚོ་བའི་གནས་སྟངས་འདི་ཡར་དྲག་གཏང་ནི་གི་ལས་འགུལ་ཅིག་འགོ་འདྲེན་འཐབ་པའི་བསྒང་ར་ཡོདཔ་ལས་ག་དེ་ཅིག་སྦེ་ལཱ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་ཏེ་མི་ཚུ་གི་འཚོ་བའི་གནས་སྟངས་འདི་ཡར་དྲག་འགྱོ་ནི་ཨིན་མས། ཏེ་མ་འོངས་གཡུས་ཚན་ཟེར་མི་ལས་འགུལ་འདི་གིས་མི་ཚུ་ལུ་གནས་སྐབས་ཚུ་སྟོན་ནི་ནང་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་དེ་གིས་སྦེ་གྲོང་གསེབ་ཀྱི་མི་སེར་གནས་སྟངས་ཚུ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་བསྐྱེད་དེ་མི་ལ་ལུ་ཅིག་གིས་བྱིན་ཅན་གྱི་གནས་ཚུ་མཛེས་ཆ་དང་ལྡནམ་སྦེ་བཟོ་སྟེ་ཡོདཔ་མ་ཚད་ཏེ་ལ་ལུ་ཅིག་གིས་ཁོང་རའི་ཕ་ཁྱིམ་ཚུ་མགྲོན་ཁྱིམ་ལུ་བསྒྱུར་བཅོས་འབད་ནི་གི་འཆར་གཞི་འདུག། མཚོ་གླིང་ཁ་གཡུས་ཚན་ནང་ལས་ཨིན་མི་སངས་རྒྱས་ལྷམོ་དང་མོ་རའི་བཟའ་ཚང་ཚུ་གིས་ཁོང་རའི་ཕ་ཁྱིམ་འདི་མགྲོན་ཁྱིམ་སྦེ་བཟོ་ནིའི་ལཱ་ཚུ་འབད་བའི་བསྒང་ར་འདུག། དེ་བཟུམ་སྦེ་མོ་གི་ཁྱིམ་གྱི་ལྟག་ལུ་ཡོད་པའི་ཆུའི་རྐ་འདི་ལས་རྡོ་ཚོགས་སྦང་སའི་ས་གོ་ཅིག་ཡང་བཟོ་ནིའི་ལཱ་འགོ་ཡོདཔ་ཨིན་མས། ཏེ་སངས་རྒྱས་ཀྱིས་སླབ་མི་ནང་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ལྟ་བཤལཔ་ཚུ་དེ་ཅིག་ར་མི་འོང་དོ་ཡོདཔ་ལས་མ་འོངས་གཡུས་ཚན་གྱི་ལས་འགུལ་བརྒྱུད་དེ་གནས་སྟངས་འདི་བསྒྱུར་བཅོས་འབད་ནི་དཔའ་བཅམ་དོ་ཟེར་བཤད་ཅི། མོ་གིས་མོ་རའི་མགྲོན་ཁྱིམ་དང་རྡོ་ཚོགས་སྦང་སའི་ས་གོ་འདི་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་གཉིས་ཆ་རའི་དོན་ལུ་ལག་ལེན་འཐབ་ནི་སྦེ་ཡོདཔ་ཨིན་མས། ད་རུང་མོ་གིས་མོ་རའི་རྒྱུད་པ་ཚུ་གི་བཅའ་རྙིང་དག་པ་ཅིག་ཡང་གསལ་སྟོན་འབད་དེ་ཡོདཔ་ཨིན་མས། ཏེ་མ་འོངས་གཡུས་ཚན་གྱིས་གནམ་མེད་ས་མེད་ང་ལུ་གནས་སྐབས་གནམ་མེད་ས་མེད་གནས་སྐབས་ཐོབ་ཅི་ལགས། ང་གིས་ཨ་ནི་ཊེ་ནིང་འདི་དུས་ཡུན་ཆུང་ཀུ་ཅིག་ཨིན་པས། དུས་ཡུན་ཆུང་ཀུ་ཅིག་འབད་རུང་ཨ་ནི་ནང་ལས་ང་གིས་གནམ་མེད་ས་མེད་ང་གིས་འབད་ཚུགསཔ་ཊུ་རིསཊ་ནང་ཊུ་རིསཊ་མ་ཚད་ནང་ང་གིས་ཨ་ནི་སི་ཊོན་བཱཐ་གི་སྦེ་ཨ་ནི་ལོ་ཀཱལ་འདི་ཚུ་ཡང་ང་གིས་ཨ་ནཱ་ལས་ང་གིས་ཏི་རུ་བཟོ་ཚུགས་ནི་མས་ཟེར་ང་གིས་ཨ་ནི་བཟུམ་ཅིག་ང་གིས་གནམ་མེད་ས་མེད་ནོ་ལེཇ་ཐོབ་ཅི་ལགས། མ་འོངས་གཡུས་ཚན་གྱི་མི་ཊིང་ནང་ལས། མ་འོངས་གཡུས་ཚན་ཟེར་མི་ལས་འགུལ་འདི་ཡང་ཟླ་ངོ་དྲུག་གི་རིང་གྲོང་གསེབ་གོང་འཕེལ་ལས་འགུལ་གྱིས་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་འདི་གིས་སྦྱོང་བརྡར་ཚུ་བྱིན་པའི་ཤུལ་མི་ཚུ་གི་སྡེ་ཚན་སྦེ་བཟོ་ཞིན་ན་ལས་འགུལ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་ལས་འགུལ་འདི་གིས་རྩི་རང་གི་མི་སེར་ཚུ་ལུ་ཁོང་རའི་ཐོན་ཁུངས་ཚུ་ལག་ལེན་འཐབ་སྟེ་འོང་འབབ་བཟོ་ནི་ནང་སེམས་ཤུགས་བྱིན་ཚུགས་ཏེ་འདུག། ད་རེས་ལས་འགུལ་འདི་ཡང་རྩི་རང་དང་དར་དཀར་ན་རྫོང་ཁག་ནང་མོ་བཏབ་འབད་བའི་བསྒང་ར་ཡོདཔ་ཨིན་མས། ཏེ་དཀྱིལ་འཁོར་ཐང་ལུ་འབད་བ་ཅིན་ཨེ་ག་ནི་དི་དང་འཐུས་མི་19ཡོད་པའི་ཁོ་རའི་སྡེ་ཚན་གྱིས་དོ་ཕུག་གནས་ཏེ་གདམ་ཁ་རྐྱབ་སྟེ་ས་གོ་གོང་འཕེལ་གྱི་ལཱ་ཚུ་འབད་དེ་འདུག། ས་གནས་ཀྱི་མི་ཚུ་གིས་དམིགས་བསལ་གྱིས་ཚེས་15ལུ་གནས་འདི་ཁར་འོང་སྟེ་གསོལ་ཁ་དང་གསོལ་མཆོད་ཚུ་ཕུལ་དོ་ཡོདཔ་ཨིན་མས། ད་རེས་སྡེ་ཚན་འདི་གིས་གནས་ཀྱི་ས་གོ་འདི་ནང་ཐབ་ཚང་དང་ཆབ་གསང་དེ་ལས་ཆུའི་ཀ་ལི་ཅིག་ཡང་རྐྱབ་སྟེ་འདུག། དེ་བཟུམ་སྦེ་གི་ལཱ་ང་བཅས་ལུ་སྤྲོད་ཚུགས་པ་ཅིན་ཏེ་ང་བཅས་འབྲུག་པའི་མི་འདི་ཚུ་ག་ར་ང་བཅས་རྒྱལ་ཁབ་ནང་ཡོད་པའི་གི་ལཱ་ཁག་གི་འདི་ཚུ་ཏེ་ཚོགས་བཅར་བ་བྱོན་ཚུགསཔ་སྦེ་འབད་ཏེ་ལཱ་ཁག་སྦེ་ང་བཅས་ཕྱི་རྒྱལ་ཁབ་ལས་ཕར་འགྱོ་མ་དགོཔ་ཅིག་སྦེ་ཏེ་ང་བཅས་རྒྱལ་ཁབ་ནང་ཡོད་པའི་གི་གནས་འདི་ཚུ་ག་ར་སོབ་སོབ་འབད་ཚུགས་པའི་སྒང་ལས་དེ་ལས་རབ་ག་ནི་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། So with that support, they thought, like, why not do something for the community? རྒྱབ་སྐྱོར་བརྒྱུད་དེ་མི་སྡེ་ནང་ཕན་ཐོགས་པའི་ལཱ་ཚུ་འབད་བཅུག་ནི་ཨིན། དེ་ཡང་ཁོང་ཆ་ཁྱབ་ཀྱིས་ས་གོ་གོང་འཕེལ་གྱི་ལཱ་ཚུ་འབད་ཚར་བའི་ཤུལ་མི་ཚུ་འོང་ནི་འགོ་བཙུགས་ནི་ཨིནམ་ལས་འོང་འབབ་ཚུ་བཟོ་ནི་ནང་ཕན་ཐོགས་ཡོད། The popularity of that area itself. ཏེ་དུས་ཅི་སྤྱི་ཟླ་9པའི་ནང་ལས་འགོ་བཙུགས་ཡོད་མི་མ་འོངས་གཡུས་ཚན་གྱི་ལས་འགུལ་འདི་སང་ཕོད་སྤྱི་ཟླ་2པའི་ནང་མཇུག་བསྡུ་ནི་ཨིནམ་ད་རྫོང་ཁག་གཉིས་ཀྱི་ནང་ལས་དྲག་ཤོས་ཐོན་མི་སྡེ་ཚན་གསུམ་གྱིས་དངུལ་རྐྱང་གི་གསོལ་རས་དངུལ་ཀྲམ་110,000ཐོབ་ནི་ཨིན་མས། ཨིན་རུང་རྒྱལ་ཁ་ཐོབ་མི་སྡེ་ཚན་ཚུ་གིས་དངུལ་རྐྱང་གི་གསོལ་རས་ཀྱི་ཚབ་སྦེ་སྦྱོང་བརྡར་འབད་ནི་དང་འཕྲུལ་ཆས་ལེན་ནིའི་གདམ་ཁ་ཡང་ཡོདཔ་ཨིན་མས། ཏེ་འཇར་མ་ནི་གི་གཞུང་མིན་ལས་ཚོགས་ཅིག་གིས་རྒྱབ་སྐྱོར་འབད་མི་གྲོང་གསེབ་གོང་འཕེལ་གྱི་ལས་འགུལ་འདི་ཡང་སྤྱི་ལོ་2019ལུ་འགོ་བཙུགས་ནུག། ལས་འགུལ་འདི་ཡང་འགོ་དང་པ་ར་སྤྱི་ལོ་1961ལུ་འཇར་མ་ནི་རྒྱལ་ཁབ་འདི་གནས་སྟངས་སྐྱོ་དྲགས་སྦེ་སྡོད་པའི་སྐབས་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མིའི་དཀའ་ངལ་ཐོན་པའི་སྐབས་ལག་ལེན་འཐབ་ཡོདཔ་ཨིན་མས། The basic idea of Maong Yutzen is the same like in Germany. མ་འོངས་གཡུས་ཚན་གྱི་གནས་སྐབས་འདི་འཇར་མ་ནི་བཟུམ་སྦེ་ར་ཨིན། མི་ཚུ་གིས་གནས་སྐབས་སུ་བརྟེན་ཏེ་ལཱ་ཚུ་ཁོ་ར་གིས་འབད་བཅུག་ནི་ཨིན། We want to turn it around. ཏེ་ལས་འགུལ་འདི་གིས་རྩི་རང་དང་དར་དཀར་ན་ལུ་མཇུག་བསྡུ་བའི་ཤུལ་རྒྱལ་ཁབ་ནང་འཁོད་ལུ་འགོ་འདྲེན་འཐབ་ནིའི་ལཱ་འགོ་ཡོདཔ་ཨིནམ་ད་བརྗོད་དོན་འདི་ཡང་ཡུན་བརྟན་ལས་འགོ་བཙུགས་ཏེ་ཕྱགས་སྙིགས་འཛིན་སྐྱོང་ཚུན་འོང་ནི་ཨིན་མས། ད་རུང་ལས་འགུལ་འདི་གིས་གྲོང་གསེབ་ལས་ཁྲོམ་ཁར་གནས་སྤོ་འགྱོ་མིའི་གནད་དོན་འདི་ཡང་མར་ཕབ་འབད་ནིའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་ཕྱགས་སྙིགས་དང་འབྲེལ་བའི་དཀའ་ངལ་འདི་རྒྱལ་ཡོངས་ཀྱི་ཚ་གྱང་ཅིག་སྦེ་ཐོན་ཏེ་ཡོདཔ་ད་ཏེ་དེ་ཡང་དམིགས་བསལ་གྱིས་ཁྲོམ་གྱི་ས་གོ་ཚུ་ནང་ལུ་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ཕྱགས་སྙིགས་ཚུ་ཕྱི་སེལ་མ་རྐྱབ་མི་དང་ལེགས་ཤོམ་སྦེ་མ་བཀོ་མི་དེ་ལས་ཁྲིམས་ལུགས་དང་མ་འཁྲིལ་བར་ཕྱགས་སྙིགས་ཚུ་ག་ཧེ་བཀོ་མི་ལས་བརྟེན་ཏེ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ད་རེས་Zero Waste Bhutan App ཟེར་མི་ཕྱགས་སྙིགས་འཛིན་སྐྱོང་གི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་ནུག། ཏེ་རིམ་ལུགས་དེ་ཡང་མི་ཚུ་ལུ་ཕྱགས་སྙིགས་དང་འབྲེལ་བའི་གོ་བརྡ་སྤེལ་ནི་གིས་མ་དོ་བར་ཕྱགས་སྙིགས་བཀོ་མི་ཚུ་འཚོལ་ནི་དང་ཏེ་ཉེས་བྱ་བཀལ་ནི་དེ་ལས་ཐོ་བཀོད་འབད་ནི་དང་སྙན་ཞུ་ཚུ་འབད་ནི་ནང་ལུ་ལག་ལེན་འཐབ་ནི་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་ཕྱགས་སྙིགས་དང་འབྲེལ་བའི་གི་ཁྲིམས་ལུགས་ཚུ་དམ་དམ་སྦེ་ར་ཡོད་རུང་ལྟ་རྟོག་འབད་མི་དང་ཏེ་ཐབས་བྱུས་ལེགས་ཤོམ་མེད་ནི་དེ་གིས་ཏེ་དཀའ་ངལ་འདི་སེལ་མ་ཚུགས་པར་འདུག། ཏེ་ཨིན་རུང་རིམ་ལུགས་འདི་ལས་བརྟེན་ཏེ་ཕྱགས་སྙིགས་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ད་གནད་དོན་དེ་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་ད་རེས་ཡོངས་འབྲེལ་ཛུམ་གྱི་ནང་ལུ་ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱི་མཐའ་འཁོར་གཙོ་འཛིན་འགོ་དཔོན་འཕྲིན་ལས་རྡོ་རྗེ་དང་གཅིག་ཁར་ཏེ་འབྲེལ་བ་འཐབ་སྟེ་གི་སྦེ་ལས་རིམ་འདི་ཕུལ་གེ་ལགས། ལགས། ད་དང་པ་ར་ཏེ་ནཱ་གིས་ད་གསན་ཚུགས་པས་ག་ལགས། ག་དེ་སྦེ་ར་འདུག་ལགས། གོ་ཡི་ལགས། གོ་ཡི་ལགས། ལེགས་ཤོམ་གོ་ཡི་ལགས། ད་དང་པ་ར་ད་ང་བཅས་ཀྱིས་ད་གནས་ཚུལ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་ད་ད་རེས་ཀྱི་ཏེ་རིམ་ལུགས་འདི་ལས་བརྟེན་ཏེ་གི་སྦེ་ད་དེ་ནང་ལུ་ཏེ་མི་འདི་ཚུ་གིས་ཏེ་ཕྱགས་སྙིགས་བཀོ་མི་རེ་མཐོང་འབད་བ་ཅིན་ཏེ་ད་སྙན་ཞུ་འབདཝ་ད་ལུ་ཏེ་ལཱ་རྐྱབ་ནི་གི་དོན་ལས་སྦེ་ཨིན་པས། ད་འདི་ལག་ལེན་འཐབ་ཐངས་ཅིག་དང་པ་ར་ཏེ་ག་དེ་སྦེ་འབད་དགོཔ་ཨིན་ན། དེ་གི་ནང་ན་ལུ་ཏེ་ཁྱད་ཆོས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ལགས། ལགས། ད་ཧེ་མ་འབད་བ་ཅིན་ང་བཅས་རི་སིཊ་འབག་སྟེ་སྦེ་འགྱོ་དགོ་པས་ལགས། ཏེ་འདི་ནང་ལུ་མི་ང་བཅས་ཀྱི་ཨིནས་པེག་ཊར་ཟེར་སླབ་སྟེ་མི་དག་པ་ཅིག་གིས་སླབ་པ་བ་གི་ལྷོད་མི་ཚུགས་པས། ཏེ་ཨ་ནི་རིམ་ལུགས་འདི་གི་སྐོར་ལས་ཐོག་ལས་སྦེ་ལགས། ཨེཔ་འདི་གི་ཐོག་ལས་སྦེ་འབད་བ་ཅིན་ཏེ་ག་ར་གིས་ལགས་ང་བཅས་མི་སེར་དམངས་ཀྱིས་ར་ལག་ལེན་འཐབ་ཚུགས། འདི་གནམ་མེད་ས་མེད་ཀྱི་ལཱ་ཁག་ཅིག་ག་ནི་མེད། འདི་ང་བཅས་ཀྱི་ད་མོ་བཱའིལ་ཕོན་ནང་ལུ་བརྒྱུད་འཕྲིན་ནང་ལུ་ཌའུན་ལོཌ་རྐྱབ། ཏེ་འདི་རེ་ཇིས་ཊར་ཅིག་འབད་དགོ་ལགས། རང་གི་ངོ་སྤྲོད་ལག་ཁྱེར་ཚུ་འདི་སྦེ་རེ་ཇིས་ཊར་འབད་དགོ། ཨ་ནི་འབད་དེ་ཞིནམ་ལས་ཏེ་འདི་ནང་ལུ་ང་བཅས་ཀྱི་འདི་ནང་ལུ་ད་ཨ་ནི་ཨོ་ཕེནསི་འདི་ཚུ་རི་པོརཊ་འབད་དགོ་པ་ཅིན་ཏེ་ག་ར་འཇམ་ཏོང་ཏོ་སྦེ་ར་འདི་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན་ལགས། ལགས། ད་འདི་ནང་ལུ་ཐོ་བཀོད་འབད་དགོ་ཟེརཝ་ད་ལུ་ད་ཅི་ད་ཚར་གཅིག་དེ་སྦེ་བལྟ་འབདཝ་ད་ལུ་ཐོ་བཀོད་འབདཝ་ད་ལུ་ད་མི་ངོམ་རང་རང་གིས་ཏེ་དེ་ནང་གི་ཁ་གསལ་དེ་ག་ར་བཙུགས་དགོ་པའི་ཁར་ལུ་ཏེ་ང་བཅས་ར་ད་དངུལ་ཁང་ནང་ལུ་ཏེ་རྩིས་ཁྲ་ཨང་འདི་ཚུ་གི་ཁ་གསལ་འདི་ཚུ་ཡང་ཏེ་ང་བཅས་ར་དེ་ནང་ལུ་ཏེ་ཐོབ་ཐངས་ཅིག་འདུག་པ་ལགས། ཏེ་ཨ་ནི་ཐོབ་ནི་གི་དོན་ལས་ཏེ་རྩིས་ཁྲ་ཨང་འདི་ཚུ་གི་ཁ་གསལ་དེ་ནང་བཙུགས་དགོ་པས་འབདཝ་ད་ལུ་ད་རིམ་ལུགས་འདི་གསརཔ་ཅིག་སྦེ་ཏེ་ཁ་གསལ་གྱི་རང་གི་ཏེ་ཡོད་མེད་ག་ར་དེ་ནང་བཙུགས་དགོ་པས་འབདཝ་ད་ལུ་ཏེ་ཉེན་སྲུང་དང་དེམ་ཅིག་ག་དེ་སྦེ་ཡོད་ག་ལགས། ད་འདི་ང་བཅས་ཀྱི་ད་བེངཀ་ག་ར་དང་གཅིག་ཁར་བློ་སླབ་སྟེ་ར་ཨིན་ལགས། བེངཀ་ལྔ་འདུག། འདི་ནང་གཅིག་ཁར་བློ་སླབ། ཏེ་དེ་བཟུམ་སྦེ་RMA ནང་ཡང་ང་བཅས་ཀྱིས་དེ་སྦེ་འབད་དེ་ཡོད་པས། ཏེ་སི་ཀིའུ་རི་ཊི་རི་ཟནསི་གི་དོན་དེ་ལས་ཀོན་ཕི་ཌེན་ཤི་ཡ་ལི་ཊི་མེན་ཊེན་འབད་ནི་གི་དོན་དེ་ལས་ཨེཌ་མིན་འདི་གཅིག་གིས་སྦེ་འབད་དེ་ཡོད། ཏེ་འདི་ཡང་དོ་རུང་ང་བཅས་ཨེ་མ་ཟོན་ཝེབ་སར་བིསི་ནང་སྦེ་ལོནཆ་འབད་དེ་ཨིན་ལགས། སོ་ཨ་ནི་འབདཝ་ད་ལུ་འདི་ནང་ལུ་ཨ་ནི་ང་བཅས་ཀྱིས་དོགས་པ་ཟ་དགོཔ་ག་ནི་ཡང་མེད་ལགས། ད་འདི་ནང་ལུ་རྩིས་ཐོག་གི་ཨ་ནི་བེངཀ་ཨེ་ཀའུནཊ་བཙུགས་དགོ་མི་འདི་ཏེ་འདི་ནང་ལུ་དངུལ་བཞེས་ཕྱགས་སྙིགས་ཀྱི་ནང་ལས་དངུལ་བཞེས་ལེགས་ཤོམ་སྦེ་འབད་ད་པ་ཅིན་ཏེ་ཕར་200བཀལ་ཞིནམ་ལས་འདི་ནང་ལས་30%ཨ་ནི་དངུལ་བཞེས་འབད་མི་འདི་ལུ་ཐོབ་ཨིན་ལགས། ཏེ་ཨ་ནི་དངུལ་བཞེས་འབད་མི་འདི་ལུ་ཏེ་འདི་ནང་ལུ་བེངཀ་གི་ཨེ་ཀའུནཊ་ཨ་ནི་རྩིས་ཁྲ་འདི་མ་བཙུགས་པ་ཅིན་ཏེ་ང་བཅས་ཀྱིས་དངུལ་འཕྲོད་ཨ་ནི་30%ལོག་བཏང་ནི་གི་འདི་ཨ་ཙི་ལཱ་ཁག་རྐྱབ་ནི་མས། ཨ་ནི་འབད་ནི་གིས་འདི་ནང་བཙུགས་དགོཔ་ཨིན་ལགས། ཏེ་འདི་ནང་ལུ་སི་ཀུ་རི་ཊི་ཕི་ཅརསི་འདི་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ཅི་འདི་ད་ཨ་ནི་བཟུམ་གྱི་ཏེ་རིམ་ལུགས་འདི་ཚུ་མ་པ་ཨིན་ནི་འདི་ཏེ་ད་རིམ་ལུགས་འདི་ཏེ་ད་ག་ཅི་གི་ཁག་ཆེ། དེ་འབདཝ་ད་ལུ་ད་ཨ་ནི་རིམ་ལུགས་འདི་ལག་ལེན་འཐབ་མི་འདི་ཚུ་གིས་ད་ཕྱགས་སྙིགས་དང་འབྲེལ་བའི་གི་སྟབས་བདེཝ་མ་བདེཝ་དེ་བཟུམ་སྙན་ཞུ་འབད་དགོཔ་འདྲཝ་ཅིག་འབད་བ་ཅིན་དང་པ་ཅིག་སོངམ་ད་ལུ་མི་འདི་ལུ་ཏེ་ད་དཔེ་ཆ་ལྟ་རྟོག་ཅིག་དགོ་པས་ལགས། དེ་ལས་གཉིས་པ་ཅིག་སོངམ་ད་ལུ་ཏེ་ད་སི་མཱརཊ་ཕོན་འདི་ཚུ་དགོ་པས། དེ་ལས་དེ་ནང་ལུ་ཏེ་ད་བརྒྱུད་ལམ་འདི་ཚུ་ག་ར་མ་ཚང་ཚངམ་སྦེ་དགོ་པས། འབདཝ་ད་ལུ་ཏེ་དུམ་གྲ་ཅིག་ཏེ་ཨ་ནི་བ་འདི་ད་ང་བཅས་ར་ད་བཅོས་ཁྲལ་དགོས་ཡང་ཨང་ཟེར་ཏེ་ད་ལ་ལུ་ཅིག་ནང་ལས་ཕར་ཏེ་སྦེ་བཙུགས་ཏེ་འདུག། ད་ཨ་ནི་བ་འདི་ཏེ་བཅོས་ཁྲལ་དགོས་ཡང་ཨང་འདི་ག་ཅི་སྦེ་མེདཔ་ཨིན་ན་ཟེར་མི་ཅིག་ལགས། ད་ཨིན་ཅི་མིན་ཅི་ད་ང་བཅས་རིམ་ལུགས་འདི་ལས་བརྟེན་ཏེ་གིས་ར་ཏེ་ང་བཅས་ར་ད་ཕྱགས་སྙིགས་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཚུ་སྙན་ཞུ་འབད་ནི་གི་དཀའ་ངལ་འདི་སེལ་སོངམ་བཟུམ་ཅིག་སྦེ་སོ་སོ་ཨིན་ན། འདི་ཚུ་ཅིག་ག་དེ་སྦེ་ཨིན་ན་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། ད་ཧེ་མ་འབད་བ་ཅིན་ང་བཅས་ཀྱིས་ད་ཧོཊ་ལའིན་ཨ་ནི་ཚུ་བཟོ་འདུག་ལགས། དེ་ལས་ཨ་ནི་ལགས། རི་སིཊ་གི་ཐོག་ལས་སྦེ་འབད་མི་འདུག། ཏེ་འདི་ནང་ལུ་ང་བཅས་ཀྱིས་ཨ་ནི་ནཱ་ཐིམ་ཕུག་བཟུམ་ཅིག་སྦེ་དཔེ་བཞག་སྟེ་འབད་དེ་འབད་རུང་ར་ལགས། རྫོང་ཁག་དང་ཁྲོམ་སྡེ་ང་བཅས་ག་ར་རུབ་སྟེ་འབད་དེ་འབད་རུང་ཏེ་འདི་ནང་ལུ་ཨིནས་པེག་ཊརསི་མི་བསྡོམས་ཏེ་20་25དེ་ཅིག་མིན་འདུག་ལགས། ཏེ་ཐིམ་ཕུག་གི་པོ་པུ་ལེ་ཤཱན་བལྟ་བ་ཅིན་འབུམ་གཅིག་དང་སྟོང་ཕྲག་50ག་ནང་ཕར་ལྷོད་དེ་ཏེ་འདི་ནང་ལུ་མི་20དེ་ཅིག་གིས་ག་ནི་འབད་མི་ཚུགས་པས་ལགས། ཏེ་འདི་ཉིནམ་ཉུང་དུ་སྦེ་ལཱ་འབད་དེ་སྡོད་རུང་ཏེ་འདི་ནང་ལུ་200བཀལ་འདི་ནང་ལུ་ཕྱགས་སྙིགས་ཀྱི་ལཱ་ཚུ་ག་དེ་འབད་དེ་ག་འདི་ནང་ལུ་བཏུབ་མ་བཏུབ་འདི་ཚུ་ག་དེ་འབད་ག་ལཱ་ཁག་རྐྱབ་མས། ཏེ་ང་བཅས་ཀྱིས་ད་སི་མཱརཊ་ཕོན་གྱི་ལགས་ད་བརྒྱུད་འཕྲིན་གྱི་ཐོག་ལས་འབད་བ་ཅིན་ད་ད་ལྟོ་གནས་ཚུལ་བལྟ་བ་ཅིན་མི་80%་90གིས་ག་ར་གིས་སི་མཱརཊ་ཕོན་འབག་ནི་འདུག་ལགས། ད་ཧེ་མ་བཟུམ་སྦེ་བེ་ལེཀ་ཨེནཌ་ཝའིཊ་འདི་གནམ་མེད་ས་མེད་ཅིག་ཡོད་མིན་ནུག། ཏེ་སི་མཱརཊ་ཕོན་འདི་ཡོད་པའི་ཤུལ་ཏེ་ད་བརྒྱུད་འཕྲིན་ནམ་བར་ཅིག་དང་CIDནམ་བར་ཅིག་བཙུགས་ཏེ་རང་ལུ་30%འདི་དགོ་པ་ཅིན་ཏེ་འདི་ནང་ལུ་བེངཀ་ཨེ་ཀའུནཊ་འདི་བཙུགས་ར་བཙུགས་དགོ་པས། དངུལ་རྩིས་ཀྱི་འདི་བཙུགས་ར་བཙུགས་དགོ་པས། དེ་འབདཝ་ད་འབད་བ་ཅིན་ཏེ་ད་དཔེ་སྦེ་ཞུ་བ་ཅིན་མི་འབུམ་གཅིག་དང་50ཐིམ་ཕུག་ཁྲོམ་ནང་ལུ་ཡོད་མི་ནང་ལས་ང་བཅས་ཀྱི་ད་ཨིནས་པེག་ཊརསི་འབད་བ་ཅིན་མི་20་25དེ་ཅིག་མེད། ཏེ་ང་བཅས་མི་སེར་ག་ར་ལུ་དེ་གི་གོ་སྐབས་བྱིན་ད་པ་ཅིན་སྟོང་ཕྲག་20་30་50དེ་ཅིག་ཡོད་དེ་འབད་དེ་འབད་རུང་ཏེ་ཕྱེད་ཀ་དེ་ཅིག་འདི་ནང་ལུ་ཨིནས་པེག་ཊར་བཟུམ་སྦེ་འདི་ནང་ལུ་མོ་ནི་ཊ་རིང་སྦེ་འགྱོ་དོ་ད་ལུ་ང་བཅས་ཀྱིས་འདི་གནམ་མེད་ས་མེད་ཀྱི་དུས་ཡུན་ཐུང་ཀུ་ཅིག་ནང་ལུ་ཏེ་འདི་ནང་ལུ་ཕྱགས་སྙིགས་ཀྱི་འཛིན་སྐྱོང་ནང་ལུ་གནམ་མེད་ས་མེད་ཀྱི་ཕན་ཐོགས་ནི་མས་ཟེར་ང་བཅས་ཀྱིས་སི་ཊ་ཌི་ཅིག་འབདཝ་ད་དེ་སྦེ་མཐོང་ཡི། ཏེ་ད་མ་པ་མ་གཞི་གི་ཐད་རི་བ་རི་སྦེ་འབད་ད་ག་དེ་སྦེ་ཨིན་ན་འདི་མི་ཤེས་པས། དེ་འབདཝ་ད་ད་ལྟོ་འདི་ང་བཅས་ཀྱིས་ལས་རིམ་དེ་སྦེ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས། ད་མཇུག་ར་ཏེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཏེ་ཕྱགས་སྙིགས་དང་འབྲེལ་བའི་སྟབས་མ་བདེཝ་ཟེརཝ་ད་ལུ་ད་ད་ལྟོ་ཚུན་ཚོད་ནཱ་བུ་གིས་ཏེ་ད་མ་པ་ཏེ་རོགས་རིམ་ལུགས་ཏེ་ད་རེས་གཞུང་འབྲེལ་དུ་ད་རེས་སྒོ་འབྱེད་འབདཝ་ཨིན་པས། ཏེ་དེ་གི་ཧེ་མ་ལས་ཡང་ཅིན་ཏེ་མོ་བཏབ་ཀྱི་ཏེ་ལས་རིམ་ཅིག་སྦེ་འགོ་འདྲེན་འཐབ་འཐབ་འོང་། ཨ་ནི་འབདཝ་ད་ལུ་ད་སྤྱིར་བཏང་ཨ་ནི་སྦེ་བལྟཝ་ད་ལུ་ང་བཅས་རྒྱལ་ཁབ་ནང་ལུ་ཕྱགས་སྙིགས་དང་འབྲེལ་བའི་གི་སྟབས་མ་བདེཝ་ཏེ་ཨ་ནི་བཟུམ་ད་ཕྱགས་སྙིགས་ག་ལ་ལུ་ཅིག་ཏེ་ཕྱགས་སྙིགས་ག་ཧེ་བཀོ་མི་ལ་ལུ་ཅིག་ཕྱི་སེལ་ནང་སེལ་མ་རྐྱབ་པར་བཀོ་མི་ཨ་ནི་བཟུམ་གྱི་གནས་སྟངས་འབདཝ་ད་ལུ་ད་མང་ཤོས་ཅིག་ར་གནས་སྟངས་ག་ཅི་བཟུམ་ནང་ལུ་ཐོན་ཏེ་འདུག་ལགས། ད་ཅི་འདི་ང་བཅས་ཀྱི་ཕྱགས་སྙིགས་ནང་འབདཝ་ད་ལུ་ལོག་ཅི་ར་ད་མི་སེར་ག་ར་གིས་གཟིགས་ཏེ་བཞུགས་ནུག། རང་རང་སོ་གི་ཕྱགས་སྙིགས་འདི་རང་རང་སོ་གིས་བདག་འཛིན་འབད་ད་པ་ཅིན་ལགས། ཆིང་གམ་གྱི་པགས་ཀོ་ཅིག་ཨིན་རུང་ཅིཔསི་གི་པགས་ཀོ་ཅིག་ཨིན་རུང་རང་རང་སོ་གིས་རང་རང་སོ་གི་ཕྱགས་སྙིགས་བདག་འཛིན་འབད་ད་པ་ཅིན་ཏེ་འདི་ནང་ལུ་ང་བཅས་ག་ར་འགྱོ་སྟེ་སྦེ་ལཱ་འབད་དགོཔ་མིན་ནུག་པ་ལགས། ཏེ་ད་མི་100ཡོད་པའི་ནང་ལས་མི་གཉིས་དེ་ཅིག་གིས་ཕྱགས་སྙིགས་བདག་འཛིན་མ་འཐབ་འབད་ད་པ་ཅིན་ཏེ་འདི་ནང་ལུ་ལཱ་འབད་མི་གི་འདི་རྣམ་མི་མཐོང་བས་ལགས། ཨ་ཙི་ལཱ་ཁག་འདུག་ལགས། ཏེ་ད་འདི་ང་བཅས་ཀྱིས་མོ་བཏབ་ཀྱི་ཅིག་འབད་ད་ཡི་ལགས། འདི་ནང་ལུ་ང་བཅས་ཀྱིས་ཟླཝ་གཉིས་ལྷག་ཙམ་ཅིག་ལགས་ཨེཔ་བཟོ་སྟེ་ལས་རིམ་འདི་བཟོ་སྟེ་ཟླཝ་གཉིས་དེ་ཅིག་ང་བཅས་ཀྱིས་ཟླཝ་གཉིས་ལྷག་ཙམ་ཅིག་མོ་བཏབ་འབད་ད་ཡི་ལགས། ཨ་ནི་ཊ་རའིལ་རན་འབད་ད་ཡི། ཏེ་དེ་འབདཝ་ད་ལུ་ཨ་ནི་དུས་ཐུང་ཀུ་ཅིག་ནང་ལུ་མི་སྟོང་ཕྲག་དྲུག་ལང་མ་ལང་ཅིག་གིས་དེ་ནང་ལུ་ཐོ་བཀོད་འབད་དེ་ཨིནས་པེག་ཊར་བཟུམ་སྦེ་ལགས་ཨིན་ཕོརསི་མེནཊ་འབད་ནི་གི་དོན་དག་ལས་ལགས། ཨ་ནི་སྦེ་འབད་དེ་ཡོད། ཏེ་དེ་ནང་ལུ་འོངམ་ད་ཡང་ང་བཅས་ཀྱིས་སྙན་ཞུ་བལྟ་བ་ཅིན་ད་འགོ་བཙུགསཔ་ད་ཏེ་ཨ་ཙི་ཙི་ལཱ་ཁག་འདུག། དེ་འབདཝ་ད་ཁོང་ལུ་ང་བཅས་ཊེ་ནིང་ཡང་རྐྱབ་ཅི་ལགས། ཁོང་ལུ་སྦྱོང་བརྡར་ཡང་འབད་ཡི། རྫོང་ཁག་ག་ར་ནང་རྫོང་ཁག་20ནང་སྦྱོང་བརྡར་ཡང་འབད་ཡི། དེ་ཚུ་གི་དོ་རུང་མི་སེར་དེ་ཚུ་ལུ་འདུག་མར་རྒེད་འོག་ནང་ལུ་འགྱོ་སྟེ་སྦྱོང་བརྡར་ཡང་འབད་ཡི། ཏེ་ཨ་ནི་འབདཝ་ད་ལུ་འོང་ནི་འདི་རི་པོརཊ་ལེགས་ཤོམ་སྦེ་ར་འོང་དེས་ཟེར་ཞུ་ནི་ལགས། ཏེ་ད་མ་གཞི་གི་དོ་རུང་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ཏེ་འབད་དེ་ངོ་མ་སྦེ་འབད་དེ་པེ་ནལ་ཊི་ངོ་མ་སྦེ་བཀལ་ཏེ་བལྟཝ་ད་ལུ་ཉེས་བྱ་འདི་ངོ་མ་སྦེ་ཕར་བཀལ་ཏེ་སྦེ་བལྟཝ་ད་ལུ་མི་སེར་ཚུ་གིས་ག་དེ་སྦེ་དེ་འབདཝ་ག་ཉེས་ལན་འབདཝ་ག་དེ་གི་ཚ་གྱང་ཅིག་ཡོད་པས། དེ་འབདཝ་ད་ད་ཐབས་མེད་པའི་གི་དེ་མེད། ཏེ་དེ་འབད་ར་འབད་དགོ་འབད་ར་ཨིན་ལགས། ལགས་བཀའ་དྲིན་ཆེ་ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། བི་ཨོ་བི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་དེ་ནང་ལུ་ཏེ་ད་རེས་བྱ་ཁྱུང་དང་གཞོནམ་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད། ཏེ་དེ་ཁར་བྱ་ཁྱུང་སྡེ་ཚན་གྱིས་གཞོནམ་གྱི་སྡེ་ཚན་འདི་སྐུག་19གིས་ཕམ་བཏང་ནུག། ཏེ་བྱ་ཁྱུང་གིས་ད་རེས་རྩེད་འགྲན་གྱི་ནང་ལས་རྒྱལ་ཁ་ཐོབ་མི་འདི་རྩིཝ་ད་ལུ་ད་ལྟོ་ཚུན་ཚོད་བི་ཨོ་བི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་ནང་ལས་ཚར་བཞི་རྒྱལ་ཁ་ཐོབ་སྟེ་འདུག། ཏེ་རྒྱལ་ཁ་ཐོབ་མི་བྱ་ཁྱུང་སྡེ་ཚན་གྱི་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཅིག་གི་རྩིས་དང་ཏེ་གཞོནམ་གྱི་སྡེ་ཚན་གྱི་དངུལ་རྐྱང་གི་གསོལ་རས་དངུལ་ཀྲམ་40000ཐོབ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་སྤྱི་ཟླ་9པའི་ནང་ལས་འགོ་བཙུགས་ཡོདཔ་ད་དེ་ནང་ལུ་སྡེ་ཚན་14གིས་དོ་འགྲན་འབད་ནུག། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཕྱི་འབྲེལ་ལྷན་ཁག་ནང་ཕྱི་རྒྱལ་ལས་ལམ་ཡིག་ལྷོད་མི་ཤོག་ཐེངས་གཉིས་པ་ལྷོད་དེ་ཡོདཔ་ལས་ཏེ་ལམ་ཡིག་ཐོབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ཕྱགས་སྙིགས་བཀོ་མི་ཚུ་ཉེས་བྱ་བཀལ་ནི་གི་དོན་ལས་Zero Waste Bhutan App ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་ཡི། སྤྱི་ལོ་2022ལོའི་བི་ཨོ་བི་ཨེ་ལིག་གི་བཱསི་ཀེཊ་བོལ་འགྲན་བསྡུར་ནང་ལས་བྱ་ཁྱུང་སྡེ་ཚན་གྱིས་རྒྱལ་ཁ་ཐོབ་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ཁག་ཚུ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་10པའི་21གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡོན་གོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཨིན་རུང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་22གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཏེ་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ད་ད་རེས་ཀྱི་ལས་རིམ་ནང་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ད་ཆུ་བྱ་འདི་ཚུ་ཉམས་སྲུང་འབད་དགོཔ་དང་ཏེ་དེ་ཚུ་གི་སྐོར་ལས་ལེགས་ཤོམ་སྦེ་ཤེས་ཚུགས་ནི་གི་དོན་ལུ་རྒྱལ་གཞུང་རང་བཞིན་སྲུང་སྐྱོབ་ཚོགས་སྡེ་གིས་སྦེ་ཏེ་ལས་རིམ་ཅིག་བཟོ་ཡོད་མི་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་བི་ཊ་བཱལསི་གིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོང་སྒར་ཤྲི་རི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་1767682ནང་ལུ་འབྲེལ་བ་མཛད་གནང་ཟེར་མས། ལྟ་ཤིག་ཨ་ལོ་གཉིས་ད་རུང་ཡང་རྩེདམོ་རྩེ་བར་ལྷོད་སོ་ནུག། ཆུ་ཚོད་1གི་ཧེ་མ་ཙམ་ཅིག་ཁོང་གཉིས་དཔེ་ཆ་ལྷབ་ཟེར་སླབ་བཞག་བཞགཔ་ཨིན། ཝེ། ནང་ན་མི་འགྱོ་ག། དཔེ་ཆ་ལྷབ་ཟེར་སླབ་ཅི་མེན་ན། མ་ལྷབ་ཡ། རྩེདམོ་རྩེ་སྡོད་སྡོད་པ་གིས་ཤུལ་ལས་ལྟོ་མི་ཐོབ་འོང་སྨ་རེ་ཨ་ལོ། དགོངསམ་མ་ཁྲེལ་ཨ་པ། ང་བཅས་སློབ་དཔོན་གྱིས་གསུང་དོ་བཟུམ་འབད་བ་ཅིན་རྩེད་རིགས་ནང་བཅའ་མར་གཏོགས་ནི་འདི་གིས་གཟུགས་སྟོབས་སྒྲིང་སྒྲིང་བཟོ་ཚུགསཔ་མ་ཚད་གཞན་དང་གཅིག་ཁར་འབྲེལ་བ་འབད་ནི་དང་རིག་རྩལ་ཡང་ཡར་རྒྱས་བཏངམ་ཨིན་ལོ། ཁྱོད་ར་བདེན་འཛིན་མ་རེ་བ་ཅིན། ཝའི་དེ་སྦེ་ར་འདི་མེནམ་འོང་ས། ཨིན་ཨ་པ། བདེ་ཆེན་གྱིས་སླབ་མི་འདི་བདེན། ཁྱོད་ར་བདེན་འཛིན་མ་རེ་བ་ཅིན་སློབ་དཔོན་འབད་སར་དྲི་བར་འགྱོ་གེ་ཏེ། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་ཚུ་རྩེད་རིགས་དང་ལུས་སྦྱོང་ནང་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཕམ་ཚུ་གིས་དུས་ཚོད་འཛིན་སྐྱོང་འབད་དེ་ལམ་སྟོན་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ལུ་ཚུ་གི་རྒྱུད་ལུ་རིག་རྩལ་དང་བློ་རིག་ཡར་འཕེལ་འགྱོ། དཔེ་ཆ་ཚུ་བརྩོན་ཤུགས་དང་སྤྲོ་བ་བསྐྱེད་ཚུགསཔ་ལས་ཤེས་ཡོན་ཡང་ཡར་རྒྱས་བཏང་ཚུགས། དེ་མ་ཚད་ཨ་ལུ་ཚུ་སྡེ་ཚན་ནང་ལཱ་མཉམ་རུབ་ཀྱི་ཐོག་ལས་འབད་ནི་གི་རིག་རྩལ་སྦྱང་ཚུགས། དེ་གིས་སྦེ་ཨ་ལུ་ཚུ་གིས་འགན་ཁུར་འབག་སྟེ་འབད་བའི་ལཱ་ག་ཅི་ར་འབད་རུང་གྲུབ་འབྲས་སྦོམ་ཐོན་འོང་། རྩེད་རིགས་ནང་བཅའ་མར་གཏོགས་པའི་སྐབས་སུ་ཆ་རོགས་གཞན་དང་གཅིག་ཁར་གྲོས་མཐུན་དང་མཉམ་འབྲེལ་འབད་དགོཔ་ལས་ཨ་ལུ་ཚུ་གིས་ཆ་རོགས་བཟོ་ནི་དང་བློ་གཏད་ནི་དེ་ལས་འགོ་ཁྲིདཔ་གི་རིག་རྩལ་ཚུ་ཡང་ཡར་རྒྱས་བཏང་ཚུགས། རྩེད་རིགས་ཚུ་ལས་ཐོབ་པའི་རིག་རྩལ་དང་ཡོན་ཏན་ཚུ་ལས་བརྟེན་ཏེ་ཨ་ལུ་ཚུ་མཇུག་མཐའ་མཇུག་ལུ་མི་ལེགས་ཤོམ་ཅིག་ལུ་འགྱུར་ཚུགསཔ་ཨིན། ཨཔ་ཁྱོད་ར་དྲུང་འཚོ་དང་མཇལ་བ་ཅིན་གསོ་བ་དང་འབྲེལ་བའི་ཕན་པ་ཚུ་ལེགས་ཤོམ་སྦེ་ཧ་གོ་ཚུགས། སློབ་དཔོན་བཀའ་དྲིན་ཆེ་ལགས། དྲུང་འཚོ་ལགས། རྩེད་རིགས་ནང་བཅའ་མར་གཏོགས་པ་ཅིན་ང་བཅས་ལུ་ཕན་པ་ག་དེ་སྦེ་ར་ཡོདཔ་ཨིན་ན་གསུང་གནང་མས་ལགས། རྩེད་རིགས་ནང་བཅའ་མར་གཏོགས་པ་ཅིན་ང་བཅས་རའི་ཨ་ལུ་ཚུ་གི་ལུས་སྦྱོང་གོང་འཕེལ་བཏངམ་མ་ཚད་ཁོང་གི་གཟུགས་ཁམས་བདེ་ཏོག་ཏོ་སྦེ་བཞག་ནི་དང་གཟུགས་སྒྲིང་སྒྲིང་འགྱོཝ་ཨིན། གཟུགས་ཁ་ཉམས་ཡོད་མི་དང་གཟུགས་སྟོབས་སྒྲིང་སྒྲིང་མེད་མི་ཚུ་རྩེད་རིགས་ནང་ལུ་བཅའ་མར་གཏོགས་པ་ཅིན་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས། ཏེ་རྩེད་རིགས་ལས་བརྟེན་ང་བཅས་ར་གི་ཨ་ལུ་ཚུ་གི་གཟུགས་ཁམས་ཡང་བདེ་ཏོག་ཏོ་སྦེ་བཞག་ཚུགས་པའི་ཁར་གཟུགས་ཀྱི་ལྕོགས་གྲུབ་ཡང་བརྟན་ཚུགསཔ་ཨིན། དེ་མ་ཚད་རྩེད་རིགས་ནང་ལུ་གྲལ་གཏོགས་འབད་མི་དེ་གིས་ཨ་ལུ་ཚུ་གི་སེམས་ཁར་ཡོད་པའི་ཚ་གྱང་དང་སྡུག་བསྔལ་ཚུ་སེལ་ཚུགསཔ་ལས་ཁོང་རའི་སེམས་ཁམས་འཕྲོད་བསྟེན་ཡང་ཡར་རྒྱས་བཏངམ་ཨིན། གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་པ་ཅིན་ཨ་ལུ་ཚུ་ལུ་ནད་གཞི་ཐོབ་ནི་ལས་བཀག་ཚུགསཔ་ལས་ན་ཚ་ཡང་ཉུངམ་ཨིན། དྲུང་འཚོ་གནམ་མེད་ས་མེད་བཀའ་དྲིན་ཆེ་ལགས། ཝའི་ང་བཅས་ར་གི་ཨ་ལུ་ཚུ་རྩེད་རིགས་ནང་ལུ་བཅའ་མར་གཏོགས་དགོཔ་འདི་གལ་ཆེཝ་ཨིནམ་ད་རིས་ལས་ག་མ་ཤེས། ད་ལས་ཕར་ང་བཅས་ཀྱི་ཨ་ལུ་ཚུ་རྩེད་རིགས་ནང་ལུ་བཅའ་མར་གཏོགས་ནི་གི་སེམས་ཤུགས་བསྐྱེད་དགོཔ་འདི་ཁག་ཆེ་བས་ཁོ་རེ། རྩེད་རིགས་ལས་བརྟེན་ང་བཅས་རའི་ཨ་ལུ་ཚུ་གི་གཟུགས་ཁམས་དང་སེམས་ཁམས་ཡར་རྒྱས་བཏངམ་ལས་ཁོང་གི་རྒྱུད་ལུ་ཤེས་ཡོན་ལེགས་ཤོམ་སྦེ་སྦྱང་ཚུགསཔ་བཟོཝ་མ་ཚད་གཟུགས་ཡང་བདེ་ཏོག་ཏོ་སྦེ་བཞག་ཚུགསཔ་ཨིན་མས་གོ། ད་འབདན་ང་གིས་ཧ་གོ་ཡི། ཤེས་རིག་ལྷན་ཁག་གིས་སློབ་གྲྭ་ནང་རྩེད་རིགས་དང་ལུས་སྦྱོང་ཡར་རྒྱས་བཏང་མི་འདི་དོན་དག་སྦོམ་འདུག་པ་ཏེ། ང་བཅས་ར་གི་ཨ་ལུ་ཚུ་ཆོས་ཡོན་ཏན་ལྷབ་ནི་རྐྱངམ་ཅིག་གིས་མ་དོ་བར་གཟུགས་ཁམས་འཕྲོད་བསྟེན་ཡར་རྒྱས་བཏང་ཞིནམ་ལས་མཐའ་མཇུག་ལུ་ལྕོགས་གྲུབ་ཅན་གྱི་སློབ་ཕྲུག་དང་མི་སེར་ཅིག་ལུ་འགྱུར་ཚུགས་པའི་གི་ཐབས་ལམ་ཅིག་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། ཨ་ཅོ་ཁྱོད་ནཱ་ལུ་ག་ཅི་འབདཝ་སྨོ། ཤ། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ཅི་སྦེ་ཨ་ཅོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་སྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཁྱམས་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་བལྟ་དགོ་ནི་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོང་། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོང་། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབས་ཆད་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཆམ་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། ཨིན་པས་སྨོ་ཨ་ཅོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཅོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཅོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་བྱ་ཕོཝ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རུང་བཏུབ་པས། ཨ་ལུ་ཚུ་ལྟོ་བཀྱེས་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་སྟེ། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་འདྲ། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་སྟོབས་སྦེ་ལེན་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའི། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་འབདཝ་ད་ས་གོ་འདི་ནང་ལས་ཡར་སོངམ་དྲག་པས། ཨའེ། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝའི། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི་ཨའི། ང་ལྟོ་བཀྱེས་ཅི། ཅེ་ཅེ། ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་ཐོན་འོང་། ཁྱོད་ག་ཏེ་ར་འགྱོ་དེ་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་ནོ། ཁྱོད་ར་ལམ་བདའ་ནཱ་ཐལ་འབད་སྨ་རེ། མི་ཚུ་གིས་ཆུ་ཕར་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་ནོ། ཝའེ། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ་ཨ་པ་ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ་ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་འཐོན་འོང་། ཨ་པ་ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོ་གི་སྐོར་ལས་ཚ་གྱང་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ་དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར་དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའེ་མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཞིག་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ཉའི་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས་མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པ་ག་དེ་སྦེ་ཐོབ་ནི། ཡ་སི་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་རྫོགས་ར་རྫོགས་སོ་འདུག། ཨ་པ་ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་མས་ཅེ་ཅེ། ཁྱོད་ཚ་གྱང་མ་ལང་མས། ཨ་དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ་ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ་ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཨ་ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་འཐོན་འོང་། ཡ་ཡ་ཨ་ཞེམ། ཨའི་ཨ་ཙི་ཨའི། ཤེ། ད་རུང་ཨ་ནི་ལྕགས་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་རྒྱ་མཚོའི་ཚུ་ལས་རིབ་ཁྱིམ་འདི་སྡོད་དགོ་པས་མས། ང་གིས་ད་ལྟོ་སྤྱ་ཅིག་མཐོང་ཚརཝ་ཅིག་ཨིན། ད་རུང་ཆ་གི་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་སྦལ་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་སྤྱ་ཚུ་གིས་ང་བཅས་གཉིས་ཀྱི་སྒོང་རྡོག་ཨརཝ་བརྐུ་མི་འདི་ཅེ་རི་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅེ་ཅེ་དང་ནོ་ནོ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། ཡ་ལ་མ། ད་ག་ནི་སྐྱེ་ས་སྐྱེ་ད་ཡི། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅེ་ཅེ་ནོ་ནོ། ཐེམ་འཕུར་ནི་གི་རྩིས་རྐྱབ། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་འཕུར་ནི་རྩ་འགེངས་དོ། ཨ་པ། ང་འདི་འཕུར་མི་ཚུགས་ནི་བཟུམ་ཅིག་འདུག། ཁྱོད་འཕུར་ཚུགས་ཨ། ཨ་རྩ་འགེངས་ཤིག། ནོ་ནོ། ཨ་རྩ་འགེངས་ཏེ་ར་འཕུར་ཤིག། ཨ་པ། ཨ་པ། ནོ་ནོ་ཕར་རྒྱབ་ཁར་ལུས་ཅི། ཡ། ད་འབདན་ང་བཅས་ཀྱིས་ནོ་ནོ་སྲོག་སྐྱབས་འབད་མ་ཚུགས་སྨ་རེ། ཅི་ཅི། ཨའི་གི་སྐད་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའི་ཝའི་ཨམ་ཁོ་རེ། ག་ཅི་འབད་ད་སྨོ། ཨ་ནི་ས་ནི་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོག་ཡར་ལོང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཆུ་ཕར་གྱི་ལོགས་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ། ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅི་ཅི། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མེད་པས། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོགཔ་མས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆརཔ་འབག་སྟེ་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་ལྡནམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅེ་ཅེ། ཅེ་ཅེ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི། ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ། ཁྱོད་རིག་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་རྗེ་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་ཡང་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམ་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམ་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོཔ་འོང་། ཏེ་ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱི་བྱ་འདི་ལོག་སྟེ་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲོག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ། དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། སྐུ་གཟུགས་བཟང་པོ་ལགས། དུས་ཅི་གི་རྒྱལ་ཡོངས་དུས་ཆེན་ཐེངས་115བརྩི་སྲུང་འབད་བའི་དང་འབྲེལ་ཏེ་གིས་སྦེ་ང་ར་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། འདི་དང་གཅིག་ཁར་ལུ་ཞབས་ཁྲ་འཐེན་མི་མཁས་མཆོག་མང་རབས་ཅིག་ཡོད་པའི་གི་ཁར་ལུ་འདི་དང་གཅིག་ཁར་ལུ་ང་བཅས་ར་གི་སྔོན་དང་ཕུ་ལས་ར་མིང་གཏམ་ཐོན་ཏེ་ཡོད་མི་གི་ཞབས་ཁྲ་འཐེན་མི་དང་ད་རེས་ནངས་པ་གི་ན་གཞོན་མཁས་མཆོག་མང་རབས་ཅིག་དང་གཅིག་ཁར་ལུ་ཞབས་ཁྲ་འཐེན་ཏེ་གིས་སྦེ་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཚུགས་པའི་གི་རེ་བ་དང་སྨོན་ལམ་སྦོམ་ཞུ་དོ་ཟེར་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་དོ་རུང་མར་ལུ་ལྕང་གླིང་ཐང་ལུ་བྱོན་པའི་གི་དུས་ཚོད་འདི་ནང་ལུ་ཏེ་ག་ར་གིས་བྷུ་ཊཱན་ཨེཔ་འདི་ཌའུན་ལོཌ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། འདི་ངེས་པར་དུ་མཁོ་བའི་གི་ཅ་ཆས་ཅིག་ཨིན་མས་ཟེར་ཞུ་གེ་ལགས། ཏེ་འདི་ནང་ལུ་ག་དེམ་ཅིག་སྦེ་ཐོ་བཀོད་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་101010ནང་ལུ་བརྒྱུད་འཕྲིན་བཏང་སྟེ་གིས་བཀའ་དྲིན་བསྐྱང་གནང་། ཡང་ན་ཀོ་རོ་ནེ་ཤཱན་པཱརཀ་ནང་ལུ་བྱོན་ཏེ་གིས་སྦེ་ཐོ་བཀོད་མཛད་གནང་ཟེར་ཞུ་གེ་ལགས། འབྲུག་མི་རེ་རེ་བཞིན་དུ་གིས་དཔའ་ཉམས་སྐྱེ་བའི་གི་ཉིནམ་ཅིག་འབད་ནི་དེ་གིས་རྒྱལ་ཡོངས་དུས་ཆེན་གྱི་ཉིནམ་འདི་ནང་ལུ་ང་ར་ཡང་ལྷག་པར་དུ་ག་ར་དང་གཅིག་ཁར་ལུ་དེ་སྦེ་གོ་སྐབས་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི། རྒྱལ་ཡོངས་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་སྦོམ་སྦེ་ར་ཕུལ་དོ་ཟེར་ཞུ་གེ་ལགས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་2023226000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུགས་ཚད་ཉུང་མཐའ་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁེག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གིས་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གིས་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2-322-77དང་322-6000 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་ www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཀྱི་གནས་ཚུལ་ཁག་ཡར་དྲག་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་གི་སྤྱི་ཚེས་30དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2-322-6000 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་གཟིགས་གནང་ཟེར་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱོད་མེན་ནོ། འདི་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཡི་རྐྱབ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་མི་ཡང་ན་གཙུག་ལག་འོག་མའི་གི་ཤེས་ཚད་ལག་ཁྱེར་ཡོད་མི་དེ་བཟུམ་སྦེ་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་23ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2-322-6000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་ནང་བཏབ་གནང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་ཁྲལ་ཚུ་གོང་གི་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཚེ་སྲོག་ཉེན་བཅོལ་གྱི་ཐོབ་ལམ་མི་བྱིན་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཨེ་བི་ཊ་བཱལསི་གིས་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་14ལས་ཉིན་གྲངས་18ཀྱི་རིང་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་ཚུ་ནང་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་7ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་གྱི་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། སངས་རྒྱས་ཆོས་གླིང་གཞི་ཚོགས་ཀྱི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་ནང་ཆོས་སྲིད་གཉིས་ཀྱི་བསྟན་པ་གོང་དུ་འཕེལ་ཏེ་དགའ་སྐྱིད་ཕུན་སུམ་ཚོགས་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་སྐུ་འཁོར་ལྷན་རྒྱས་ཚུ་གི་སྐུ་རིམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རྡོ་རྗེ་འཆང་གིས་གཙོས་བསྟན་འཛིན་གྱི་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་དམིགས་ཏེ་མོན་གྷོ་ཤྲི་མུ་ཧུང་སངས་རྒྱས་ཆོས་གླིང་དགོན་པ་ལུ་མཁྱེན་སྤྲུལ་བཛྲ་གུ་རུ་རིན་པོ་ཆེ་གི་དབུ་བཞུགས་ཐོག་དགེ་སློང་སྒོམ་ཆེན་ཞལ་གྲངས་100ལྷགཔ་ཅིག་གིས་པད་གླིང་བླ་མ་ནོར་བུ་རྒྱ་མཚོའི་སྒྲུབ་ཆེན་བདུད་རྩི་སྨན་སྒྲུབ་དང་བཅས་པའི་རང་ཟླ་11པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་1767682ནང་ལུ་འབྲེལ་བ་མཛད་གནང་ཟེར་མས། ལྟ་ཤིག་ཨ་ལུ་གཉིས་ད་རུང་ཡང་རྩེདམོ་རྩེ་བར་ལྷོད་སོ་ནུག། ཆུ་ཚོད་1གི་ཧེ་མ་ཙམ་ཅིག་ཁོང་གཉིས་དཔེ་ཆ་ལྷབ་ཟེར་སླབ་བཞག་བཞགཔ་ཨིན། ཝེ། ནང་ན་མི་འགྱོ་ག། དཔེ་ཆ་ལྷབ་ཟེར་སླབ་ཅི་མེན་ན། མ་སླབ་ཡ། རྩེདམོ་རྩེ་སྡོད་སྡོད་པ་གིས་ཤུལ་ལས་ལྟོ་མི་ཐོབ་འོང་སྨ་རེ་ཨ་ལོ། དགོངསམ་མ་ཁྲེལ་ཨ་པ། ང་བཅས་སློབ་དཔོན་གྱིས་གསུངས་དོ་བཟུམ་འབད་བ་ཅིན་རྩེད་རིགས་ནང་བཅའ་མར་གཏོགས་ནི་འདི་གིས་གཟུགས་སྟོབས་སྒྲིང་སྒྲིང་བཟོ་ཚུགསཔ་མ་ཚད་གཞན་དང་གཅིག་ཁར་འབྲེལ་བ་འབད་ནི་དང་རིག་རྩལ་ཡང་ཡར་རྒྱས་བཏངམ་ཨིན་ལོ། ཁྱོད་ར་བདེན་འཛིན་མ་རེ་བ་ཅིན། ཝའི་དེ་སྦེ་ར་འདི་མེན་སྨོ་ས། ཨིན་ཨ་པ། བདེ་ཆེན་གྱིས་སླབ་མི་འདི་བདེན། ཁྱོད་ར་བདེན་འཛིན་མ་རེ་བ་ཅིན་སློབ་དཔོན་འབད་སར་དྲི་བར་འགྱོ་གེ་ཏེ། ཞིབ་འཚོལ་དང་འཁྲིལ་བ་ཅིན་ཨ་ལུ་ཚུ་རྩེད་རིགས་དང་ལུས་སྦྱོང་ནང་བཅའ་མར་གཏོགས་ནི་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཕམ་ཚུ་གིས་དུས་ཚོད་འཛིན་སྐྱོང་འབད་དེ་ལམ་སྟོན་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ལུ་ཚུ་གི་རྒྱུད་ལུ་རིག་རྩལ་དང་བློ་རིག་ཡར་འཕེལ་འགྱོ། དཔེ་ཆ་ཚུ་བརྩོན་ཤུགས་དང་སྤྲོ་བ་བསྐྱེད་ཚུགསཔ་ལས་ཤེས་ཡོན་ཡང་ཡར་རྒྱས་བཏང་ཚུགས། དེ་མ་ཚད་ཨ་ལུ་ཚུ་སྡེ་ཚན་ནང་ལཱ་མཉམ་རུབ་ཀྱི་ཐོག་ལས་འབད་ནི་གི་རིག་རྩལ་སྦྱང་ཚུགས། དེ་གིས་སྦེ་ཨ་ལུ་ཚུ་གིས་འགན་ཁུར་འབག་སྟེ་འབད་བའི་ལཱ་ག་ཅི་ར་འབད་རུང་གྲུབ་འབྲས་སྦོམ་ཐོན་འོང་། རྩེད་རིགས་ནང་བཅའ་མར་གཏོགས་པའི་སྐབས་སུ་ཆ་རོགས་གཞན་དང་གཅིག་ཁར་གྲོས་མཐུན་དང་མཉམ་འབྲེལ་འབད་དགོཔ་ལས་ཨ་ལུ་ཚུ་གིས་ཆ་རོགས་བཟོ་ནི་དང་བློ་གཏད་ནི་དེ་ལས་འགོ་ཁྲིདཔ་གི་རིག་རྩལ་ཚུ་ཡང་ཡར་རྒྱས་བཏང་ཚུགས། རྩེད་རིགས་ཚུ་ལས་ཐོབ་པའི་རིག་རྩལ་དང་ཡོན་ཏན་ཚུ་ལས་བརྟེན་ཏེ་ཨ་ལུ་ཚུ་མཇུག་མཐའ་མཇུག་ལུ་མི་ལེགས་ཤོམ་ཅིག་ལུ་འགྱུར་ཚུགསཔ་ཨིན། ཨཔ་ཁྱོད་ར་དྲུང་འཚོ་དང་མཇལ་བ་ཅིན་གསོ་བ་དང་འབྲེལ་བའི་ཕན་པ་ཚུ་ལེགས་ཤོམ་སྦེ་ཧ་གོ་ཚུགས། སློབ་དཔོན་བཀའ་དྲིན་ཆེ་ལགས། དྲུང་འཚོ་ལགས། རྩེད་རིགས་ནང་བཅའ་མར་གཏོགས་པ་ཅིན་ང་བཅས་ལུ་ཕན་པ་ག་དེ་སྦེ་ར་ཡོདཔ་ཨིན་ན་གསུང་གནང་མས་ལགས། རྩེད་རིགས་ནང་བཅའ་མར་གཏོགས་པ་ཅིན་ང་བཅས་རའི་ཨ་ལུ་ཚུ་གི་ལུས་སྦྱོང་གོང་འཕེལ་བཏངམ་མ་ཚད་ཁོང་གི་གཟུགས་ཁམས་བདེ་ཏོག་ཏོ་སྦེ་བཞག་ནི་དང་གཟུགས་སྒྲིང་སྒྲིང་འགྱོཝ་ཨིན། གཟུགས་ཁ་ཉམས་ཡོད་མི་དང་གཟུགས་སྟོབས་སྒྲིང་སྒྲིང་མེད་མི་ཚུ་རྩེད་རིགས་ནང་ལུ་བཅའ་མར་གཏོགས་པ་ཅིན་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས། ཏེ་རྩེད་རིགས་ལས་བརྟེན་ང་བཅས་ར་གི་ཨ་ལུ་ཚུ་གི་གཟུགས་ཁམས་ཡང་བདེ་ཏོག་ཏོ་སྦེ་བཞག་ཚུགས་པའི་ཁར་གཟུགས་ཀྱི་ལྕོགས་གྲུབ་ཡང་བརྟན་ཚུགསཔ་ཨིན། དེ་མ་ཚད་རྩེད་རིགས་ནང་ལུ་གྲལ་གཏོགས་འབད་མི་དེ་གིས་ཨ་ལུ་ཚུ་གི་སེམས་ཁར་ཡོད་པའི་ཚ་གྱང་དང་སྡུག་བསྔལ་ཚུ་སེལ་ཚུགསཔ་ལས་ཁོང་རའི་སེམས་ཁམས་འཕྲོད་བསྟེན་ཡང་ཡར་རྒྱས་བཏངམ་ཨིན། གཟུགས་ཁམས་དང་སེམས་ཁམས་སྒྲིང་སྒྲིང་ཡོད་པ་ཅིན་ཨ་ལུ་ཚུ་ལུ་ནད་གཞི་ཐོབ་ནི་ལས་བཀག་ཚུགསཔ་ལས་ན་ཚ་ཡང་ཉུངམ་ཨིན། དྲུང་འཚོ་གནམ་མེད་ས་མེད་བཀའ་དྲིན་ཆེ་ལགས། ཝའི་ང་བཅས་ར་གི་ཨ་ལུ་ཚུ་རྩེད་རིགས་ནང་ལུ་བཅའ་མར་གཏོགས་དགོཔ་འདི་གལ་ཆེཝ་ཨིནམ་ད་རིས་ལས་ག་མ་ཤེས། ད་ལས་ཕར་ང་བཅས་ཀྱི་ཨ་ལུ་ཚུ་རྩེད་རིགས་ནང་ལུ་བཅའ་མར་གཏོགས་ནི་གི་སེམས་ཤུགས་བསྐྱེད་དགོཔ་འདི་ཁག་ཆེ་བས་ཁོ་ར། རྩེད་རིགས་ལས་བརྟེན་ང་བཅས་རའི་ཨ་ལུ་ཚུ་གི་གཟུགས་ཁམས་དང་སེམས་ཁམས་ཡར་རྒྱས་བཏངམ་ལས་ཁོང་གི་རྒྱུད་ལུ་ཤེས་ཡོན་ལེགས་ཤོམ་སྦེ་སྦྱང་ཚུགསཔ་བཟོཝ་མ་ཚད་གཟུགས་ཡང་བདེ་ཏོག་ཏོ་སྦེ་བཞག་ཚུགསཔ་ཨིན་མས་གོ། ད་འབདན་ང་གིས་ཧ་གོ་ཡི། ཤེས་རིག་ལྷན་ཁག་གིས་སློབ་གྲྭ་ནང་རྩེད་རིགས་དང་ལུས་སྦྱོང་ཡར་རྒྱས་བཏང་མི་འདི་དོན་དག་སྦོམ་འདུག་པ་ཏེ། ང་བཅས་ར་གི་ཨ་ལུ་ཚུ་ཆོས་ཡོན་ཏན་ལྷབ་ནི་རྐྱངམ་ཅིག་གིས་མ་དོ་བར་གཟུགས་ཁམས་འཕྲོད་བསྟེན་ཡར་རྒྱས་བཏང་ཞིནམ་ལས་མཐའ་མཇུག་ལུ་ལྕོགས་གྲུབ་ཅན་གྱི་སློབ་ཕྲུག་དང་མི་སེར་ཅིག་ལུ་འགྱུར་ཚུགས་པའི་གི་ཐབས་ལམ་ཅིག་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། Kuzuzangpo. I'm Chonuzuk Selden with the news in English. In the headlines. Passport division to clear backlogs in the coming week. NEC launches app to address waste management issues. Jachung wins BOBA League Basketball 2022. The hassle to process the ordinary passport booklet will finally come to end. Applicants waiting to receive their passport booklets for quite some time can expect to receive them in the coming week. The Foreign Ministry has received the second consignment of passport recently and is hopeful of clearing the backlog in the next few days. The Passport Division had received 20,000 booklets of the ordinary passport so far, including the second consignment. ཏེ་པཱསི་པོརཊ་བཞེས་མི་འདི་ཚུ་ག་ར། To all the applicants hoping to get their passports within 7 to 10 days from now, we will be able to print and provide them all. ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། The division ran out of the ordinary passport booklets in August and started issuing the travel document as a temporary measure. Although the issuance of ordinary passport booklet resumed last month, the division could not issue it to all applicants as there was a huge backlog. The ministry was hoping to receive 50,000 passport booklets by the end of last month. However, the agent had sent only 10,000 booklets in the first consignment. As a result, the division printed just 200 booklets in a day. Bhutan imports passport booklets from Germany. ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ཕར་ལས་དོ་རུང་ང་བཅས་ནང་ལུ་10000་དེ། In the present scenario, around 10,000 booklets have arrived. The need for a passport right now is not more than 4,000. Therefore, we are printing between 400 and 500 passport booklets a day. འདི་འབད་བ་ཅིན་200་དེ་ཅིག་རེ་བཟོ་དོ་ཉིནམ་རེ། ད་རེས་འདི་ང་བཅས་ཀྱིས་ད་གྱངས་ཁ་འདི་400་དང་500་གི་བར་ན་ལུ་བཟོ་སྟེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། When the issuance of the ordinary passport resumed in November, preference was given to those who needed the document urgently. However, the ministry says that many did not turn up after completing the process to collect their printed passport copies. According to the Passport Division, almost 1,000 booklets are not collected as of now. The division has verified 1,700 applicants that are ready to be printed, with around 1,800 due to be verified. There are two printing machines in the Passport Division, with additional staff working overtime and on weekends to print 500 passport copies a day. According to the ministry, more than 500 passport copies were printed yesterday, and with an adequate number of booklets in stock, it assures that there will not be any problem in the coming days. The ministry added that a number of countries around the world are facing a shortage of passport because of the shortage of chip for passports. Meanwhile, the ministry says it did not order a huge number of passport booklets in the past, even when the exodus to Australia, as the passport division was on the verge of migrating from hard copies to e-passports. The ministry now plans to move to e-passport when the digital identity project completes. This is Devika Pradhan for BBS News. In keeping with His Majesty's vision for a smart and innovative nation, the satellite engineers in the country have developed a ground station to collect satellite data from the second satellite. They started developing the station when they were building the satellite. It is expected to be launched next year. From the launch of the first 1 kilogram Bhutan 1 to the recent 17.8 kilogram India Bhutan Sat, satellite engineers said space technology has a promising future. The Space Division at the Department of Information Technology and Telecom, along with the Indian Space Research Organization, have developed the third ground station at the Ministry of Information and Communications, which will communicate with the India Bhutan Sat. The current ground station is built for collecting data from the second satellite, India Bhutan Sat. This time, 11 engineers developed the ground station. In the past, a team of four members developed the ground station for the Bhutan 1 CubeSat, and the ground station for the South Asian satellite was gifted by the Indian government. Ground stations, in common terms, are kind of like the ears that a human has to listen to information and collect data. So for us, we have different ground stations, almost three of them here now in Bhutan. As part of the India Bhutan Sat, the joint satellite project, we are in process of establishing an S-band receiver ground station. The work started somewhere in April earlier this year, and we are targeting to complete the work by within this year, by end of this year. For Bhutan, we believe that there are lots of opportunities. We could use it for disaster management, right? I mean, taking stock of areas that are prone for disasters, identifying locations that could be used, you know, post disaster, assessing the damage that has been caused by disasters. Besides infrastructure development, the division also conducts research related to space technology. We carry out projects related to space and satellite technology. We also carry out research on emerging trends in this field. And together with it, we also are responsible for providing the policy directives, recommendations, appropriate recommendations on the policy directives that the country should take up. Bhutan made its first entry into space with the launch of the Bhutan 1 CubeSat, an educational satellite weighing about a kilogram, more than 4 years ago, and the second satellite was successfully launched last month. Kezang Wangmo for BBS News. Kuenzang Dorji, working with the Ugyen Wangchuck Institute for Conservation and Environment Research, has received the Green Guru Award at the 10th Balipara Foundation Award in Bangladesh. The award was in recognition of his time and efforts to learn professional skills that would help conduct wildlife research and increase conservation efforts in the forests of Bhutan. His conservation and research efforts have helped in improving the focus on neglected species, particularly rodents and bats. His other efforts include introducing camera trapping techniques. From Thursday, if you see someone dumping waste illegally and report it through the Zero Waste Bhutan app, you will be rewarded with 30% of the fine that is collected from the offender. This is an initiative by the National Environment Commission to curb the ever-increasing waste management issue. The Zero Waste Bhutan app was officially launched today. To report an offense, an individual has to install the app and register, and then take pictures of the offenders and report it through the app. Informers can also provide citizenship identity card and mobile phone numbers of the offenders if possible. And even without registering, people can report about accumulated waste at various places, but they will not be rewarded. The app was developed some 4 months ago. The app will have the outreach capabilities in terms of educating about waste management. The app will also have the penalizing system where all Bhutanese citizens can become waste warriors and report on incidences. We have both, the penalties are all there, and also there are incentives, 30% incentives. Besides, the app will be used for awareness, education, and enforcement purposes. The Commission, in collaboration with Waste Management Committee, also launched an online campaign called Waste Jingle TikTok Challenge. This is to promote and create awareness of waste issues. This is basically an awareness program where we are trying to involve all the social media influencers to reach out where we can educate everyone in the country about waste management, especially in terms of the behavior change that is necessary in terms of changing the mindset towards my waste, my responsibility. According to the National Waste Inventory Survey 2019, Bhutan generates more than 172 metric tons of waste per day. Thimphu alone generates more than 60 metric tons per day. For Karma Wangdi, this is Tsering Deki for BBS News. We're now joined by Thinley Dorji, the Chief Environment Officer from the National Environment Commission. Hello ལགས. Oh, thank you for your time ལགས. My first question is, so how does this app work ལགས? ལགས, it's fairly simple. We, like you have rightly mentioned, it's been in development, and then we have been testing it for last 2 months. It was on social, you know, I mean, it was up on the app stores for 4 months. So it's fairly simple. It's basically to report incidences. You may not get reward for that, but then if you register with proper details, you can report, you know, illegal dumping of waste. There are about 27 offenses related to waste, things like littering, dumping of waste, then washing your vehicles, open burning, starting from individual acts of non-compliance to institutional level non-compliances. So if you download and fiddle it around, I think it's fairly simple to use la. ལགས། Thank you very much ལགས། So 27, around 27 offenses མས་སྨོ་ལགས། Right. So once, let's say, if someone has filed a complaint, what happens ལགས? Who responds and how does the whole process look like? Let's see, the moment you download the app, if you don't register, you still have the provision to report an incident. Like, you're walking around or driving around, you see a heap of waste that's not been attended, or, you know, some waste-related issues, you can report it anonymously la. So that is incident reporting where, you know, the Thromde or the Dzongkhag or the relevant authorities will be notified that, you know, there's a waste issue there, there's a waste being dumped there, you need to attend. So that is to be operated or managed manually. But once you register as an enforcer or as a public, then more detail needs to be filed in la. So that one, that system where you're doing illegal reporting against somebody, it's automated la. So you have to file in the offense using the CID details, the phone numbers, location, and with some pictorial evidence la. So that becomes an, I would say, a formal reporting of the offense, where the system then detects the details of that, and then you'll be notified with the SMS saying that you have defaulted there, you have dumped the waste there, or, you know, or the offense that you have created, and then you are liable for this much penalty. It will be all communicated through SMS la. Yes. And what is, we're talking about illegal dumping of waste here. What does illegal dumping of waste look like la, for our public's understanding? So here, like I said, we have 27 list of fine schedule, you know, ranging from right from 250 ngultrum to about 30,000 for first instance, and then goes up to 90,000 if you're repeating the offense. So illegal dumping, if we have spaces, we have places where the waste is supposed to be dumped. Like in Thimphu, we have the drop-off centers, we have the waste collection centers. If you're in a rural area, if you're in Thromde, the drop-off centers. And then you also have, you know, the collection vehicles coming. If you're dumping the waste outside of the approved site, then that's illegal dumping la. You're throwing a chewing gum wrapper, that's not illegal dumping, that's basically littering la. So liable for about 250 ngultrum. But illegal dumping, it ranges, the fine ranges from 5,000, 9,000 to 30,000 la. Yes. And this app comes into action starting this Thursday མས་སྨོ་ལགས། So initially we were expecting an earlier launch in November. Why the delay ལགས? I wouldn't say, we planned it quite some time back, but then the due process of the law has to be followed. So we had to put it up to the commission, where it took a little bit of time, and then it has to also go to the cabinet for final endorsement, which we got about 2 weeks back. And then we have to, we cannot straight away, you know, the revised penalties, those are like threefold, fourfold penalty amount from the existing one. So we cannot straight away go and start imposing, you know, the penalty, the revised one. So we have to give certain time, which is coming to end this Thursday la. So 15th of December, the revised penalty, which are, I would say, twofold, threefold, fourfold, is going to come into effect from 15th of this month. That's from Thursday la. That's okay. And I believe there was a trial app that was tested out in September. What were the reactions and feedback from the people ལགས? Because this is, I won't say first of its kind, but when it comes to automated kind of a system where, you know, we collect the penalty and then also it flows back to the people who are reporting. So it's a bit tricky because we have to work out with five banks and then also with the core banking system, which is with RMA. So There's quite a bit of things, and these are quite sensitive in the sense that we have to get somebody's bank account, the money has to come in, the system has to recognize what is 30%, whether it is first offense or your second offense, all those issues. And also, if you are not paying the penalty within the stipulated time, about 2 weeks time that you're given, then you are again liable for 10% of the penalty amount, which, you know, 10% of the penalty amount daily goes up to about 20 days, and after that it stops there. So, I mean, a lot of issues were there which needs to be sorted out. But during the trial phase, we had roughly tested about close to 6,000 people. མི་ 6,000 དེ་ཅིག་ང་བཅས་ཊ་རའལ་འབད་ད་ཡི་ལགས། And then the reactions were mixed, but I would say it's quite positive and we'll keep on improving. I think it will not be perfect in first instance or overnight. So we'll be working, but it's functional, and we are working very hard with the banks, with the public, and then also we did a TOT. We will also be updating it through the Facebook pages, the other social media platforms, how to use, fairly simple. ལགས་ལགས། Thank you so much for your time ལགས། Moving on, the casting process to make a statue from dental stone powder is becoming popular. This is because people can cast many statues within a short duration at a lower cost. However, this has affected the sculpturing business. The process involves mixing the dental stone powder with water until it turns into a liquid solution. Then the solution is poured into a statue of the required shape. The mold is allowed to cool for about 40 minutes and the statue is ready for painting. Since the process is easy, some of the people who are into such business said they can complete more than five statues in a day, and it is also cheap. Normally, we can make five to six statues in a day. If we start the work early, the number even reaches 10. So that is why it is cheaper. གོང་ང་བཅས་ཀྱི་མི་འདི་ཚུ་ཡང་འདི་ང་བཅས་ཀྱིས་གོང་ར་བཏངམ་མས་པ་ལགས། Many customers choose to buy statues which have been made through the casting process, as it is cheap and affordable. ལུ་མི་གིས་ཨ་ནི་སྦེ་ཨིས་ཊརན་གྱི་ཨ་ནི་ར་བཙོང་ཚུགས་པས་ཟེར་ཞུ་དོ་ལགས། Having more statues which need to be painted, the painters are equally benefited. ང་བཅས་ལྷ་བྲིསཔ་ཚུ་གི་དོན་ལུ་འདི་ཏེ་ཨ་ནི་སྐུ་བཟོ་མི་གི་ Our business has benefited as we get more orders due to casting works. རྟེན་བཟའ་དགོ་ནི་འདི་གིས་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་མས། However, this practice has affected the sculptors who are in the sculpturing business. And some of the sculptors said the tradition of sculpturing clay statue might get extinct, as many prefer the casting process. ཏེ་ང་བཅས་ཀྱིས་འདི་ཏེ་ལཱ་དུས་ཚོད་གནམ་མེད་ས་མེད་འགོར་གནམ་མེད་ས་མེད་ཏེ། Our work is time consuming and materials are expensive. That's why the statues are expensive. And if people opt for cheaper statues without realizing the sacredness of clay statues, the tradition of clay statue sculpting will gradually disappear. འོང་འབད་བ་ཅིན་འདི་ཉམས་མི་ཐོན་ས་ཨིན་ཟེར་ཞུ་ནི་ལགས། Currently, there are around 15 people in the country who are into the casting business. For Ngawang Tenzin, this is Tsering Deki for BBS News. If everything goes as planned, villagers in Tsirang can expect improved living standard. A project is underway in the district whereby villagers can come up with innovative ideas to make lives in rural areas self-reliant, stable and attractive. Titled Maong Yutsun, with the slogan "Our Gewog has a Future," the project is instilling ideas in people. While some have beautified sacred places, some plan to turn their ancestral house into homestays, all in hopes to make rural life more appealing and desirable. Sangay Lhamo from Tsolingkhar village, along with her family members, is turning her ancestral home into a homestay. To make it more promising, she plans to prepare a hot stone bath facility using the natural spring water located above her house. Sangay says she hardly sees any tourists visiting the southern part of the country. So she wants to change the narrative in her own little ways by becoming a part of Project Maong Yutsun. Sangay wants to use her homestay and the hot stone bath facility as a source of attraction for both domestic and international visitors while ensuring she and her family live comfortable lives in the village. She has also started displaying a few ancestral possessions. ཏེ་མ་འོངས་ཡིད་ཚན་གྱིས་གནམ་མེད་ས་མེད་ང་ལུ་གནས་སྐབས། Maong Yitsen sparked this idea in me, though the training was only for a short duration. After attending the meeting, I was confident that this could attract tourists and locals because of the hot stone bath, and it will also generate income. ས་མེད་ནོ་ལེཇ་ཐོབ་ཅི་ལགས་མ་འོངས་ཡིད་ཚན་གྱི་མི་ཊིང་ནང་ལས། Maung Itsen is a competitive campaign organized by the Rural Development Project of Prudent for a duration of 6 months. After the training, interested individuals have come together, formed groups, and started working on their projects. The campaign is igniting hope among people in Tsirang to be creative and make the best of the resources they have. The campaign has two specific themes: beautification and preservation and promotion. It is being piloted in Tsirang and Dagana. At Kilkorthang, a few meters from Tsolingkhar, Aga Nidhi and his group comprising 19 members have chosen Dophunye, a sacred cave, as their site. People of the locality worship the cave and perform rituals occasionally, mostly on the 15th day on every month of the Bhutanese calendar. They have constructed a small kitchen, toilet and a water tap near the cave. Aga Nidhi and his group members have already started to see the initiative as a platform to create sites for pilgrimage which can attract domestic and international tourists. When we initiate and work for such a purpose, Bhutanese can go on pilgrimage inside the country. People don't have to go outside the country on a pilgrimage if we are able to protect the sacred sites that we have in our country. So with that support, they thought, like, why not do something for the community so that it will benefit the whole community in a sense, like worship and all. So once they started with renovating of the certain area, then more people will visit that area, and ultimately that will benefit in the community in terms of monetary base plus the popularity of that area itself. Maung Itsen campaign started in September and will continue until February next year. The top three groups from the two districts will get prize money of up to 120,000 ngultrum. The winning groups also have the choice of receiving training services and machinery worth the prize money. Rural Development Project started in 2019, supported by a German international non-governmental organization. The campaign was first developed in 1961, when Germany was a very poor nation and had issues of urban migration from the countryside. The basic idea of Maung Itsen is the same like in Germany. We don't want people to say, "Oh, I have an idea, please give me money, and then I make it happen." We want to turn it around. Like John F. Kennedy said, "Don't ask what the country can do for you, ask what you can do for the country." After the completion of the campaign in Tsirang and Dagana, the organizers plan to replicate the idea throughout the country and make it a huge competition. The themes will also become diverse, ranging from sustainability to waste management. The project is also aimed at reducing rural-urban migration. For Devika Pradhan and Pema Tshewang, this is Kezang Wangmo for BBS News. In sports, Team Chachungs in White have won the 2022 BOB A-League basketball tournament. The team defeated Gems with a score of 89 to 70 in the finals played today at the swimming pool indoor court in Thimphu. The game was a best of three series. This is the fourth time the Chachungs are crowned champion of the league. The team took home a cash prize of nearly 100,000 ngultrum, and the Gems won 40,000 ngultrum. The BOB A-League started in September with 14 teams competing for the title. In the headlines now, once again. Passport division to clear backlogs in the coming week. NEC launches app to address waste management issues. Jachung wins BOB A-League Basketball 2022. In the weather forecast, tomorrow the weather is expected to be mostly sunny to partly cloudy. And on Thursday and Friday, partly cloudy weather with the possibility of light rain or snow over isolated places in northern, central and eastern parts of the country towards the evening hours. That is all for today. Visit www.bbs.bt for more details and updates. We're also on Facebook, Twitter, YouTube and Instagram. Thank you for watching. Take care and goodbye. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 only per family member for the year 2023 has begun from 10th of September till 31st of December 2022. Therefore, all are requested to pay the above premium to your respective Gewog or Thromde offices within the stipulated time frame without fail. The RICB shall not entertain any claims if the insurance premium is not paid before the end of December. For any inquiries, please visit the nearest RICB office or call their toll-free number 1818. The video is today's winner for the National Day hashtag TikTok Song Challenge. The winner can claim the prize money of Ngultrum 5,000 from the office of NDCC Secretariat located at Department of Culture. For more details, please call 17875721. Kuzuzangpo la, we're BB Floyd. We are honored to be a part of a very special National Day performance at Changlimithang this year. We are excited and nervous about performing in front of a lot of people, especially in singing Tanying Sonam's beautiful song, Kupa, before His Majesty the King. So, will you all be helping me in singing this song in National Day? The Youngest Math will be conducting winter coaching program for classes 8 to 12 of 2023 in Chubachu, Thimphu. The coaching will be provided by their qualified, well-trained and experienced tutors for BCSE and BHSEC. The program includes various extracurricular activities like life skills program, hiking with Denkas Getaway, Zumba dance session, film celebrity visits and interactions, and many more. For more details, please call 77760144 or visit their Facebook page, Youngest Maths. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, head office, BBS, in Thimphu within 30th of December 2022 before 10:30 AM, and it will be opened on the same day at 11 AM. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Ministry of Health informs the general public who have not yet availed the screening services for stomach, cervical and breast cancers to avail the same from the nearest health facility as follows. Stomach cancer screening for all aged 18 to 75 years. Cervical cancer screening for women aged 30 to 65 years and breast cancer screening for women aged 40 to 65 years. For details on the screening schedule in your area, kindly visit the MOH website and social media pages. The Desuung Skilling Program focuses on ensuring the provision of high-quality and impactful short-term trainings that is aligned with leading regional and international standards. Upon completion of skilling programs, DSP engages the Desuups in various post-skilling programs in the form of on-the-job trainings, OJTs, and internships, which would further lead to employment. This video captures stories shared by Desuups who are engaged in some of the post-DSP activities, such as OJTs, businesses, and employment. ངེ་གི་ལས་འགུལ་གྱི་མིང་འདི་ཕེ་མི་ལིས་ལྡུམ་ར་ཕུཌ་ཨིན་ཟེར་ཞུ་དོ་ལགས། ང་གིས་ཤིང་འབྲས་མ་འདྲཝ་ཚུ་གི་ད་ཤིང་འབྲས་དུས་ཚོད་དུས་ཚོད་ཁར་ལུ་ང་གིས་ད་དཔེ་འབད་བ་ཅིན་ལི་གི་འབད་བ་ཅིན་ཏེ་ལི་གི་གུ་རམ། དེ་ལས་ཀི་ཝི་གི་དུས་ཚོད་ཁར་ལུ་ཀི་ཝི་གི་གུ་རམ། དེ་ལས་ཨ་ནཱ་ལས་འདི་ནང་དུ་ལས་ནི་ང་བཅས་ནཱ་གཡུས་ཁ་ལུ་གེ་ཛ་གནམ་མེད་ས་མེད་ཡོངས་གྲགས་འདུག་ལགས། ཏེ་གེ་ཛ་གི་ཕྱེ་འཐག་ཞིནམ་ལས་འདི་གི་ཁབ་ཟས་ཚུ་བཟོ་ཡི་ཟེར་ཞུ་དོ་ལགས་ང་གིས། ད་ལྟོ་འདི་ང་གིས་21000་དེ་ཅིག་བཟོ་ཡི་ལགས། ཏེ་ད་ལས་ཕར་ལྟབ་སྟེ་འབད་རུང་ཏེ་ལཱ་འདི་རྩ་འགེངས་ཏེ་འབད་ཞིནམ་ལས་ཏེ་ང་གིས་40་བཟོ་ནི་གི་རེ་བ་ཡོད་ཟེར་ཞུ་དོ་ལགས། ཏེ་འདི་ནང་དུ་ནི་ལས་40་ལས་60་ནང་འཛུལ་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ལཱ་འདི་ག་ཆ་རུང་ལཱ་འདི་རྩ་འགེངས་ཏེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ང་གིས་ད་ལས་ཕར་ལྟབ་སྟེ་མ་འོངས་པ་ལུ་ངེའི་ལས་འགུལ་འདི་ད་ཡོངས་གྲགས་བཟོ་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་ནཱ་རྩི་རང་རྫོང་ཁག་རྐྱངམ་ཅིག་མེན་པར་ད་གཞན་མི་རྫོང་ཁག་ནང་ཡང་ཏེ་ངེའི་ལས་འགུལ་འདི་ཕྱེ་ནི་གི་རེ་བ་ཡོད་ཟེར་ཞུ་དོ་ལགས། ནཱ་བཀྲ་ཤིས་སྒང་བྱང་ཤར་ལུ་སྦེ་སྦྱོང་བརྡར་འབད་འབད་ཧ་ལམ་ལོ་གཅིག་ལྷགཔ་ཅིག་ལགས། གཅིག་ལྷགཔ་ཅིག་འགྱོ་ཡི། ཏེ་ད་ང་བཅས་ནཱ་ལུ་ཨ་ནི་OJT་འདི་འགོ་མ་བཙུགས་ཀྱི་ཧེ་མ་ཏེ་ཟླཝ་གསུམ་དེ་ཅིག་འདི་ཏེ་ང་བཅས་ཀྱི་བདེ་སྲུངཔ་གི་ཡུ་ནི་ཕོརམ་ཟེར་ཅིག་ཞུ་ནི་ལགས། ཏེ་བདེ་སྲུངཔ་གི་ཡུ་ནི་ཕོརམ་པ་ལཱསི་ཏེ་ང་བཅས་ཀྱི་ད་ཕྱི་ཁ་ལས་འོང་མི་ད་ཨོར་ཌར་ལྷོད་མི་པོ་ལིསི་གི་ཡུ་ནི་ཕོརམ་ཕོ་རེསཊ་གི་ཡུ་ནི་ཕོརམ་དེ་ཅིག་50་པ་ལཱསི་དེ་ཅིག་ཏེ་ང་བཅས་ཀྱིས་དེ་སྦེ་ཟེར་ཅིག་ཟེར་ཞུ་ནི་ལགས། ང་བཅས་ཀྱི་ཨ་ནི་སི་ཀུལ་གྱི་ཡུ་ནི་ཕོརམ་འདི་ནཱ་བཀྲ་ཤིས་སྒང་ལུ་ད་སེན་ཊྲལ་སི་ཀུལ་7་འདུག་ལགས། ཏེ་འདི་ནང་ལུ་ང་བཅས་ཀྱིས་སཔ་ལའི་འབད་ཚུགསཔ་སྦེ་ཏེ་ང་བཅས་ཀྱིས་དེ་སྦེ་དམིགས་པ་བསྐྱེད་དོ་ལགས། ཏེ་ང་བཅས་ཀྱིས་འདི་ད་དུས་བ་མངམ་སྦེ་ཏེ་དུས་བ་དྲགཔ་སྦེ་ཏེ་ང་བཅས་ཀྱིས་ཟེར་ནི་གི་ཏེ་དམིགས་པ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཏེ་ད་ལྟོ་ང་ནཱ་ལཱ་NNC སི་ཊོར་ནང་འབད་མི་འདི་ལགས། ད་མ་འོངས་པ་གི་དོན་ལས་རང་ཚོང་ཁང་བཙུགས་ཨ་ནི་སྦེ་སྡོད་ནི་ཟེར་བ་ཅིན་ད་ཨེགསི་པི་རི་ཡེནསི་ཅིག་དགོ་པས་པ་ལགས། ཏེ་ཨ་ནི་གི་དོན་ལུ་ལགས། ཏེ་ད་ལྟོ་ངེའི་ཆ་རོགས་འདི་ཚུ་ཡང་ཁག་སོ་སོ་སོ་ནང་ལེ་ཤ་ཅིག་ར་ཡོད་ཟེར་ཞུ་ནི་ཨིན་ལགས། ཏེ་མ་འོངས་པ་ནང་ལུ་ང་བཅས་འདི་གཅིག་ཁར་བསྡོམས་སྦེ་ལགས། ཚོང་ཁང་ཅིག་བཙུགས་མི་ཚུགས་ག་ཟེར་མནོ་བའི་གི་རེ་བ་ཨིན་ལགས། ད་ང་བཅས་ནཱ་OJT་ཕོར་སེན་ཊར་ནང་བཏངམ་ད་ང་བཅས་ནཱ་ཡོན་ཕུ་ལ་སེན་ཊར་ནང་འོང་པས་ཟེར་ཞུ་ནི་ཨིན་ལགས། ད་ང་བཅས་ནཱ་ཡོན་ཕུ་ལ་བཟུམ་ཅིག་འབད་བ་ཅིན་ལགས། ད་ཀསི་ཊ་མར་མང་ཤོས་ཅིག་ར་ད་བདེ་སྲུངཔ་གི་སེན་ཊར་ནང་འབད་འབདཝ་ད་བདེ་སྲུངཔ་དང་དེ་ལས་ད་ནཱ་གི་ལས་བྱེད་དགེ་སློང་དང་སྒོམ་ཆེན་རེ་རེ་གཉིས་གཉིས་དེ་ལས་མར་སི་ཀུལ་གྱི་སི་ཊུ་ཌེནཊ་དང་ཊི་ཅརསི་དེ་ལས་ནཱ་ལོ་ཀལ་གྱི་མི་འདི་ཚུ་འོང་མི་ཟེར་ཞུ་ནི་ཨིན་ལགས། OJT་འདི་མཇུག་བསྡུ་སྦེ་ཚར་གཅིག་གུ་ད་སེ་ལུན་བཙུགས་སྦེ་འདི་སྡོད་ནི་ཟེར་འདི་ང་ད་ལྟོ་ཞུ་མི་ཤེས་པས་ལགས། ཨིན་རུང་ཚར་གཅིག་ཕར་ཐིམ་ཕུག་ལས་ཕར་ཨ་ཙི་ཅིག་ད་སེ་ལུན་སྦོམ་ནང་ལས་ཕར་ཨིན་ཊརན་བཟུམ་སྦེ་ར་ལགས། ད་མི་མངམ་དང་གཅིག་ཁར་མི་མ་འདྲཝ་མ་འདྲཝ་ག་ར་ཐིམ་ཕུག་ནང་ཡོད་འབདཝ་ད་ཕར་གྱི་ཨ་ནི་ཚོང་ཁང་སྦོམ་འདི་ཚུ་ནང་ལས་ཕར་ལཱ་འབད་སྦེ་དེ་ལས་ལོ་གཅིག་དང་གཉིས་ཀྱི་ཤུལ་ལས་འབདན་སེ་ལུན་བཙུགས་སྦེ་སྡོད་ནི་གི་མནོ་བསམ་ཡོད་ཟེར་ཞུ་ནི་ཨིན། Well, what really impressed me was the presence I felt the Desuups brought to their service. I felt they weren't distracted, they were focused on me. And I think that's a very unique quality which is to be praised. ད་ང་བཅས་ནཱ་ཀེ་ཕེ་འགོ་བཙུགས་སྦེ་ཟླཝ་གསུམ་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་བར་ན་ལུ་ང་བཅས་ར་ངོ་ཤེས་མི་དང་དེ་ལས་གཅིག་གིས་གཅིག་ལུ་སླབ་སྦེ་འོང་སྦེ་ཁོང་བཞེས་སྒོ་ཟ་ཀེག་འདི་ཚུ་ཊེསཊ་འབད་འབདཝ་ད་ཁོང་གིས་གནམ་མེད་ས་མེད་རྒྱབ་སྐྱོར་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ར་ལེགས་ཤོམ་སྦེ་བཞེས་སྒོ་འབད་རུང་ཞིམ་པས། ཀེག་མངར་ཟས་འདི་ཚུ་ག་ར་ཞིམ་པས་ཟེར་ར་དེ་སྦེ་ར་ཁོང་གིས་རྒྱབ་སྐྱོར་དེ་སྦེ་འབད་དེས་ཟེར་ཞུ་ནི་སྦེ་ཨིན་ལགས། ཌི་ཨེསི་པི་གི་ཊེ་ནིང་གི་གོ་སྐབས་ཐོབ་སྦེ་ཡར་ལས་ཊེ་ནིང་ཟླཝ་གསུམ་ཚང་སྦེ་དེ་ལས་ང་ར་ནཱ་བཅའ་སྒྲིག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་འབད་བའི་སྐབས་སུ་ལུ་ང་ར་མཉམ་རོགས་ལུ་ཧེ་མ་ལས་གཅིག་ཁར་སྦེ་ལཱ་འབད་ནི་གི་མོ་ལུ་ང་མོ་ལཱ་སོ་སོ་ནང་མ་འཛུལ་བ་ཅིན་ཏེ་ང་དང་གཅིག་ཁར་སྦེ་ནཱ་འབད་གེ་ཟེར་ང་བཅས་གཉིས་དེ་སྦེ་བསྟུན་གྲོས་འབད་ཡི་ཟེར་ཞུ་ནི་ཨིན་ལགས། དེ་ལས་ནཱ་ལུ་ད་ཀེག་རྐྱངམ་ཅིག་བཟོ་བར་མི་བཏུབ་པས་སྨོ་ལགས། དེ་ལས་སོ་སོ་བཞེས་སྒོ་བཟོ་དགོཔ་ད་ལུ་ཏེ་ང་བཅས་ནཱ་མཉམ་རོགས་ཀུ་ལི་ན་རི་ཚར་མི་གིས་མོ་ལུ་དེ་ལས་མོ་དང་གཅིག་སྦེ་ཨ་ནི་སྦེ་འབྲེལ་བ་འཐབ་སྦེ་དེ་ལས་ང་བཅས་གསུམ་སྦེ་ནཱ་དེ་སྦེ་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ང་བཅས་ཁྱིམ་གྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ཏེ་ང་བཅས་མར་བེསི་ལས་ར་འགོ་བཙུགས་ཏེ་ཡར་ཚུན་ཚོད་འདི་ང་བཅས་ཀྱིས་བཟོ་ཡི་ཟེར་ཞུ་དོ་ལགས། དེ་ནང་ལུ་ང་བཅས་ཀྱི་མེན་ཕོ་ཀཱས་འདི་ར་ང་བཅས་ཀྱི་སཱས་ཊེ་ནེ་བཱལ་བིལ་ཌིང་འབད་ནི་འདི་གིས་ཨེ་ནར་ཇི་སེ་ཝིང་འབད་ནི་འདི་གིས་ང་བཅས་མེན་ར་ང་བཅས་ཀྱིས་སོ་ལར་འདི་ལག་ལེན་འཐབ་དོ་ཟེར་ཞུ་དོ་ལགས། ང་བཅས་བི་པི་སི་གི་མེམ་བར་ག་ར་སོ་ལར་གྱིས་སྦེ་རན་འབད་ནི་སྦེ་ཕོ་ཀཱས་འབད་དོ་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ཏེ་ང་བཅས་ཀྱི་ལཱ་གི་འདི་གྲུབ་འབྲས་ལུ་བལྟ་བ་ཅིན་ཏེ་ཧ་ལམ་བརྒྱ་ཆ་ལས་འབད་བ་ཅིན་90་དེ་ཅིག་འདི་མཇུག་བསྡུ་བསྡུཝ་བཟུམ་སྦེ་ཡོད་ཟེར་ཞུ་དོ་ལགས། ད་ལྟོ་ང་བཅས་ནཱ་ལས་མཇུག་བསྡུ་ཞིནམ་ལས་ད་མཉམ་རོགས་འདི་ཚུ་ཏེ་སྡོད་སྦེ་བློ་སླབ་བལྟཝ་ད་ལུ་ཏེ་ཁོང་ཡང་ད་ནེགསིཊ་པྲོ་ཇེཀཊ་འདི་ཁོང་ར་གིས་རང་མགོ་རང་འདྲོངས་སྦེ་འབད་ནི་གི་པི་ལེན་ཅིག་ཡང་བརྩམས་སྦེ་འདུག་ཟེར་ཞུ་དོ་ལགས། We don't have any columns or any beams in this building. It's all just studs, what we call stick frame or frame construction. When we're finished, we're gonna have 30 solar panels, PV panels on the roof. Each one's 450 watts, so that's gonna give you roughly in the neighborhood of about 13,000 watts of power. I'm currently working here in Yangkhor IT Solution. It is a private company, and I was recruited here as a software developer, but currently I am doing a system testing in one of a project called BTFN, that is Bhutan Trade Finnet, for 5 months. We are the only two Desuups who were recruited here as a software developer, but since we were skilled in Python programming, we are currently doing system testing in different projects. ང་འདི་ཕིཊ་ནེསི་ཊེ་ནིང་འདི་ཧེ་མ་ཟླཝ་གསུམ་གྱི་དོན་ལུ་ཡར་འབྲས་ལྗོངས་ཆོས་གླིང་རྐྱབ་ཟེར་ཞུ་དོ་ལགས། སོ་ང་བཅས་ཨ་ནི་ཨིན་ཊརན་ཤིཔ་སར་ཊི་ཕི་ཀེཊ་ཚར་ཞིནམ་ལས་ཡར་འབྲས་ལྗོངས་ཆོས་གླིང་མཇུག་བསྡུ་ཚརཝ་ཅིག་ཨོ་ཇི་ཊི་གི་དོན་ལུ་ང་བཅས་བདེ་སྲུངཔ་བཞི་བདེ་སྲུངཔ་གཉིས་འདི་ཕར་ཡོན་ཕུ་ལུ་བཏང་ཡི་ལགས། དེ་ལས་ང་བཅས་གཉིས་འདི་ད་ལྟོ་ཆ་རོགས་ང་བཅས་གཉིས་འདི་ནཱ་སྤུ་ན་ཁ་ཕར་དུ་ནང་ཌི་ཨེསི་པི་སེན་ཊར་ནང་ཡོད་ཟེར་ཞུ་དོ་ལགས། སོ་ང་བཅས་ནཱ་ལས་ཟླཝ་གསུམ་ནང་ལས་ཨོ་ཇི་ཊི་མཇུག་བསྡུ་ཞིནམ་ལས་དེ་ལས་ང་བཅས་ཆ་རོགས་གཉིས་གཉིས་ཆ་ར་གཅིག་ཁར་བསྡོམས་ཞིནམ་ལས་ཏེ་མར་བསམ་རྩེ་ནང་སྦེ་སི་ཊུ་ཌི་ཡོ་ཅིག་ཨོ་པཱན་འབད་ནི་སྦེ་མནོ་བསམ་བཏང་དོ། ང་བཅས་ཡར་ཟླཝ་གསུམ་གྱི་ཨིན་ཊི་གེ་རེ་ཊེཌ་ཕིཊ་ནེསི་ཊེ་ནིང་མཇུག་བསྡུ་སྦེ་ཏེ་ང་ནཱ་བསམ་རྩེ་འོང་ཡི་ལགས། སོ་ནཱ་བསམ་རྩེ་འོང་སྦེ་ནཱ་བསམ་རྩེ་ནང་ཇིམ་ཅིག་ཨོ་པཱན་འབད་ནི་གི་པི་ལེན་ཅིག་བརྩམས་ཏེ་ལགས། སོ་པི་ལེན་ཅིག་བརྩམས་མི་སྒང་ར་ང་བཅས་ཡར་ཌི་ཨེསི་པི་གིས་དོ་རུང་པོསཊ་ཌི་ཨེསི་པི་བིཛ་ནེསི་ཨིན་ཀིའུ་བེ་ཤཱན་ཊེ་ནིང་ཅིག་ཨོ་པཱན་འབད་ནུག་ལགས། སོ་ཨ་ནཱ་ཡང་ང་ཤོཊ་ལིསཊ་འགྱོ་ཨིན་ཊར་བིའུ་འབད་དེ་ལས་སེ་ལེཀཊ་ཡང་ཡར་སོ་ཡི་ལགས། 1 month and half གི་ཊེ་ནིང་འབད་ཡི་ལགས། དོ་རུང་ཡར་ཨེན་ཊར་པི་རི་ནར་ཀོརསི་ཅིག། སོ་ཨ་ནི་ཨེན་ཊར་པི་རེ་ནར་ཀོརསི་ཅིག་འབད་སྦེ་ནཱ་དོ་རུང་ལོག་ལོག་བསམ་ཅིག་འོང་ཡི་ལགས། སོ་ནཱ་བསམ་ཅིག་འོང་ཏེ་ང་གིས་བིཛ་ནེསི་པོརོ་པོ་ཟཱལ་འདི་བི་ཨེན་བི་བྷུ་ཊཱན་ནེ་ཤ་ནཱལ་བེངཀ་ནང་ང་གིས་ཨེ་པོརོཆ་འབད་ཡི་ལགས། སོ་ཨེ་པོརོཆ་འབདཝ་ད་ཨེ་པུརུབ་འགྱོ་སྟེ་ལོན་ཡང་ཐོབ་ཅི་ཟེར་ཞུ་ནི་ལགས། སེབ་ཊེམ་བར་ལས་ཏེ་ང་གིས་ཇིམ་ཨོ་པཱན་འབད་ཡི་ཟེར་ཞུ་ནི་ལགས། ནཱ་ཇིམ་ཨོ་པཱན་འབད་སྦེ་ཟླཝ་གཉིས་ཡར་སོ་ཡི་ཟེར་ཞུ་ནི་ཨིན་ལགས། སོ་ཟླཝ་གཉིས་ཀྱི་རིང་ནང་ནཱ་བིཛ་ནེསི་འདི་ལེགས་ཤོམ་འགྱོ་དེས་ཟེར་ཞུ་ནི་ལགས། ནཱ་ང་གིས་ཇིམ་རྐྱངམ་ཅིག་མེན་པར་ང་གིས་ཟུམ་བཱ་ཀི་ལཱསི་ཡང་ནཱ་ཨོ་པཱན་འབད་སྦེ་ཡོད་ཟེར་ཞུ་ནི་ཨིན་ལགས། སོ་ཟུམ་བཱ་ཀི་ལཱསི་འདི་ང་གིས་ང་རའི་འདི་ཟུམ་བཱ་ནང་མཁས་མཆོག་མེན་འདི་གིས་ང་གིས་ཡར་ལས་ཌི་ཨེསི་པི་ནང་ལས་ཨིན་ཊར་ནེ་ཤ་ནཱལ་སར་ཊི་ཕའི་ང་ར་གི་ནེམ་རུ་ཅིག་ནཱ་བསམ་རྩེ་ནང་ཟུམ་བཱ་ཀི་ལཱསི་ཊེཀ་འབད་ནི་འདི་ལུ་འབོ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཨོ་ཇི་ཊི་འབད་མི་འདི་ང་བཅས་13་ར་ཨིན་ཟེར་ཞུ་ནི་ཨིན་ལགས། ད་13་གྱི་དེ་ག་ལས་ང་བཅས་ད་ལྟོ་བགོ་བཤའ་རྐྱབ་སྦེ་ད་མ་སཱཇ་ད་གཉིས་སྦེ་རྐྱབ་དོ་ཟེར་ཞུ་ནི་ལགས། ས་གོ་གཉིས་ནང་སྦེ་ཡོད་ཟེར་ཞུ་ནི་ལགས། ད་གཅིག་འདི་མར་ཀ་ཇ་ཁྲོམ་ནང་སྦེ་གཅིག་འདི་ནཱ་ལྷ་ཡི་རི་སུལ་ནང་སྦེ་ཨིན་ལགས། ད་ལྟོ་ཨོ་ཇི་ཊི་འདི་ང་བཅས་ཟླཝ་གཅིག་གི་རིང་ལུ་ཨིན་ཙམ་ཟླཝ་གཅིག་གི་དོན་ལུ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ད་ཨོ་ཇི་ཊི་འདི་རྐྱབ་ཚར་ཞིནམ་ལས་མ་པ་ང་བཅས་ལ་ལུ་ཅིག་གིས་འདི་ནངས་པ་གནངས་ཚེ་ཨོ་ཇི་ཊི་རྐྱབ་ཚར་ཞིནམ་ལས་ད་སི་པ་ཨ་ནི་ཁ་ཕྱེ་ནི་གི་ཞག་ཅིག་ཅིག་ཡང་ཡོད་ཟེར་ཞུ་ནི། རང་གིས་སྦེ་འབད་བ་ཅིན་འདི་ད་ཡང་ང་བཅས་ར་སྡེ་གསུམ་ནང་དུ་སྦེ་ད་བསྡོམས་སྦེ་དེ་བཟུམ་སྦེ་སི་པ་ཅིག་ཁ་ཕྱེ་ནི་སྦེ་ཨིན་ཟེར་ཞུ་ནི་ལགས། དེ་ཚུ་སི་ཀི་ལིང་པོརོ་གརམ་འདི་སི་པ་ནང་ལུ་འབད། དེ་ལས་ right after training ང་ཨོ་ཇི་ཊི་འདི་འབད་བ་ཅིན་ཐིམ་ཕུག་ལུ་འབད། སོ་ད་ལྟོ་འདི་ང་བཅས་ཀྱིས་ད་ལའིཀ་ངེའི་ཆ་རོགས་དང་ང་བསྡོམས་སྦེ་བིཛ་ནེསི་བསྡོམས་སྦེ་འབད་སྦེ་ 1.5 month དེམ་ཅིག་འགྱོ་དོ་ལགས། ནཱ་ང་བཅས་ར་གི་ཨ་ནི་འབྲུག་མི་འདི་ཚུ་གིས་ད་མ་སཱཇ་ཟེར་སི་པ་ཟེར་སླབ་ད་ལུ་ང་བཅས་ཀྱིས་ཧ་མི་གོ་ཡ་པ་ལགས། ད་དེ་འབདཝ་ད་ལ་ལུ་ཧ་གོ་མི་འདི་གོ་མི་ར་འདུག་སྨོ་ལགས། སོ་མ་སཱཇ་གི་བེ་ནི་ཕིཊསི་འདི་ཚུ་ཤེས་ཧ་གོ་མི་འདི་ཚུ་གིས་འདི་འོངམ་མས་ལགས། ང་ར་པེསི་ཊི་རི་ནང་ཨིན་ཊེ་རེསི་ཨིན་དེ་གིས་པེསི་ཊི་ཨེནཌ་བེ་ཀ་རི་གི་ཕོརཐ་ཀོ་ཧོརཊ་གི་ནང་ལུ་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་ང་ལཱ་འབད་བ་ཅིན་མོ་ཏི་ཐང་ནང་འབད་དོ་ལགས། ཏེ་ལཱ་འབད་ས་གི་པི་ལེསི་གི་མིང་འབད་བ་ཅིན་ད་པདྨ་བའི་རོ་ཡལ་ཨེམ་ཨིན་ལགས། ཏེ་ང་ར་གི་ནཱ་གི་རེངཀ་འབད་བ་ཅིན་ཀོ་མིག་3། ཏེ་ཁོང་གིས་ང་ལུ་པོརོ་བེ་ཤཱན་3 མནཐསི་གི་དོན་ལུ་བྱིན། ཏེ་ཨིན་དེ་འབད་ཟེར་ཅི་རུང་ང་ར་ཨིན་ཊེ་རེསི་ཨིན་ནི་དེ་གིས་2 མནཐསི་ནང་ལུ་པཱསི་ཐོན་ཡི་ལགས། The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 PM. The written test will be held on 24th of December 2022. For any inquiry, please contact the HR section at 02-322-600 during office hours. Or you may log on to www.bbs.bt. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 AM to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02-322-770 or 02-322-600 during office hours. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website, www.moaf.gov.bt or www.damc.gov.bt, and it must be submitted within 11th of January 2023 before 10 AM, and it will be opened on the same day at 10:30 AM. Please note that the bidders are allowed to submit bid for only one package. For details, please call 17414206 or visit the office of the DAMC, MOAF during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 PM. For any inquiry, please log on to our website www.bbs.bt or contact the HR section at 02-322-600 during office hours. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12, and college. For the post of reporters and TV English producers, applicants must be able to write exceptionally well in English and must speak English fluently. For radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 PM. For more details, please contact HR section at 02-322-600 during office hours, or you may log on to www.bbs.bt. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 only per family member for the year 2023 has begun from 10th of September till 31st of December 2022. Therefore, all are requested to pay the above premium to your respective Gewog or Thromde offices within the stipulated time frame without fail. The RICB shall not entertain any claims if the insurance premium is not paid before the end of December. For any inquiries, please visit the nearest RICB office or call their toll-free number 1818. The video is today's winner for the National Day hashtag TikTok Song Challenge. The winner can claim the prize money of Ngultrum 5,000 from the office of NDCC Secretariat located at Department of Culture. For more details, please call 17875721. Kuzuzangpo la, we're BB Floyd. We are honored to be a part of a very special National Day performance at Changlimithang this year. We are excited and nervous about performing in front of a lot of people, especially in singing Tanying Sonam's beautiful song, Kupa, before His Majesty the King. So, will you all be helping me in singing this song in National Day? The Youngest Math will be conducting winter coaching program for classes 8 to 12 of 2023 in Chubachu, Thimphu. The coaching will be provided by their qualified, well-trained and experienced tutors for BCSE and BHSEC. The program includes various extracurricular activities like life skills program, hiking with Denka's Getaway, Zumba dance session, film celebrity visits and interactions, and many more. For more details, please call 77760144 or visit their Facebook page, Youngest Maths. The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service would like to invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours, and it must be submitted to our procurement section, head office, BBS, in Thimphu within 30th of December 2022 before 10:30 a.m., and it will be opened on the same day at 11 a.m. For further clarification, please contact our procurement section at 02322600 or email at procurementbbs.bt@gmail.com during office hours. The Ministry of Health informs the general public who have not yet availed the screening services for stomach, cervical and breast cancers to avail the same from the nearest health facility as follows. Stomach cancer screening for all aged 18 to 75 years. Cervical cancer screening for women aged 30 to 65 years, and breast cancer screening for women aged 40 to 65 years. For details on the screening schedule in your area, kindly visit the MOH website and social media pages. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 PM. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 AM to our procurement section, head office, Chubachu in Thimphu, or email specified in SBD. For further information, please log on to our website or contact the project manager at 02322770 or 02322600 during office hours. The Department of Agricultural Marketing and Cooperatives under Ministry of Agriculture and Forest invites sealed bids for the construction of Package 1, centralized pack house with office, including site development and construction of water supply at Samtse, and Package 2, construction of centralized pack house with office, including site development and dismantling of existing structure at Dagana Dzongkhag. A complete set of bidding documents can be downloaded from their website www.moaf.gov.bt or www.damc.gov.bt, and it must be submitted within 11th of January 2023 before 10 AM, and it will be opened on the same day at 10:30 AM. Please note that the bidders are allowed to submit bid for only one package. For details, please call 17414206 or visit the office of the DAMC, MOAF during office hours. The Bhutan Broadcasting Service is looking to recruit two graphics designer. Interested applicants must have qualification of bachelor's degree or diploma or certificate in graphics design and should have experience as a graphics designer or in related field. Interested candidates fulfilling the other set eligibility criteria may submit your applications along with the relevant documents within 23rd of December 2022 before 5 PM. For any inquiry, please log on to our website www.bbs.bt or contact the HR section at 02322600 during office hours. The Bhutan Broadcasting Service is looking for six reporters, six TV producers, English, and six radio producers or anchors, Dzongkha. Interested applicants must have minimum qualification of bachelor's degree from a recognized university and should have scored on average 60% and above in class 10, 12, and college. For the post of reporters and TV English producers, applicants must be able to write exceptionally well in English and must speak English fluently. For radio Dzongkha producer or anchor, applicants must have flawless command of written Dzongkha and English and should speak Dzongkha and English fluently. Eligible and interested candidates may apply along with all relevant documents within 16th of December 2022 before 5 PM. For more details, please contact HR section at 02322600 during office hours, or you may log on to www.bbs.bt. Nationwide open art competition to celebrate the 115th National Day on the theme An Extraordinary Nation. His Majesty the King, during the recent address in Parliament, said, "We believe that Bhutan is extraordinary, the land of Palden Drukpa, blessed by Guru Rinpoche and Zhabdrung Ngawang Namgyal. If we want to remain exceptional, our efforts should also be exceptional. As a small, developing country sandwiched between two giant neighbors, in an ever-changing world, our only option is to be extraordinary. We must focus all our current efforts to build strong foundations of an extraordinary nation." The National Day 2022 art competition is inspired by His Majesty's vision for Bhutan and invites you to present present your thoughts on what it means to be an extraordinary nation in the form of an original artwork. The 10 winning entries will be turned into NFTs, non-fungible tokens, with the support of DHI Innotech, which will also provide further support to the artist in navigating the world of NFT art. The original works may be in any medium, including digital art, but must be submitted as an image by email to art@nd.bt within 25th of December 2022. Please ensure that any photographs submitted are of good quality for the judges to view the work clearly. Kuzuzangpo, I'm Chonuzuk Selden with the news in English in the headlines. Passport Division to clear backlogs in the coming week. NEC launches app to address waste management issues. Jachung wins BOBA League Basketball 2022. The hassle to process the ordinary passport booklet will finally come to end. Applicants waiting to receive their passport booklets for quite some time can expect to receive them in the coming week. The Foreign Ministry has received the second consignment of passport recently and is hopeful of clearing the backlog in the next few days. The Passport Division had received 20,000 booklets of the ordinary passport so far, including the second consignment. ཏེ་པཱསི་པོརཊ་བཞེས་མི་འདི་ཚུ་ག་ར། To all the applicants hoping to get their passports within 7 to 10 days from now, we will be able to print and provide them all. ཕུལ་ཚུགས་ཟེར་ཞུ་ནི་སྦེ་ཨིན་ལགས། The division ran out of the ordinary passport booklets in August and started issuing the travel document as a temporary measure. Although the issuance of ordinary passport booklet resumed last month, the division could not issue it to all applicants as there was a huge backlog. The ministry was hoping to receive 50,000 passport booklets by the end of last month. However, the agent had sent only 10,000 booklets in the first consignment. As a result, the division printed just 200 booklets in a day. Bhutan imports passport booklets from Germany. ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱིས་ཕར་ལས་དོ་རུང་ང་བཅས་ནང་ལུ་10000་དེ། In the present scenario, around 10,000 booklets have arrived. The need for a passport right now is not more than 4,000. Therefore, we are printing between 400 and 500 passport booklets a day. འདི་འབད་བ་ཅིན་200་དེ་ཅིག་རེ་བཟོ་དོ་ཉིནམ་རེ། ད་རེས་འདི་ང་བཅས་ཀྱིས་ད་གྱངས་ཁ་འདི་400་དང་500་གི་བར་ན་ལུ་བཟོ་སྟེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། When the issuance of the ordinary passport resumed in November, preference was given to those who needed the document urgently. However, the ministry says that many did not turn up after completing the process to collect their printed passport copies. According to the Passport Division, almost 1,000 booklets are not collected as of now. The division has verified 1,700 applicants that are ready to be printed, with around 1,800 due to be verified. There are two printing machines in the Passport Division, with additional staff working overtime and on weekends to print 500 passport copies a day. According to the ministry, more than 500 passport copies were printed yesterday, and with an adequate number of booklets in stock, it assures that there will not be any problem in the coming days. The ministry added that a number of countries around the world are facing a shortage of passport because of the shortage of chip for passports. Meanwhile, the ministry says it did not order a huge number of passport booklets in the past, even when the exodus to Australia, as the passport division was on the verge of migrating from hard copies to e-passports. The ministry now plans to move to e-passport when the digital identity project completes. This is Devika Pradhan for BBS News. In keeping with His Majesty's vision for a smart and innovative nation, the satellite engineers in the country have developed a ground station to collect satellite data from the second satellite. They started developing the station when they were building the satellite. It is expected to be launched next year. From the launch of the first 1 kilogram Bhutan 1 to the recent 17.8 kilogram India Bhutan Sat, satellite engineers said space technology has a promising future. The Space Division at the Department of Information Technology and Telecom, along with the Indian Space Research Organization, have developed the third ground station at the Ministry of Information and Communications, which will communicate with the India Bhutan Sat. The current ground station is built for collecting data from the second satellite, India Bhutan Sat. This time, 11 engineers developed the ground station. In the past, a team of four members developed the ground station for the Bhutan 1 CubeSat, and the ground station for the South Asian satellite was gifted by the Indian government. Ground stations, in common terms, are kind of like the ears that a human has to listen to information and collect data. So for us, we have different ground stations, almost three of them here now in Bhutan. As part of the India Bhutan Sat, the joint satellite project, we are in process of establishing an S-band receiver ground station. The work started somewhere in April earlier this year, and we are targeting to complete the work by within this year, by end of this year. For Bhutan, we believe that there are lots of opportunities. We could use it for disaster management, right? I mean, taking stock of areas that are prone for disasters, identifying locations that could be used, you know, post disaster, assessing the damage that has been caused by disasters. Besides infrastructure development, the division also conducts research related to space technology. We carry out projects related to space and satellite technology. We also carry out research on emerging trends in this field. And together with it, we also are responsible for providing the policy directives, recommendations, appropriate recommendations on the policy directives that the country should take up. Bhutan made its first entry into space with the launch of the Bhutan 1 CubeSat, an educational satellite weighing about a kilogram, more than 4 years ago. And the second satellite was successfully launched last month. Kezang Wangmo for BBS News. Kinzang Dorji, working with the Ugyen Wangchuck Institute for Conservation and Environment Research, has received the Green Guru Award at the 10th Balipara Foundation Award in Bangladesh. The award was in recognition of his time and efforts to learn professional skills that would help conduct wildlife research and increase conservation efforts in the forests of Bhutan. His conservation and research efforts have helped in improving the focus on neglected species, particularly rodents and bats. His other efforts include introducing camera trapping techniques. From Thursday, if you see someone dumping waste illegally and report it through the Zero Waste Bhutan app, you will be rewarded with 30% of the fine that is collected from the offender. This is an initiative by the National Environment Commission to curb the ever-increasing waste management issue. The Zero Waste Bhutan app was officially launched today. To report an offense, an individual has to install the app and register, and then take pictures of the offenders and report it through the app. Informers can also provide citizenship identity card and mobile phone numbers of the offenders if possible. And even without registering, people can report about accumulated waste at various places, but they will not be rewarded. The app was developed some 4 months ago. The app will have the outreach capabilities in terms of educating about waste management. The app will also have the penalizing system where all Bhutanese citizens can become waste warriors and report on incidences. We have both, the penalties are all there, and also there are incentives, 30% incentives. Besides, the app will be used for awareness, education, and enforcement purposes. The Commission, in collaboration with Waste Management Committee, also launched an online campaign called Waste Jingle TikTok Challenge. This is to promote and create awareness of waste issues. This is basically an awareness program where we are trying to involve all the social media influencers to reach out where we can educate everyone in the country about waste management, especially in terms of the behavior change that is necessary in terms of changing the mindset towards my waste, my responsibility. According to the National Waste Inventory Survey 2019, Bhutan generates more than 172 metric tons of waste per day. Thimphu alone generates more than 60 metric tons per day. For Karma Wangdi, this is Tsering Deki for BBS News. We're now joined by Thinley Dorji, the Chief Environment Officer from the National Environment Commission. Hello la. Oh, thank you for your time la. My first question is, so how does this app work la? It's fairly simple. We, like you have rightly mentioned, it's been in development, and then we have been testing it for last 2 months. It was on social, you know, I mean, it was up on the app stores for 4 months. So it's fairly simple. It's basically to report incidences. You may not get reward for that, but then if you register with proper details, you can report, you know, illegal dumping of waste. There are about 27 offenses related to waste, things like littering, dumping of waste, then washing your vehicles, open burning, starting from individual acts of non-compliance to institutional level non-compliances. So if you download and fiddle it around, I think it's fairly simple to use la. Lass, thank you very much la. So 27, around 27 offenses meh mo la. Right. So once, let's say, if someone has filed a complaint, what happens la? Who responds and how does the whole process look like? Let's see, the moment you download the app, if you don't register, you still have the provision to report an incident la. Like, you're walking around or driving around, you see a heap of waste that's not been attended, or, you know, some waste-related issues, you can report it anonymously la. So that is incident reporting where, you know, the Thromde or the Dzongkhag or the relevant authorities will be notified that, you know, there's a waste issue there, there's a waste being dumped there, you need to attend. So that is to be operated or managed manually. But once you register as an enforcer or as a public, then more detail needs to be filed in there. So that one, that system where you're doing illegal reporting against somebody, it's automated la. So you have to file in the offense using the CID details, the phone numbers, location, and with some pictorial evidence la. So that becomes an, I would say, a formal reporting of the offense, where the system then detects the details of that, and then you'll be notified with the SMS saying that you have defaulted there, you have dumped the waste there, or, you know, or the offense that you have created, and then you are liable for this much penalty. It will be all communicated through SMS la. Yes. And we're talking about illegal dumping of waste here. What does illegal dumping of waste look like la, for our public's understanding? So here, like I said, we have 27 list of fine schedule, you know, ranging from right from 250 ngultrum to about 30,000 for first instance, and then goes up to 90,000 if you're repeating the offense. So illegal dumping, if we have spaces, we have places where the waste is supposed to be dumped. Like in Thimphu, we have the drop-off centers, we have the waste collection centers. If you're in a rural area, if you're in Thromde, the drop-off centers. And then you also have, you know, the collection vehicles coming. If you're dumping the waste outside of the approved site, then that's illegal dumping la. You're throwing a chewing gum wrapper, that's not illegal dumping, that's basically littering la. So liable for about 250 ngultrum. But illegal dumping, it ranges, the fine ranges from 5,000, 9,000 to 30,000 la. Yes. And this app comes into action starting this Thursday meh mo la. So initially we were expecting an earlier launch in November. Why the delay la? I wouldn't say We planned it quite some time back, but then the due process of the law has to be followed. So we had to put it up to the commission, where it took a little bit of time, and then it has to also go to the cabinet for final endorsement, which we got about 2 weeks back. And then we cannot straight away, you know, the revised penalties, those are like threefold, fourfold penalty amount from the existing one. So we cannot straight away go and start imposing, you know, the penalty, the revised one. So we have to give certain time, which is coming to end this Thursday lah. So 15th of December, the revised penalty, which are, I would say, twofold, threefold, fourfold, is going to come into effect from 15th of this month. That's from Thursday lah. That's okay. And I believe there was a trial app that was tested out in September. What were the reactions and feedback from the people lah? This is, I won't say first of its kind, but when it comes to automated kind of a system where, you know, we collect the penalty and then also it flows back to the people who are reporting. So it's a bit tricky because we have to work out with five banks and then also with the core banking system, which is with RMA. So there's quite a bit of things, and these are quite sensitive in the sense that we have to get somebody's bank account, the money has to come in, the system has to recognize what is 30%, whether it is first offense or your second offense, all those issues. And also, if you're not paying the penalty within the stipulated time, about 2 weeks' time that you're given, then you are again liable for 10% of the penalty amount, which, you know, 10% of the penalty amount daily goes up to about 20 days, and after that it stops there. So, I mean, a lot of issues were there which needs to be sorted out. But during the trial phase, we had roughly tested about close to 6,000 people. མི་6,000 དེ་ཅིག་ང་བཅས་ཊ་རའལ་འབད་ད་ཡི་ལགས། And then the reactions were mixed, but I would say it's quite positive and we'll keep on improving. I think it will not be perfect in first instance or overnight. So we'll be working, but it's functional, and we are working very hard with the banks, with the public, and then also we did a TOT. We will also be updating it through the Facebook pages, the other social media platforms, how to use, fairly simple. ལགས་ལགས། Thank you so much for your time ལགས། Moving on, the casting process to make a statue from dental stone powder is becoming popular. This is because people can cast many statues within a short duration at a lower cost. However, this has affected the sculpturing business. The process involves mixing the dental stone powder with water until it turns into a liquid solution. Then the solution is poured into a statue of the required shape. The mold is allowed to cool for about 40 minutes and the statue is ready for painting. Since the process is easy, some of the people who are into such business said they can complete more than five statues in a day, and it is also cheap. ང་བཅས་ཀྱིས་ཨ་ནི་ཉིནམ་རེ་རེ་ལུ་ Normally, we can make five to six statues in a day. If we start the work early, the number even reaches 10. So that is why it is cheaper. འདི་ང་བཅས་དྲོ་པ་ཧ་སག་འབད་བ་ཅིན་10་ཐམ་ཡང་ཐོབ། གོང་ང་བཅས་ཀྱི་མི་འདི་ཚུ་གིས་འདི་ང་བཅས་ཀྱི་གོང་ར་བལྟཝ་མས་པ་ལགས། Many customers choose to buy statues which have been made through the casting process, as it is cheap and affordable. ལུ་མི་གིས་ཨ་ནི་སྦེ་ཨིསི་ཊརན་གྱི་ཨ་ནི་ར་བཙོང་ཚུགས་པས་ཟེར་ཞུ་དོ་ལགས། Having more statues which need to be painted, the painters are equally benefited. ང་བཅས་ལྷ་བྲིསཔ་ཚུ་གི་དོན་ལུ་འདི་ཏེ་ཨ་ནི་སྐུ་བཟོ་མི་གི་ Our business has benefited as we get more orders due to casting works. ཏེ་བཟའ་དགོ་ནི་འདི་གིས་གནམ་མེད་ས་མེད་ཕན་སྦོམ་སྦེ་ར་ཐོབ་མས། However, this practice has affected the sculptors who are in the sculpturing business. And some of the sculptors said the tradition of sculpturing clay statue might get extinct, as many prefer the casting process. ཏེ་ང་བཅས་ཀྱི་འདི་ཏེ་ལཱ་དུས་ཚོད་གནམ་མེད་ས་མེད་དགོ་གནམ་མེད་ས་མེད་ཏེ། Our work is time consuming and materials are expensive. That's why the statues are expensive. And if people opt for cheaper statues without realizing the sacredness of clay statues, the tradition of clay statue sculpting will gradually disappear. མི་ནི་ཡོང་འབད་བ་ཅིན་འདི་ཉམས་མི་ཐང་ས་ཨིན་ཟེར་ཞུ་ནི་ལགས། Currently, there are around 15 people in the country who are into the casting business. For Ngawang Tenzin, this is Tshering Deki for BBS News. If everything goes as planned, villagers in Tsirang can expect improved living standard. A project is underway in the district whereby villagers can come up with innovative ideas to make lives in rural areas self-reliant, stable and attractive. Titled Maong Yutsun, with the slogan, "Our Gewog has a future," the project is instilling ideas in people. While some have beautified sacred places, some plan to turn their ancestral house into homestays, all in hopes to make rural life more appealing and desirable. Sangay Lhamo from Tsolingkhar village, along with her family members, is turning her ancestral home into a homestay. To make it more promising, she plans to prepare a hot stone bath facility using the natural spring water located above her house. Sangay says she hardly sees any tourists visiting the southern part of the country. So she wants to change the narrative in her own little ways by becoming a part of Project Maong Itsen. Sangay wants to use her homestay and the hot stone bath facility as a source of attraction for both domestic and international visitors while ensuring she and her family live comfortable lives in the village. She has also started displaying a few ancestral possessions. ཏེ་མ་འོངས་ཨི་ཚན་གྱིས་གནམ་མེད་ས་མེད་ང་ལུ་གནས་སྐབས། Maung Itsen sparked this idea in me, though the training was only for a short duration. After attending the meeting, I was confident that this could attract tourists and locals because of the hot stone bath, and it will also generate income. ས་མེད་ནོ་ལེཇ་ཐོབ་ཅི་ལགས་མ་འོངས་ཨི་ཚན་གྱི་མི་ཊིང་ནང་ལས། Maung Itsen is a competitive campaign organized by the Rural Development Project of Prudent for a duration of 6 months. After the training, interested individuals have come together, formed groups, and started working on their projects. The campaign is igniting hope among people in Tsirang to be creative and make the best of the resources they have. The campaign has two specific themes: beautification and preservation and promotion. It is being piloted in Tsirang and Dagana. At Kilkorthang, a few meters from Tsolingkhar, Aga Nidhi and his group comprising 19 members have chosen Dophunye, a sacred cave, as their site. People of the locality worship the cave and perform rituals occasionally, mostly on the 15th day on every month of the Bhutanese calendar. They have constructed a small kitchen, toilet, and a water tap near the cave. Aga Nidhi and his group members have already started to see the initiative as a platform to create sites for pilgrimage which can attract domestic and international tourists. དེ་བཟུམ་སྦེ་གི་ལཱ་ང་བཅས་ལུ་ཏེ་ཚུགས་པ་ཅིན་ཏེ་ང་བཅས་ When we initiate and work for such a purpose, Bhutanese can go on pilgrimage inside the country. People don't have to go outside the country on a pilgrimage if we are able to protect the sacred sites that we have in our country. ཚུགས་པའི་སྒང་ལས་དེ་ལས་རབ་ག་ནི་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། So with that support, they thought, like, why not do something for the community so that it will benefit the whole community in a sense, like worship and all. So once they started with renovating of the certain area, then more people will visit that area, and ultimately that will benefit in the community in terms of monetary base plus the popularity of that area itself. Maung Itsen campaign started in September and will continue until February next year. The top three groups from the two districts will get prize money of up to 120,000 ngultrum. The winning groups also have the choice of receiving training services and machinery worth the prize money. Rural Development Project started in 2019, supported by a German international non-governmental organization. The campaign was first developed in 1961, when Germany was a very poor nation and had issues of urban migration from the countryside. The basic idea of Maung Yutsen is the same like in Germany. We don't want people to say, "Oh, I have an idea, please give me money, and then I make it happen." We want to turn it around. Like John F. Kennedy said, "Don't ask what the country can do for you, ask what you can do for the country." After the completion of the campaign in Tsirang and Dagana, the organizers plan to replicate the idea throughout the country and make it a huge competition. The themes will also become diverse, ranging from sustainability to waste management. The project is also aimed at reducing rural-urban migration. For Devika Pradhan and Pema Tsewang, this is Kezang Wangmo for BBS News. In sports, Team Chachungs in White have won the 2022 BOB A-League basketball tournament. The team defeated Gems with a score of 89 to 70 in the finals played today at the swimming pool indoor court in Thimphu. The game was a best of three series. This is the fourth time the Chachungs are crowned champion of the league. The team took home a cash prize of nearly 100,000 ngultrum, and the Gems won 40,000 ngultrum. The BOB A-League started in September with 14 teams competing for the title. In the headlines now, once again. Passport division to clear backlogs in the coming week. NEC launches app to address waste management issues. Jachung wins BOB A-League Basketball 2022. In the weather forecast, tomorrow the weather is expected to be mostly sunny to partly cloudy. And on Thursday and Friday, partly cloudy weather with the possibility of light rain or snow over isolated places in northern, central and eastern parts of the country towards the evening hours. That is all for today. Visit www.bbs.bt for more details and updates. We're also on Facebook, Twitter, YouTube and Instagram. Thank you for watching. Take care and goodbye. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 PM. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Bhutan Broadcasting Service is pleased to invite sealed quotations for the re-tender of supply, installation, testing and commissioning of broadcast equipment for BBSCL television from established and reputed national and international suppliers. The complete set of bidding documents can be purchased from our procurement section during working hours or can be downloaded from our website www.bbs.bt. The bids must be submitted within 4th of January 2023 before 10:30 AM to our procurement section.